བཟང་སྤྱོད་སྨོན་ལམ་འདི་འགོ་བཙུགས་ཏེ་ཕུལ་ནི་ཨིན་ལགས། ད་ང་བཅས་སངས་རྒྱས་བཅོམ་ལྡན་འདས་ཀྱི་ཆོས་འདི་ལུ་ཐེག་དམན་དང་ཐེག་ཆེན་ཟེར་ཡོད། ད་ཐེག་པ་ཆེན་པོའི་གི་ཆོས་འདི་ནང་ལུ་ཡང་གཙོ་བོ་ཅིག་ད་ང་བཅས་ཀྱིས་བསྔོ་བ་དང་སྨོན་ལམ་ཟེར་བཞགཔ་ཨིན། ད་དེ་གཉིས་ཀྱི་ནང་ལས་ད་ལྟོ་སྨོན་ལམ་ཟེར་མི་འདི་ཨིན། སྨོན་ལམ་ཟེར་མི་འདི་ར་དོན་ངོ་མ་འདི་རེ་བ་ང་བཅས་ར་གི་སེམས་ནང་གི་རེ་བ་ག་ཅི་ཡོད་ག་ཨ་ནི་ཕྱི་ཁ་ཁ་ལས་འཐེན་ཞིནམ་ལས་སླབ་མི་འདི་ལུ་སྨོན་ལམ་ཟེར། སྨོན་ལམ་ཟེར་མི་འདི་ཁོ་ར་གི་ངེས་ཚིག་བཞག་པའི་སྐབས་འདི་ནང་ལུ་ནང་དུ་ཡི་གེ་གང་མིན་པ་དེ་ཕྱིའི་ཚིག་གི་ལམ་ནས་བརྗོད་པར་བྱེད་པས་ན་སྨོན་ལམ་ཟེར་སླབ་ཨིན། ཨ་ནི་འབདཝ་ད་ལུ་ནང་ཁོག་ནང་ལུ་རང་གི་རེ་བ་ག་ཅི་ཡོད་ག་དེ་ཚུ་ཁ་འཐེན་ཞིནམ་ལས་སླབ་མི་འདི་ལུ་དེ་ལས་སྨོན་ལམ་ཟེར་སླབ་ཨིན། ད་སྨོན་ལམ་ཟེརཝ་ད་ལུ་ང་བཅས་ར་ཐ་ན་ཆུང་ཀུ་ཅིག་གུ་ལས་འགོ་བཙུགས་ཏེ་ད་ང་ན་མ་བཅུག་ཟེར་ང་ཚ་མ་བཅུག་ཟེར་ང་དགའ་ཏོག་ཏོ་སྦེ་སྡོད་བཅུག་ང་སྐྱིད་ཏོག་ཏོ་སྦེ་སྡོད་བཅུག་ཟེར་མི་འདི་ཚུ་དེ་རུ་དེ་ཚུ་ག་ར་ནང་ན་གི་ཡིད་ཀྱི་རེ་བ་ནི་ཨིན། ང་ན་མ་བཅུག་ཟེར་བ་ཅིན་ན་མ་ན་བར་སྡོད་པའི་སྐབས་འདི་ནང་ལུ་བདེ་ཏོག་ཏོ་འདི་ལུ་རེ་བ་བསྐྱེད་འབད་དོ་བ། ད་དེ་བཟུམ་སྦེ་ཞིནམ་ལས་ད་ང་ལྟོ་གོ་ས་འདི་ཚུ་ཐོབ་བཅུག་ཟེར་རྒྱུ་ནོར་ལོངས་སྤྱོད་འདི་ཚུ་ཐོབ་བཅུག་ཟེར་འབད་བ་ཅིན་དེ་ཚུ་ག་ར་ཐོབ་པའི་གི་འདོད་པ་རེ་བ་འདུན་པ་འདི་འབད་དོ་བ། ཨ་ནི་ཕྱི་ཁ་ཁ་ལས་འཐེན་ཏེ་སླབ་མི་འདི་ལུ་སྨོན་ལམ་ཟེར་སླབ་ཨིན། དེ་འབདཝ་ད་ལུ་ད་ལྟོ་དེ་ཚུ་འདི་ང་བཅས་ཀྱིས་རང་རྐྱངམ་ཅིག་ན་མ་བཅུག་ཚ་མ་བཅུག་དགའ་བཅུག་སྐྱིད་བཅུག་ཟེར་མི་གི་སྨོན་ལམ་འདི་སྨོན་ལམ་གྱི་ཐ་མ་ཨིན། རང་རྐྱངམ་ཅིག་ད་དེ་གཞན་ཕན་གྱི་སེམས་ཀྱིས་མ་ཟིན་མི་གི་སྨོན་ལམ་ཨིན། ད་ད་ལྟོ་གི་ནང་གི་ཐེག་པ་ཆེན་པོའི་གི་སྨོན་ལམ་འདི་ཨིན་པ་ཅིན་འདི་ང་བཅས་ཀྱིས་སངས་རྒྱས་ཀྱི་གོ་འཕང་ཐོབ་ནི་གི་རེ་བ་བསྐྱེད། སངས་རྒྱས་ཀྱི་གོ་འཕང་ཐོབ་ཟེར་ཞིནམ་ལས་ད་སྐུ་གསུང་ཐུགས་ཡོན་ཏན་ཕྲིན་ལས་ཟེར་ལྔ་ཡོད་པའི་ནང་ལས་གཞན་ཕན་གྱི་ཕྲིན་ལས་གཙོ་བོ་གཞན་ཕན་གྱི་ཕྲིན་ལས་ཨིན། གཞན་ཕན་གྱི་ཕྲིན་ལས་དེ་གིས་སེམས་ཅན་གཞན་གྱི་འགྲོ་དོན་སྒྲུབ་བཅུག་ཟེར། དཔེར་ན་ང་བཅས་ར་ཐེག་པ་ཆེན་པོའི་གི་ད་སེམས་བསྐྱེད་ཀྱིས་ཟིན་མི་གི་ཆོ་ག་འདི་ཚུ་འགོ་བཙུགས་པའི་ངང་ལས་ཏེ་མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆི་ཟེར་སྐྱབས་འགྲོ་སེམས་བསྐྱེད་འདི་ཚུ་ཡང་དེ་སྦེ་བཏང་། དེ་ར་མ་ཚད་ང་བཅས་དང་ཅ་སྔོན་འགྲོ་བཟུམ་ཅིག་ཁྲིད་པའི་སྐབས་འདི་ནང་ལས་འགོ་ལས་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ད་རྫོགས་པའི་སངས་རྒྱས་ཀྱི་གོ་འཕང་བཀོད་ནི་ཨིན་ཟེར་བའི་གི་རེ་བ་ཅིག་ཡོད་པ། རྫོགས་པའི་སངས་རྒྱས་ཁོང་སངས་རྒྱས་ཀྱི་གོ་འཕང་བཀོད་ནི་གི་དོན་ལུ་དང་པོ་ར་ང་ར་ལམ་མཐར་ཕྱིན་པའི་ཤུལ་ལས་ང་སངས་རྒྱས་ཀྱི་གོ་འཕང་ཐོབ་དགོ་པས་ཟེར་མི་གི་རེ་བ་ཅིག་ཡོད། ཨ་ནི་བཟུམ་རེ་བ་རྐྱབ་མི་འདི་ལུ་ང་བཅས་ཀྱིས་སྨོན་ལམ་ཟེར་སླབ་ཨིན། ད་སྨོན་ལམ་འདི་ང་བཅས་ཀྱིས་བཏབ་པའི་སྐབས་འདི་ནང་ལུ་ང་བཅས་ཀྱིས་སྨོན་ལམ་འདི་ལེགས་ཤོམ་སྦེ་བཏབ་མ་ཤེས་པའི་གིས་རང་རྐྱངམ་ཅིག་ལྷ་ཁང་ནང་ལུ་འགྱོ་ཕྱག་དང་མཆོད་པ་ཅིག་ཕུལ། ང་ན་མ་བཅུག་ང་ཚ་མ་བཅུག་ཟེར། དེ་ལས་ཨ་ཙི་ཙི་ཕར་རྒྱ་ཆེ་བ་ཅིན་ཏེ་ངེ་གི་ཕམ་སྤུན་ཆ་གིས་གཙོས་པའི་གི་ངེ་གི་གཉེན་ཉེ་བོ་འདི་ཚུ་ག་ར་ན་མ་བཅུག་ཚ་མ་བཅུག་ཟེར། ཏེ་དེ་ལས་སེམས་ཅན་གཞན་དང་གཞན་གྱི་མནོ་བསམ་འདི་ང་བཅས་ཀྱིས་བཏང་མི་ཚུགས། ད་ཨ་ནི་འབདཝ་ད་ལུ་སྨོན་ལམ་འདི་རང་གིས་བཏབ་མ་ཤེསཔ་ད་ལུ་ཏེ་སྔོན་མ་གི་རུང་སངས་རྒྱས་དང་བྱང་ཆུབ་སེམས་དཔའ་བླ་མ་དགེ་བའི་བཤེས་གཉེན་འདི་ཚུ་གིས་རྩོམ་སྟེ་བཞག་མི་གི་སྨོན་ལམ་འདི་ཚུ་གི་ཐོག་ལས་འབད་ཞིནམ་ལས་ང་བཅས་ཀྱིས་སྨོན་ལམ་འདི་ཁ་ལས་བཏོན་ཚུགས་པ་ཅིན་ད་དེ་ཚིག་འདི་ཚུ་ཁ་ལས་ཐོན། དེ་ལས་དེ་དང་བསྟུན་པའི་གི་དོན་དག་འདི་ཚུ་ང་བཅས་ཀྱིས་སེམས་ཁར་དྲན་སོང་སོང་ཅིག་འབད་བ་ཅིན་ད་དེ་གི་ཕན་ཡོན་གནམ་མེད་ས་མེད་ཕན་ཡོན་སྦོམ་སྦེ་ཐོབ་ཨིན། ད་སྨོན་ལམ་གྱི་ཚིག་བློ་ཐོག་ལས་འབད་ཞིནམ་ལས་ཁ་ལས་བཏོན་ནི་དང་དེ་གི་དོན་དག་ཆ་ཚང་སྦེ་སེམས་ཁར་དྲན་ནི་འདི་ད་རབ་བྱུང་པ་ཅིན་ཨིན། ད་ང་བཅས་ར་མི་ཕལ་ཆེར་གྱིས་དེ་འབད་མི་ཚུགས། ད་དེ་འབད་མ་ཚུགས་ཏེ་འབད་ས་ཅིག་རུང་ད་སྔོན་མ་གི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཁོང་གིས་ད་སྨོན་ལམ་དེ་སྦེ་བཏབ་སྟེ་བཞག་བཞགཔ་ཨིན་པས་ཟེར། ད་ད་ལྟོ་དེ་གི་ད་ལག་ལེན་ཅིག་དེ་གི་ལད་མོ་ཅིག་ད་ང་གིས་འབད་བ་ཅིན་ང་ལུ་ཕན་ཡོན་ཐོབ་འོང་ཟེར། སེམས་ཅན་འདི་ཚུ་ལུ་ཕན་ཐོགས་འོང་ཟེར་མནོ་འབད་ཞིནམ་ལས་ད་ང་བཅས་ར་གིས་སྨོན་ལམ་འདི་ཚུ་བཏང་པ་ཅིན་ཏེ་དེ་གི་ཕན་ཡོན་སྦོམ་སྦེ་ར་ཐོབ་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནང་པའི་གི་ཆོས་བཀའ་དང་བསྟན་བཅོས་འདི་ཚུ་འཆད་ཉན་འབད་བའི་སྐབས་འདི་ནང་ལུ་ད་དེ་ནང་ལུ་ས་བཅད་ཅིག་ས་བཅད་ཟེར་མི་ཅིག་བཞག་ནི་ཡོད། ད་དེ་གི་སྤྱི་དོན་འདི་ཚུ་ཚུར་བསྡོམས་ཞིནམ་ལས་ཨ་ནེམ་ཅིག་ནང་བསྡུས་ཏེ་སྟོན་ནི་ཨིན་ཟེར་མི་ཅིག་གི་དོན་དག། ད་དེ་འབདཝ་ད་ལུ་ད་ལྟོ་ནཱ་བཟང་སྤྱོད་སྨོན་ལམ་བཟུམ་ཅིག་འབད་བ་ཅིན་ད་ཐོག་མར་དགེ་བ་ཀླད་ཀྱི་དོན། བར་དུ་དགེ་བ་གཞུང་གི་དོན། ཐ་མར་དགེ་བ་མཇུག་གི་དོན་ཟེར་དབྱེ་བ་རྣམ་པ་གསུམ་ཡོད། ད་དང་པོ་ཐོག་མར་དགེ་བ་ཀླད་ཀྱི་དོན་ཟེར་མི་འདི་ད་དེ་ནང་ལུ་ང་བཅས་ཀྱིས་དབྱེ་བ་དོ་རུང་དེ་གི་ནང་ལུ་མཚན་དོན་ལུ་བསྒྱུར་བྱ་ལུ་ཟེར་ཡོད། དེ་ལས་དང་པོ་མཚན་དོན་ཟེར་བ་ཅིན་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཟེར་སླབ་དོ་བ། ང་བཅས་ཀྱི་ཁ་ནང་ལས་བཟང་སྤྱོད་ཟེར་མི་ཅིག་སླབ་ནི་ཡོད་པས། བཟང་སྤྱོད་སྨོན་ལམ་ཟེར། ཨ་ནི་ཁོ་ལུ་བཟང་སྤྱོད་སྨོན་ལམ་ཟེར་ག་ཅི་སྦེ་སླབ་དགོཔ་ཨིན་ན་ཟེར། བཟང་སྤྱོད་སྨོན་ལམ་ཟེར་མི་འདི་གིས་ད་ལྟོ་ང་བཅས་ཀྱི་བོད་སྐད་ནང་བོད་ཀྱི་ཆོས་སྐད་ནང་ལུ་བསྒྱུར་འབད་ཞིནམ་ལས་བཟང་སྤྱོད་སྨོན་ལམ་ཟེར་སླབ་སྟེ་ཡོད། ད་དེ་ལས་དེ་དང་པོ་རྒྱ་གར་གྱི་སྐད་ནང་ལུ་ག་དེ་སྦེ་ཡོད་ག་ཟེར། ད་དེ་གི་སྐོར་ལས་ནཱ་ལས་མར་རིམ་པ་བཞིན་དུ་ཞུ་གེ། བཟང་སྤྱོད་སྨོན་ལམ་གྱི་སྐོར་ལས། རྒྱ་གར་སྐད་དུ་ཨཱརྱ་བྷ་དྲ་ཙརྱ་པཱ་ཎི་དཱ་ན་རཱ་ཛ་ཟེར། ད་དེ་སྔགས་ལྷག་ཐངས་འདི་ད་དང་ཅིག་ཞུ་དོ་བཟུམ་ར་ཨིན། ཨཱརྱ་ཟེར་བྷ་དྲ་ཟེར། ད་ཨཱརྱ་བྷ་དྲ་ཟེར་སླབ་མི་ཅིག་ཡོད། ད་དེ་དང་ཅིག་ཞུ་དོ་བཟུམ་སྦེ་ང་བཅས་ར་གི་བལ་ཡུལ་དང་བོད་ཡུལ་དང་འབྲུག་འདི་ཚུ་གི་ལྷག་ཐངས་འདི་བྷ་དྲ་ཟེར་ད་ར་བཏགས་དྲ་ཟེར་སླབ་དོ་བཟུམ་སྦེ་ཞིནམ་ལས་བྷ་དྲ་ཟེར་སླབ་ཨིན། ཏེ་སཾསྐྲྀཏ་རྒྱ་གར་ཁོང་ར་གི་ལྷག་ཐངས་ཀྱི་དབང་དུ་བཏང་བ་ཅིན་བྷ་དྲ་ཟེར་སླབ་ཨིན། དེ་ལས་ཙརྱ་ཟེར། ཙརྱ་དང་ཙརྱ་ག་དེ་སྦེ་སླབ་རུང་བཏུབ། ཙརྱ་ཟེར། དེ་ལས་པྲ་ཎི་མེན་པར་པཱ་ཎི་ཟེར། པཱ་ཎི་ཟེར། དཱ་ན་རཱ་ཛ་ཟེར། ཨ་ནི་སྦེ་ཞིནམ་ལས་རྒྱ་གར་སྐད་དུ་ཨཱརྱ་བྷ་དྲ་ཙརྱ་པཱ་ཎི་དཱ་ན་རཱ་ཛ་ཟེར། ཏེ་རྒྱ་གར་གྱི་སྐད་ནང་ལུ་ཨ་ནི་སྦེ་ཨིན་པས། ད་རྒྱ་གར་གྱི་སྐད་ནང་ལུ་དེ་སྦེ་ཡོད་མི་འདི་བོད་པའི་སྐད་ནང་ལུ་བསྒྱུར་བའི་སྐབས་འདི་ནང་ལུ་བོད་སྐད་ཟེརཝ་ད་ལུ་ད་སྤྱིར་བཏང་གི་བོད་སྐད་མེན། བོད་པའི་གི་སྐད་འདི་ལུ་དབྱེ་བ་ལེ་ཤ་ཡོད། ད་དབུས་པ་གཙང་པ་ཁམས་པ་ཨ་མདོ་ཏེ་འདི་ཚུ་རང་རང་སོ་སོ་གི་སྐད་འདི་ཚུ་སོ་སོ་ཡོད། ཡོད་པའི་གི་ནང་ལས་བོད་ཀྱི་སྐད་འདི་ཚུ་གི་ནང་ལས་ཏེ་དེ་ལས་ད་དབུས་པ་དང་གཙང་པ་གི་ད་ཆོས་སྐད་འདི་གི་ཐོག་ལུ་འབད་བ་ཅིན་ཏེ་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཟེར་སླབ་ཨིན་པས། ད་དེ་སྐད་གཉིས་ཤན་སྦྱར་ཟེར། སྐད་གཉིས་ཤན་སྦྱར་ཟེར་མི་འདི་རྒྱ་གར་ནང་ལུ་ཨཱརྱ་ཟེར་མི་འདི་བོད་སྐད་ནང་ལུ་ག་ཅི་ཟེར་སླབ་ཨིན་ན་ད་དེ་གི་ནང་ལུ་མར་ཞུ་ནི། སྔོན་མ་རྒྱ་གར་འཕགས་པའི་ཡུལ་དུ་ནང་ལུ་རྒྱ་གར་ཟེར་མི་འདི་ད་ང་བཅས་ར་གིས་ད་རེས་ནངས་པ་ཤེས། ས་གོ་གནམ་མེད་ས་མེད་སྦོམ། མི་རློབས་ཟེར་མི་འདི་གནམ་མེད་ས་མེད་མི་རློབས་དུང་ཕྱུར་དུང་ཕྱུར་སྦེ་ཡོད་པའི་གི་ས་གོ། གནམ་མེད་ས་མེད་མི་རིགས་རྒྱ་ཆེ་དྲགས་སྦེ་ཡོད། ཨ་ནི་འདི་ནང་ལུ་དེ་དང་བསྟུན་མི་གི་སྐད་རིགས་ཡང་མ་འདྲཝ་གནམ་མེད་ས་མེད་ཁག་ལེ་ཤ་འདུག། ཏེ་དེ་ཚུ་གི་ནང་ལས་སྐད་རིགས་དྲག་ཤོས་དྲག་ཤོས་འདི་སྐད་རིགས་ཆེན་པོ་རྣམ་པ་བཞི་ཟེར་རྩིས་ཡོད། ད་སཾསྐྲྀཏ་ལེགས་སྦྱར་ལྷ་ཡི་སྐད་ཟེར། ཨ་ཝ་བྲམ་ཤ་གཟུགས་ཅན་གྱི་སྐད་ཨིན་ཟེར། པི་ཤ་ཙི་ཀ་ཤ་ཟའམ་འགྲེང་བུའི་སྐད་ཨིན་ཟེར། པ་ཏྲི་དང་རང་བཞིན་གྱི་སྐད་ཨིན་ཟེར། སྐད་རིགས་ཆེན་པོ་རྣམ་པ་བཞི་ཟེར་རྩིས་ནི་ཨིན་པས། ད་ཨ་ནི་སྐད་རིགས་ཆེན་པོ་རྣམ་པ་བཞི་ཡོད་པའི་ནང་ལས་དོ་རུང་དེ་གི་ནང་ལས་དྲག་ཤོས་འདི་ད་སཾསྐྲྀཏ་ལེགས་སྦྱར་ལྷ་ཡི་སྐད་ཟེར་མི་འདི་ཨིན་པས། ཨ་ནི་གི་སྐད་ལུ་འབད་བ་ཅིན་ཨཱརྱ་བྷ་དྲ་ཏཱ་ར་པ་ཎི་དྷ་ན་རཱ་ཛ་ཟེར་སླབ་ཨིན་ཟེར། ད་དེ་ལས་ད་དེ་ཚུ་བོད་དབུས་གཙང་དམ་པའི་སྐད་ནང་ལུ་བསྒྱུར་བ་ཅིན་ཨཱརྱ་ཟེར་མི་འདི་འཕགས་པ་ལུ་གོ་ནི་ཨིན་པས། རྒྱ་གར་གྱི་སྐད་ནང་ལུ་ཨཱརྱ་ཟེར་མི་འདི་བོད་སྐད་ནང་ལུ་འབད་བ་ཅིན་འཕགས་པ་ཟེར་གོ་ནི་ཨིན་པས། རྒྱ་སྐད་ནང་ལུ་བྷ་དྲ་ཟེར་མི་འདི་བོད་སྐད་ནང་ལུ་བཟང་པོ་ཟེར་བའི་དོན་དག་ཨིན་པས། རྒྱ་སྐད་ནང་ལུ་ཙཱ་ར་ཟེར་མི་འདི་བོད་སྐད་ནང་ལུ་སྤྱོད་པ་ཟེར། རྒྱ་གར་གྱི་སྐད་ནང་ལུ་པར་ཎི་དྷ་ན་ཟེར་མི་འདི་བོད་པའི་གི་ཁ་ནང་ལུ་སྨོན་ལམ་ཟེར་མས། དེ་ལས་རྒྱ་གར་གྱི་སྐད་ནང་ལུ་རཱ་ཛ་ཟེར་མི་འདི་བོད་སྐད་ནང་ལུ་ཚུར་བསྒྱུར་བའི་སྐབས་ནང་ལུ་རྒྱལ་པོ་ཟེར་གོཝ་ཨིན་པས། ད་བོད་སྐད་ནང་ལུ་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཟེར། ད་དེ་ལས་དང་པོ་འཕགས་པ་ཟེར་མི་གི་དོན་དག་བཟུམ་ཅིག་འབད་བ་ཅིན་ང་བཅས་ཀྱི་འཕགས་པ་ཟེར་མི་འདི་སྤྱིར་བཏང་གི་ས་གོ་ནང་ལས་ཡར་ལྟག་ལུ་གོང་དུ་འཕགས་ཏེ་ཡར་ལྟག་ལུ་ཐོན་ཡར་སོང་བའི་དོན་དག་བཟུམ་ཅིག་ལུ་འཕགས་པ་ཟེར། ད་ལྟོ་ག་ཅི་གིས་འཕགསཔ་སྨོ་ཟེར་བ་ཅིན་སོ་སོ་སྐྱེ་བོའི་ས་ལས་རིང་དུ་འཕགས་པས་ན་འཕགས་པ་ཟེར། སོ་སོ་སྐྱེ་བོ་ཟེར་མི་འདི་ད་ལྟོ་ང་བཅས་ར་བཟུམ་གྱི་སེམས་ཅན་འདི་ཚུ་ལུ་སླབ་ཨིན། ད་ཁོང་ཡོན་ཏན་གྱི་ཆ་ལས་ང་བཅས་ལས་ད་བརྒྱ་ཆ་100་གིས་ཁོང་ལྷག་ཞིནམ་ལས་ཏེ་ཁོང་ཡར་ལྟག་ལས་ཐོན་ཏེ་འཁོར་བ་སྤངས་ཏེ་ཡར་འགྱོ་མི་འདི་ལུ་འཕགས་པ་ཟེར། ད་མར་ང་བཅས་ཀྱི་འཁོར་བ་གི་ས་འདི་ནང་ལས་ཡར་ཐོན་ཏེ་ཡར་སོང་བའི་གི་དོན་དག་བཟུམ་ཅིག་ལུ་འཕགས་པ་ཟེར་བཞགཔ་ཨིན། ད་འཕགས་པ་བཟང་པོ་སྤྱོད་པའི་ཟེར་ན་བཟང་པོ་ཟེར་མི་འདི་ད་ཡང་ན་ད་ནི་གི་སྨོན་ལམ་འདི་འཕགས་པ་ཀུན་ཏུ་བཟང་པོ་གིས་གསུངས་པའི་གི་དོན་གྱིས་ཏེ་བཟང་པོ་སྤྱོད་པའི་སྨོན་ལམ་ཟེར་སླབ་ཨིན་ཟེར། ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གདུལ་བྱ་འདུལ་བའི་ཐབས་ལུ་མཁས་ནི་འདི་གིས་སྤྱིར་བཏང་གི་མ་མཁས་པ་མེད། ག་ར་སེམས་ཅན་འདི་ཚུ་གི་འགྲོ་དོན་མཛད་པ་ལུ་མཁས་པ་ཨིན། དེ་འབདཝ་ད་ལུ་རང་རང་སོ་སོ་གི་དེ་གི་ནང་ལས་ནང་གསེས་རྒྱ་ཚད་མི་འདྲ་བ་མཁས་པ། དཔེར་ན་ང་བཅས་ར་འཇིག་རྟེན་ནང་ལུ་དྲུང་འཚོ་གི་སློབ་སྦྱོང་འབད་མི་ཅིག་དང་པོ་དྲུང་འཚོ་གི་སློབ་སྦྱོང་འདྲ་འདྲ་འབད་དེ་འགྱོ་ས་ཅི་རུང་དེ་ལས་ཤུལ་མ་ལ་ལུ་ཅིག་གིས་ཏེ་མགུ་ཏོ་གི་མཁས་མཆོག་ལ་ལུ་ཅིག་གིས་ཏེ་ང་བཅས་ཀྱི་སྙིང་དང་དེ་ཚུ་ན་ཚ་དེ་ཚུ་གི་མཁས་མཆོག་ཨ་ནི་ཡོད་དོ་བཟུམ་སྦེ་ཞིནམ་ལས་བྱང་ཆུབ་སེམས་དཔའ་དེ་ཚུ་ལ་ལུ་ཅིག་བསྔོ་བ་ལུ་མཁས་མི་ལ་ལུ་ཅིག་སྨོན་ལམ་ལུ་མཁས་མི་ལ་ལུ་ཅིག་ང་བཅས་ཀྱི་རིག་པ་དེ་ཚུ་ལུ་མཁས་མི། དཔེར་ན་རྗེ་བཙུན་འཇམ་པའི་དབྱངས་དང་ཁོང་བཟུམ་ཅིག་འབད་བ་ཅིན་ང་བཅས་ཤེས་རབ་ཀྱི་ལྷ་ཨིན་ཟེར། དེ་ལས་དེ་བཟུམ་སྦེ་ཞིནམ་ལས་ད་འཕགས་པ་འཇམ་དཔལ་དཔའ་བོ་དང་དེ་ཚུ་འབད་བ་ཅིན་དོ་རུང་བསྔོ་བ་དང་དེ་ཚུ་ལུ་མཁས་པ་ཨིན་ཟེར། ཨ་ནི་བཟུམ་སྦེ་སླབ་དོ་བཟུམ་སྦེ་ད་སྨོན་ལམ་ལུ་གཙོ་བོ་གྱུར་པ་དེ་ཏེ་འཕགས་པ་ཀུན་ཏུ་བཟང་པོ་ཨིན། ཁོ་གི་ཞལ་ནས་གསུངས་པའི་གི་དོན་དག་གིས་བཟང་པོ་སྤྱོད་པ་ཟེར་སླབ་ཨིན་ཟེར། ཡང་ན་བཟང་པོ་སྤྱོད་ཟེར་མི་དེ་འཕགས་པ་ཀུན་ཏུ་བཟང་པོ་གིས་ཁོ་གི་སྤྱོད་པ་ག་ཅི་མཛད་ཅི་ག་སེམས་ཅན་དེ་ཚུ་གི་འགྲོ་དོན་ག་ཅི་མཛད་ཅི་ག་དེ་ཚུ་ག་ར་ད་ལྟོ་ནཱ་ལུ་སྨོན་ལམ་གྱི་ཚིག་གི་སྒོ་ལས་སྦེ་བརྗོད་པའི་གི་དོན་དག་ལུ་ཏེ་ཡང་ན་བཟང་པོ་སྤྱོད་པའི་སྨོན་ལམ་ཟེར་དེ་སྦེ་སླབ་ཨིན་ཟེར། ཡང་ན་བཟང་པོ་ཟེར་མི་དེ་གི་དོན་དག་དེ་གཞུང་དེ་གི་དོན་དག་ད་ལྟོ་ང་བཅས་ཀྱིས་ནཱ་ལས་མར་ཤེས་ནི་ཨིན་པའི་གི་གཞུང་དེ་གི་དོན་དག་དེ་ད་ཐོག་མ་དང་ཐ་མ་དང་བར་དུ་གསུམ་ཆ་ར་ཏེ་དགེ་བ་ཨིན་པའི་གི་དོན་དག་གིས་དེ་ལུ་བཟང་པོ་སྤྱོད་པའི་སྨོན་ལམ་ཟེར་སླབ་ཨིན་ཟེར། ད་དེ་ག་དེ་སྦེ་ཟེར་བ་ཅིན་ད་ལྟོ་ནཱ་གི་བཟང་སྤྱོད་ཀྱི་སྨོན་ལམ་དེ་བཟུམ་མའི་སྨོན་ལམ་གཞན་དང་གཞན་ཡང་འབད་ས་ཅི་རུང་དང་པོ་སྨོན་ལམ་ཟེར་མི་དེ་གི་ཚིག་དང་དོན་གྱི་ཆ་དེ་ཚུ་ང་བཅས་ཀྱིས་རྣམ་ཅོ་གུ་གོ། དེ་རྣམ་ཅོ་གུ་གོ་ཞིནམ་ལས་དེ་ལས་དེ་གི་སེམས་དོན་དག་དེ་ཚུ་ང་བཅས་ཀྱི་སེམས་ཁ་ལུ་ངེས། དོན་དག་དེ་སེམས་ཁ་ལུ་ངེས་པའི་སྒང་ལས་དེ་ལས་ང་བཅས་ཀྱི་སེམས་དེ་གི་ཐོག་ལུ་ཡིད་ཆེས་པའི་གི་དད་པ་ཟེར་མི་དེ་སྐྱེས་ཏེ་ཐོན་འོང་ཟེར། པ་སྨོན་ལམ་དེ་བཏང་པ་ཅིན་དེ་གི་དོན་དག་དེ་ཨ་ནི་སྦེ་མེན་པ་རེ་ཟེར། དེ་གིས་ང་བཅས་ལུ་ཕན་ཐོགས་ནི་མེན་པ་རེ་ཟེར་མི་དེ་ང་བཅས་ཀྱི་ཡིད་ཆེས་པའི་གི་དད་པ་དེ་སྐྱེས་ཏེ་ཐོན་འོང་ཟེར། ཨ་ནི་གི་དོན་དག་ལུ་དེ་ལས་དེ་ལུ་བཟང་པོ་སྤྱོད་པ་ཟེར་སླབ་ཨིན་ཟེར། དེ་ལས་བར་དུ་ང་བཅས་ཀྱིས་ད་སྨོན་ལམ་དེ་གི་དོན་དག་དེ་ཚུ་དོ་རུང་ང་བཅས་ཀྱི་སེམས་ཁ་ལུ་དྲན་པའི་སྒང་ལས་ཏེ་ང་བཅས་ཀྱི་རེ་བ་བསྐྱེད་མི་དེ་འགྲུབ་ཚུགས་ནི་ཨིན་པས་ཟེར། ད་ང་བཅས་ཀྱིས་སེམས་ཅན་དེ་ཚུ་ལུ་ཕན་བཏགས་ཚུགས་ནི་མས་ཟེར། ང་བཅས་ག་ར་སངས་རྒྱས་ཀྱི་གོ་འཕང་ཐོབ་ཚུགས་ནི་མས་ཟེར་མནོ་མི་གི་ད་དེ་གིས་ང་བཅས་ཀྱིས་ཧ་གོ་སྦེ་ཞིནམ་ལས་དེ་གི་སྐབས་དེ་ནང་ང་བཅས་སེམས་ཁ་ལུ་དགའ་བ་སྐྱེ་ནི་ཅིག་ཡོད་ཟེར། ཨ་ནི་གི་དོན་དག་ལུ་ཡང་དེ་ལས་བཟང་པོ་སྤྱོད་པ་ཟེར་སླབ་ཨིན་ཟེར། དེ་ལས་ཐ་མ་འབད་བའི་སྐབས་དེ་ནང་ལུ་སྨོན་ལམ་འདི་གི་དོན་དེ་ཚུ་ང་བཅས་ཀྱི་སེམས་ཁ་ལུ་སྒོམ་མི་སྐབས་དེ་ནང་ལུ་ད་དེ་གི་དོན་དག་དེ་སྒོམ་མི་སྒང་ལས་ཡང་དག་པ་ཇི་ལྟ་བ་བཞིན་དུ་ཤེས་པའི་གི་བློ་གྲོས་ཀྱི་རྒྱུ་ཟེར། ང་བཅས་ཀྱིས་ཆོས་ཐམས་ཅད་ཀྱི་གནས་ལུགས་དེ་ཚུ་ག་ར་རྟོགས་ཚུགས་པའི་གི་རྒྱུ་ཅིག་ཨིན་པས་ཟེར། ད་དེ་གིས་ང་བཅས་ཀྱི་སེམས་ཁ་ལུ་དེ་ལས་བདེ་བ་དགའ་བ་དེ་ཚུ་ཐོབ་ཚུགས་པས། ཨ་ནི་འབད་ནི་དེ་གིས་ད་སྨོན་ལམ་ཟེར་སླབ་ཨིན་ཟེར། བཟང་པོ་སྤྱོད་པའི་སྨོན་ལམ་ཟེར། ད་འཕགས་པ་ཟེར་མི་འདི་སོ་སོ་སྐྱེ་བོའི་ས་ལས་འཕགས་པའི་གི་དོན་དག་ལུ་འཕགས་པ་ཟེར། བཟང་པོ་སྤྱོད་པ་ཟེར་མི་འདི་འཕགས་པ་ཀུན་ཏུ་བཟང་པོ་གི་སྤྱོད་པ་འདི་ཚུ་སྨོན་ལམ་གྱི་ཚིག་གི་ཐོག་ནས་བརྗོད་པའི་ཆ་ནས་བཟང་པོ་སྤྱོད་པ་ཟེར། ད་ཡང་ན་འཕགས་པ་ཀུན་ཏུ་བཟང་པོ་གིས་གསུངས་པའི་གི་དོན་དག་ཡིན་པའི་ཆ་ནས་བཟང་པོ་སྤྱོད་པ་ཟེར། ཡང་ན་ཁོ་ཐོག་མ་དང་ཐ་མ་དང་བར་དུ་གསུམ་ཆ་ར་དགེ་བ་ཡིན་པའི་གི་དོན་དག་གིས་བཟང་པོ་སྤྱོད་པ་ཟེར། སྨོན་ལམ་གྱི་རྒྱལ་པོ་ཟེར་མི་འདི་ད་སྨོན་ལམ་ཟེར་མི་འདི་ལེ་ཤ་ཡོད། ད་སངས་རྒྱས་ཀྱི་ཞལ་ནས་གསུངས་པ་དང་རྗེས་འཇུག་མཁས་པ་འདི་ཚུ་གིས་རྩོམ་སྟེ་བཞག་པའི་གི་སྨོན་ལམ་ལེ་ཤ་ཡོད། དེ་བཟུམ་སྦེ་ང་བཅས་ར་མི་ཕལ་པ་ཅིག་གིས་བཏབ་པའི་གི་སྨོན་ལམ་ཡོད། དེ་ཚུ་ག་ར་གི་ནང་ལས་དྲག་ཤོས་ཁོ་འབད་ནི་འདི་གིས་སྨོན་ལམ་གྱི་རྒྱལ་པོ་ཟེར། དཔེར་ན་ང་བཅས་ར་འཇིག་རྟེན་འདི་ནང་ལུ་མི་ག་ར་ལས་དྲག་ཤོས་འདི་ཡར་བཏོན་ཞིནམ་ལས་ཁོ་ལུ་རྒྱལ་པོ་ཟེར་ཞུ་དོ། ཨ་ནི་བཟུམ་སྦེ་སྨོན་ལམ་ཐམས་ཅད་ཀྱི་ནང་ནས་རྒྱལ་པོ་འདི་ཁོ་ཡིན་པའི་གི་རྒྱུ་མཚན་གྱིས་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཟེར་སླབ་ཨིན་པས་ལགས། ད་ཨ་ནེམ་ཅིག་གིས་མཚན་དོན་ཟེར། དེ་གི་བསྟན་བཅོས་འདི་གི་ད་ལྟོ་ནང་གི་བཟང་སྤྱོད་འདི་གི་མིང་ལུ་བཟང་པོ་སྤྱོད་པའི་སྨོན་ལམ་ཟེར་བཏགས་པའི་གི་མིང་འདི་གི་དོན་དག་ཙམ་ཅིག་ཞུ་ཚརཝ་ཨིན། ལགས་སོ་བཀའ་དྲིན་ཆེ་ལགས། ལགས་སོ་ལགས། ཐར་པའི་ལམ་སྟོན་གྱི་དྲ་ལམ་བརྒྱུད་དེ་ཆོས་ཞུ་ས་གནང་མི་ཆོས་གྲོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་བཟང་སྤྱོད་སྨོན་ལམ་ཁ་ཙ་རྒྱ་གར་གྱི་སྐད་ནང་ལུ་རྒྱ་གར་སྐད་དུ་ཨཱརྱ་བྷ་དྲ་ཙཱ་ར་པཱ་ཎི་དྷ་ན་ར་ཛ་ཟེར། བོད་སྐད་དུ་འཕགས་པ་བཟང་པོ་སྤྱོད་པའི་སྨོན་ལམ་གྱི་རྒྱལ་པོ་ཟེར་མི་འདི་གི་དོན་དག་ད་མདོར་བསྡུས་ཅིག་ཁ་ཙ་ཞུ་ཚར་འོང་དོ་བཏང་སྟེ་བཞག། ད་ད་རེས་དེ་གི་ཤུལ་མ་ལུ་འཕགས་པ་འཇམ་དཔལ་གཞོན་ནུར་གྱུར་པ་ལ་ཕྱག་འཚལ་ལོ་ཟེར། ད་ཨ་ནི་འདི་ལུ་ང་བཅས་ར་ཆོས་བཤད་པའི་སྐབས་འདི་ནང་ལུ་ཨ་ནི་ལུ་བསྒྱུར་ཕྱག་ཟེར་སླབ་ཨིན། ད་བསྒྱུར་ཕྱག་ཟེར་མི་འདི་བཟང་པོ་སྤྱོད་པའི་སྨོན་ལམ་འདི་སྔོན་མ་རྒྱ་གར་འཕགས་པའི་ཡུལ་ནང་ལུ་ད་རྒྱ་གར་གྱི་སྐད་སཾསྐྲྀཏ་ཐོག་ཏུ་ཡོད་པས། ད་དེ་མ་ལས་བོད་ཀྱི་ལོ་ཙཱ་བ་ད་བོད་ཀྱི་ལོ་ཙཱ་བ་ཟེར་བ་ཅིན་བོད་ཀྱི་མཁས་པ་རྒྱ་གར་གྱི་སཾསྐྲྀཏ་དང་དེ་ལས་བོད་ཀྱི་ཆོས་སྐད་ཀྱི་ཐོག་ལས་གཉིས་ཆ་ར་མཁྱེན་མི་གི་ལོ་ཙཱ་བ་འདི་ཚུ་གིས་བོད་སྐད་ནང་ལུ་བསྒྱུར་བའི་སྐབས་སུ་ལུ་དེ་ལས་ཁོང་གིས་འཇམ་དཔལ་གཞོན་ནུར་གྱུར་པ་ལ་ཕྱག་འཚལ་ལོ་ཟེར་ཁོང་རའི་གི་འདོད་པའི་གི་ལྷ་ལུ་ད་རྗེ་བཙུན་འཇམ་པའི་དབྱངས་ལུ་ཕྱག་འཚལ་བའི་དོན་དག་ཨིན་པས་ལགས། ད་ཁོང་གིས་རྗེ་བཙུན་འཇམ་པའི་དབྱངས་ལུ་ཕྱག་འཚལ་འབད་ཞིནམ་ལས་དེ་ལས་ད་བཟང་པོ་སྤྱོད་པའི་སྨོན་ལམ་གྱི་མདོ་འདི་རྒྱ་གར་གྱི་སྐད་ནང་ལས་བོད་པའི་གི་སྐད་ནང་ལུ་བསྒྱུར་ཏེ་བཞག་བཞགཔ་ཨིན་པས་ལགས། ད་དེ་གི་དོན་དག་བཤད་པའི་སྐབས་འདི་ནང་ལུ་ད་བཟང་སྤྱོད་ཁོ་རའི་གི་གཞུང་འདི་བཤད་པའི་སྐབས་འདི་ནང་ལུ་དེ་ནང་ལུ་རྩ་བའི་ས་བཅད་ཟེར་བཤད་པའི་སྐབས་ནང་ལུ་དང་པོ་དབྱེ་བ་རྣམ་པ་གསུམ་ཨིན་ལགས། སྨོན་ལམ་འགྲུབ་པའི་རྒྱུ། ད་བསགས་སྦྱང་སྦྱང་ཡི། བྱ་བའི་ཉམས་ལེན་གྱི་རིམ་པ་ཟེར། ང་བཅས་ཀྱིས་སྨོན་ལམ་བཏབ་པའི་སྐབས་འདི་ནང་ལུ་ད་སྨོན་ལམ་འདི་ཁ་ཙ་ཞུ་དོ་བཟུམ་སྦེ་ཨིན། སྨོན་ལམ་ཆེ་འབྲིང་ཆུང་གསུམ་ལེ་ཤ་ཡོད། ད་ཨ་ནི་འབད་བའི་སྐབས་འདི་ནང་ལུ་རང་གི་སྨོན་ལམ་འདི་འགྲུབ་དགོ་པ་ཅིན་ད་མཐར་ཐུག་གི་སྨོན་ལམ་འདི་འགྲུབ་དགོཔ་བཟུམ་ཅིག་འབད་བ་ཅིན་སྨོན་ལམ་འདི་སྨོན་ལམ་བཏབ་ཙམ་ཅིག་གིས་ང་བཅས་ཀྱི་སྨོན་ལམ་འདི་འགྲུབ་མི་ཚུགས། སྨོན་ལམ་འགྲུབ་པའི་གི་ཐབས་ལུ་བརྩོན་དགོ་ཟེར། སྨོན་ལམ་འགྲུབ་པའི་གི་ཐབས་འདི་ག་ཅི་སྨོ་ཟེར་བ་ཅིན་ཕྱག་འཚལ་ནི་མཆོད་པ་ཕུལ་ནི་སྡིག་པ་བཤགས་ནི་ད་ཨ་ནི་གི་ད་སྔོན་འགྲོ་ཡན་ལག་བདུན་པ་ཟེར་མི་འདི་ཚོགས་བསགས་ཀྱི་ཡན་ལག་བདུན་པ་འདི་སྔོན་དུ་བཏང་དགོ་ཟེར་མས་ལགས། ད་ལྟོ་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་ཡོད་མི་གི་མི་འདི་ཚུ་གིས་ལྷ་ཁང་དང་དགོན་སྡེ་དེ་ལས་སྐྱབས་གནས་དཀོན་མཆོག་གསུམ་ནང་པ་འདི་ཚུ་གིས་དེ་བཟུམ་སྦེ་རང་རང་སོ་སོ་གི་ལྷ་འདི་ཚུ་ལུ་ད་སྐྱབས་འཚོལ་བའི་སྐབས་འདི་ནང་ལུ་སྨོན་ལམ་བཏབ་ཨིན་ལགས། ངེ་གི་ཡིད་ཀྱི་རེ་བ་འདི་འགྲུབ་བཅུག་ཅིག་ཟེར་སྨོན་ལམ་བཏབ་ཨིན། དེ་འབདཝ་ད་ལུ་ཡིད་ཀྱི་རེ་བ་འགྲུབ་ཚུགས་མི་འདི་ད་བརྒྱ་ཆ་100་ལས་གནམ་བརྒྱ་ཆ་100་ཐམ་པ་འདི་གནམ་མེད་ས་མེད་དཀོན་དྲགས། བརྒྱ་ཆ་ལས་10 20་ཅིག་འགྲུབ་ནི་ལུ་ཡང་གནམ་མེད་ས་མེད་ལཱ་ཁག་ཡོད་པས། ད་སྨོན་ལམ་བཏབ་ཞིནམ་ལས་འགྲུབ་མ་ཚུགས་མི་འདི་དཀོན་མཆོག་གསུམ་གྱི་ཐུགས་རྗེས་མ་གཟིགས་མེན་པས། དཀོན་མཆོག་ལུ་དེ་གཟིགས་ནི་གི་ཐུགས་རྗེ་གི་ནུས་པ་འདི་ཁོང་ལུ་མེདཔ་མེན་པས། ང་བཅས་ར་གི་སྨོན་ལམ་གྱི་འགྲུབ་པའི་གི་རྒྱུ་སྨོན་ལམ་འདི་རང་གིས་ག་བཏབ་མི་འདི་ཐོས་ཚུགས་པའི་གི་སྨོན་ལམ་བཏབ་སྟེ་ཐོས་པའི་གི་ད་དེ་གི་རྒྱུ་དེ་ལས་བསོད་ནམས་འདི་ང་བཅས་ཀྱིས་བསགས་མ་ཚུགས་པའི་གི་སྐྱོན་ཨིན་པས། རྒྱུ་མཚན་དེ་ལུ་བརྟེན་ཞིནམ་ལས་སྨོན་ལམ་བཏབ་ཚད་ཅིག་འགྲུབ་དགོ་པ་ཅིན་དང་པོ་ང་བཅས་ཀྱིས་རྒྱུ་དེ་ཚོགས་བསགས་དགོ་ཟེར་བསོད་ནམས་བསགས་དགོ་ཟེར། ད་ཨ་ནི་གི་སྡེ་ཚན་གཅིག་ཨ་ནི་ཨིན། དེ་ལས་དེ་གི་ད་ས་བཅད་གཉིས་པ་འདི་ནང་ལུ་འབད་བ་ཅིན་ད་དངོས་གཞི་ཁོ་རའི་གི་སྨོན་ལམ་ཟེར་མི་འདི་ནང་ལུ་ད་སྨོན་ལམ་གྱི་རབ་དབྱེ་འདི་ཚུ་ཕར་རྒྱས་རྒྱས་སྦེ་ཞིནམ་ལས་ད་ཞིབ་ཞིབ་སྦེ་ཕར་ཕྱེ་ཞིནམ་ལས་སྦེ་བཤད་ནི། དེ་ལས་དེ་གི་ཤུལ་མ་ལུ་རྗེས་ཕན་ཡོན་བསྟན་པ་ཟེར། ང་བཅས་ཀྱིས་བཟང་པོ་སྤྱོད་པའི་སྨོན་ལམ་གྱི་མདོ་འདི་ཁ་ལས་བཏོན་པ་ཅིན་ང་བཅས་ཀྱིས་ཁ་ལས་ཞལ་འདོན་སྦེ་བཏང་པ་ཅིན་ང་བཅས་ཀྱིས་སྨོན་ལམ་འདི་ཚུ་བཏབ་པ་ཅིན་སེམས་ཅན་འདི་ཚུ་གི་དོན་ལུ་སྨོན་ལམ་འདི་ཚུ་བཏབ་པ་ཅིན་ད་དེ་གི་ཕན་ཡོན་ག་ཅི་ཡོད་ག། དེ་ལས་དེ་ཚུ་གི་རིམ་པ་ཅིག་བསྟན་ནི། ཨ་ནི་འབདཝ་ད་དབྱེ་བ་རྣམ་པ་གསུམ་ནང་འདུས་ཏེ་བསྟན་ནི། ད་དེ་ལས་དང་པོ་ང་བཅས་ཀྱིས་སྨོན་ལམ་བཏབ་ཞིནམ་ལས་སྨོན་ལམ་འགྲུབ་དགོ་པ་ཅིན་ཚོགས་བསགས་དགོ་ཟེརཝ་ད་ལུ་དེ་ནང་ལུ་ཚོགས་བསགས་པའི་གི་ཐབས་འདི་ལུ་དབྱེ་བ་ག་དེམ་ཅིག་ཡོད་ཟེར་བ་ཅིན་དབྱེ་བ་རྣམ་པ་བདུན་ཡོད་ཟེར། དབྱེ་བ་རྣམ་པ་བདུན་ཡོད་པའི་ནང་ལས་དང་པོ་དང་པོ་དེ་ར་ང་བཅས་ཀྱིས་ཕྱག་འཚལ་བ་ཟེར་མི་འདི་ཨིན་ཟེར། ད་ཕྱག་འཚལ་བའི་ཡན་ལག་ཟེར་མི་འདི་ཨིན་ཟེར། ཕྱག་འཚལ་བའི་ཡན་ལག་དེ་ལས་མདོར་བསྟན་པ་དང་རྒྱས་པར་བཤད་པ་ཟེར། དང་པོ་སྤྱིར་བཏང་གི་མདོར་བསྡུས་སྦེ་ཚར་གཅིག་བཤད། དེ་ལས་དེ་དོ་རུང་མར་རྒྱས་རྒྱས་སྦེ་ཞིནམ་ལས་ཚར་གཅིག་བཤད་སྦེ་ཞིནམ་ལས་ཁྱད་པར་རྣམ་པ་གཉིས་ཀྱི་སྒོ་ནས་བཤད་ནི་མས། ད་དང་པོ་མདོར་བསྡུས་སྦེ་བཤད་པ་ཅིན། ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན། དུས་གསུམ་གཤེགས་པ་མི་ཡི་སེང་གེ་ཀུན། བདག་གིས་མ་ལུས་དེ་དག་ཐམས་ཅད་ལ། ལུས་དང་ངག་ཡིད་དང་བས་ཕྱག་བགྱིའོ་ཟེར། ཨ་ནི་ཅིག་གིས་ད་མདོར་བསྡུས་པའི་སྒོ་ནས་སྦེ་ཞིནམ་ལས་ཕྱག་འཚལ་ཐངས་སྟོནམ་ཨིན་པས། ད་དེ་ཡང་དང་པོ་ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན་ཟེརཝ་ད་ད་དང་པོ་ཇི་སྙེད་ཟེར་མི་དེ་གི་ཚིག་འདི་ད་ལྟོ་ང་བཅས་ཀྱིས་ ཁ་ཙ་ཞུ་ནི་བརྗེད་སོ་ནུག། ཆོས་བཤད་པའི་སྐབས་དེ་ནང་ལུ་བཤད་ཐངས་མ་འདྲཝ་ལེ་ཤ་ཡོད། ད་སྤྱི་བཤད་ལོ་ཚིག་བཤད་ལོ་སྦས་བཤད་ལོ་དོན་བཤད་ལོ་ཟེར། ཡང་ན་ང་བཅས་ར་པའི་ཚིག་ཁྲིད་ལོ་སྒོམ་ཁྲིད་ཀྱི་དམར་ཁྲིད་ལོ་རྟོགས་ལྡན་གྱི་ཉོག་ཁྲིད་ལོ་ཟེར་ད་བཤད་ཐངས་ལེ་ཤ་ཡོད། ད་ད་ལྟོ་ང་རའི་གི་ཉམས་མྱོང་བཟུམ་ཅིག་དང་དེ་ལས་ང་བཅས་ར་གི་སྤྱིར་བཏང་གི་མི་འདི་ཚུ་གིས་གོ་བ་འཇམ་པའི་གི་དབང་དུ་བཏང་འབད་ཞིན་ན་ད་ང་བཅས་ཀྱི་ཚིག་ཁྲིད་ཟེར་ཚིག་རྐྱངམ་གཅིག་གི་གོ་བ་ལེན་ཞིན་ན་སྦེ་བཤད་དེ་འགྱོ་ནི་ཨིན་ལགས། ད་ཨ་ནི་འབདཝ་ད་དང་པོ་ཇི་སྙེད་ཟེར་མི་འདི་ད་ང་བཅས་ཀྱི་སུམ་རྟགས་འདི་ཚུ་གི་གཞུང་བཤད་པའི་སྐབས་དེ་ནང་ལུ་ཇི་སྙེད་ལོ་ཇི་སྲིད་ལོ་ཇི་ལྟར་ལོ་དེ་སྲིད་ལོ་ཟེར་ད་དེ་བཟུམ་མའི་གི་ཚིག་ཕྲད་ད་ཚིག་བཙུགས་དགོཔ་ལེ་ཤ་ཐོན་འོང་ལགས། ད་ད་ལྟོ་ནཱ་ལུ་ཇི་སྙེད་ཟེར་མི་འདི་ཁོ་གྱངས་ཁ་གི་ཚད་བཟུམ་མའི་གི་དོན་དག་བཟུམ་ཅིག་ཨིན་ལགས། ད་ད་ལྟོ་གི་ཇི་སྙེད་ཟེར་མི་འདི་ག་ཅི་ལུ་གོཝ་སྨོ་ཟེར་བ་ཅིན་ང་བཅས་ཀྱི་མཐའ་དང་ཚད་བཟུང་དུ་མེད་པའི་གི་ཞིང་ཁམས་ཀྱི་བཀོད་པ་ག་དེམ་ཅིག་ཡོད་ཟེར་མི་ཅིག་དོན་དག་ལུ་གོ་ནི་ཨིན་པས་ལགས། ཇི་སྙེད་ཟེར་མི་འདི་མཐའ་ཀླས་པའི་གི་ད་ཞིང་ཁམས་ཟེརཝ་ད་ལུ་ད་ལྟོ་ང་བཅས་ཀྱི་ད་ལྷོ་འཛམ་བུ་གླིང་བཟུམ་ཅིག་འབད་བ་ཅིན་ད་དེ་ཞིང་འཇིག་རྟེན་གྱི་ཁམས་ད་གཅིག་བཟུམ་སྦེ་བརྩི་དོ་བ། ད་དེ་བཟུམ་འབད་ཞིན་ན་ལུ་ད་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ལོ། ལྷོ་ཕྱོགས་དཔལ་ལྡན་མཛེས་པའི་གི་ཞིང་ཁམས་ལོ། ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་ལོ། བྱང་ཕྱོགས་ལས་རབ་རྫོགས་པའི་ཞིང་ཁམས་ལོ་ཟེར་ད་དེ་བཟུམ་མའི་ཞིང་བསམ་གྱིས་མ་ཁྱབ་པ་ཅིག་ཡོདཔ་ཨིན། ཨ་ནི་གི་ཞིང་ཁམས་འདི་ཚུ་ཞིང་ཁམས་ག་དེམ་ཅིག་ཡོདཔ་འདི་ཚུ་ག་ར་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ད་ཁོང་གིས་ད་སྤྲུལ་པ་ཨིན་ཟེར་ཁོང་གིས་སྤྲུལ་ཏེ་བཞག་བཞགཔ་བཟུམ་སྦེ་བརྩི་དེ་སྦེ་བརྩིཝ་ཨིན་པས་ལགས། ཨ་ནི་འབདཝ་ད་ད་ཕྱོགས་བཅུའི་འཇིག་རྟེན་གྱི་ད་ཇི་སྙེད་ཅིག་ཡོད་པ་ད་འདི་ཚུ་ག་ར་ཧེ་མ་ཡང་ཏེ་ཞིང་གི་བཀོད་པ་ཧེ་མ་ལས་བཟོ་སྟེ་བཞག་མི་ད་རུང་ཤུལ་མ་ཡང་ཞིང་གི་བཀོད་པ་ག་དེམ་ཅིག་སྟོན་མི་ད་འདི་ཚུ་ཟེར་དོན་དག་མས་ལགས། ད་གང་སུ་དག་ཟེར་མི་འདི་གིས་བྱང་ཆུབ་སེམས་དཔའ་གང་སུ་དག་ཟེར་དོན་དག་མས་ལགས། སུ་དག་ཟེར་མི་འདི་གིས་ད་གང་ཟག་ལུ་གོ་ནི་མས། ད་ལྟོ་ད་ཕྱོགས་བཅུའི་འཇིག་རྟེན་གྱི་ཁམས་ན་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་སངས་རྒྱས་འདི་ཚུ་ག་ར་ལུ་གོ་ནི་མས་ལགས། གང་ཇི་སྙེད་སུ་དག་ཟེར། ད་ཕྱོགས་བཅུའི་འཇིག་རྟེན་ན་ཟེར་མི་འདི་ཕྱོགས་བཅུ་ཟེར་མི་འདི་ཤར་ལྷོ་ནུབ་བྱང་བཞི། དེ་ལས་ཤར་ལྷོ་དེ་ལས་ལྷོ་ནུབ་ནུབ་བྱང་བྱང་ཤར་འབདཝ་ད་ལུ་མཚམས་བཞི། དེ་གི་སྟེང་ན་ལུ་སྟེང་དང་འོག་བཀལཝ་ད་ལུ་ཏེ་ཕྱོགས་བཅུ་ཟེར་བརྩི་ཡོད་ལགས། ཨ་ནི་ཞིང་ཁམས་ཕྱོགས་བཅུ་པོ་དེ་གི་ཞིང་ཁམས་ག་ར་ནང་ལུ་ད་སངས་རྒྱས་འདི་ཚུ་བཞུགས་ཏེ་ཡོད་པས་ལགས། ད་སངས་རྒྱས་བཞུགས་སའི་སྐབས་དེ་ནང་ལུ་ཡང་སངས་རྒྱས་འདི་ཚུ་ཡང་ཕྱོགས་བཅུའི་འཇིག་རྟེན་གྱི་ཁམས་འདི་ཚུ་ནང་ལུ་སྔོན་མ་ལས་སེམས་ཅན་འདི་ཚུ་གི་འགྲོ་དོན་མཛད་པའི་ཤུལ་ན་ཏེ་འདས་པའི་སངས་རྒྱས་ནང་ད་འདས་པའི་ས་གོ་ནང་བྱོན་སོང་བའི་གི་འདས་པའི་གི་སངས་རྒྱས། དེ་བཟུམ་སྦེ་ད་ལྟོ་ང་བཅས་ར་སངས་རྒྱས་ཤཱཀྱ་ཐུབ་པ་གི་བསྟན་པ་འདི་བཟུམ་སྦེ་ཞིནམ་ལས་ད་ལྟོ་ནཱ་སེམས་ཅན་གྱི་འགྲོ་དོན་མཛད་དེ་ཡོད་པའི་གི་ད་ལྟ་ཡི་སངས་རྒྱས། དེ་ལས་དེ་བཟུམ་སྦེ་ཞིནམ་ལས་རྗེ་བཙུན་བྱམས་པ་མགོན་པོ་ལ་སོགས་པ་ལྟ་བུ་མ་འོངས་པ་ན་སངས་རྒྱས་པའི་ཞིནམ་ལས་ང་བཅས་སེམས་ཅན་འདི་ཚུ་གི་འགྲོ་དོན་མཛད་པར་བྱོན་མི་གི་དེ་ལས་མ་འོངས་པའི་སངས་རྒྱས། ཨ་ནི་འབདཝ་ད་ད་ཇི་སྙེད་སུ་དག་ཕྱོགས་བཅུའི་འཇིག་རྟེན་ན་ཟེར། དུས་གསུམ་གཤེགས་པ་མི་ཡི་སེང་གེ་ཀུན་ཟེར། དུས་གསུམ་གཤེགས་ཟེར་མི་འདི་འདས་པ་དང་མ་འོངས་པ་དང་དུས་གསུམ་པོ་གཤེགས་པའི་གི་སངས་རྒྱས་ཟེར་གོ་ནི་མས། ད་དུས་གསུམ་དུ་གཤེགས་པ་ཟེར། ད་མི་ཡི་སེང་གེ་ཀུན་ཟེརཝ་ད་ལུ་མི་ཡི་སེང་གེ་ཟེར་སླབ་དགོ་མི་འདི་དཔེར་ན་ང་བཅས་ཀྱི་འཇིག་རྟེན་གྱི་ཁམས་འདི་ནང་ལུ་ད་རི་དྭགས་ཀྱི་རྒྱལ་པོ་དེ་སེང་གེ་དེ་ཨིན་ཟེར། སེང་གེ་དེ་གིས་ཟིལ་གྱིས་མནན་པའི་ངང་ལས་སེམས་ཅན་གཞན་མི་དེ་ཚུ་ཁོ་གིས་མར་ཟིལ་གྱིས་མནན་བཏང་ནི་ལུ་ཁོ་ལུ་བག་ཚ་བ་དང་ཡ་ང་བ་ཟེར་མི་དེ་ག་ཅི་ཡང་མེད་ཟེར། སེམས་ཅན་དུད་འགྲོ་གཞན་དང་གཞན་དེ་ཚུ་གིས་ད་སེང་གེ་དེ་ལུ་རྒོལ་མི་ཚུགས་ཟེར། སེང་གེ་དེ་ལུ་མི་ཐུབ་ཟེར། དཔེ་དེ་བཟུམ་སྦེ་ཞིནམ་ལས་ང་བཅས་ར་འགྲོ་བ་མི་དེ་ཚུ་གི་ཐམས་ཅད་ཀྱི་ནང་ནས་ད་སེང་གེ་ལྟ་བུ་དེ་རྒྱལ་པོ་ལྟ་བུ་དེ་དེ་ལས་སངས་རྒྱས་དེ་ཚུ་ཨིན་ཟེར། ཨ་ནི་འབདཝ་ད་དུས་གསུམ་འདས་པའི་སངས་རྒྱས་མ་འོངས་པའི་སངས་རྒྱས་ད་ལྟའི་སངས་རྒྱས་དེ་ལས་མི་ཡི་སེང་གེ་ཀུན་ཟེར་ང་ལས་དེ་ཚུ་གི་སངས་རྒྱས་ཆ་ཁྱབ་ལུ་གོ་ནི་ཨིན་པས། དུས་གསུམ་གཤེགས་པ་མི་ཡི་སེང་གེ་ཀུན་ཟེར། དེ་ལས་བདག་གིས་མ་ལུས་དེ་དག་ཐམས་ཅད་ལ། ལུས་དང་ངག་ཡིད་དང་ཡིད་ཕྱག་བགྱིའོ་ཟེར་ང་ལས་ད་དང་པོ་ང་བཅས་ཀྱིས་ཕྱག་འཚལ་བའི་སྐབས་དེ་ནང་ལུ་ཕྱག་དེ་ག་ལུ་འཚལ་ནི་སྨོ་ཟེར་བ་ཅིན་ཕྱོགས་བཅུའི་འཇིག་རྟེན་གྱི་ཁམས་ནང་ལུ་བཞུགས་པའི་གི་དུས་གསུམ་གྱི་སངས་རྒྱས་ག་ར་ལུ་གསུངམ་མས། ད་དུས་གསུམ་གཤེགས་པ་མི་ཡི་སེང་གེ་ཀུན་ཟེར་ང་ལས་དུས་གསུམ་གྱི་སངས་རྒྱས་ག་ར་ལུ་ཟེར། ད་ཕྱག་ག་གིས་འཚལ་ནི་སྨོ་ཟེར་བ་ཅིན་བདག་གིས་ཟེར། ད་ལྟོ་ང་བཅས་ར་གིས་འཚལ་ནི་ཨིན་པས། སྔོན་མ་ད་ནི་གི་འཕགས་པ་འཇམ་དཔལ་གྱི་སྨོན་ལམ་དུ་གསུངས་པའི་སྐབས་དེ་ནང་ལུ་བྱང་ཆུབ་སེམས་དཔའ་ཀུན་ཏུ་བཟང་པོ། ད་ལྟོ་ང་བཅས་ར་གིས་ཆོས་འཆད་ཉན་པའི་སྐབས་དེ་ནང་ལུ་བདག་ཟེར་མི་འདི་ང་བཅས་ར་ཆ་ཁྱབ་ལུ་གོ་ནི་ཨིན་པས། ད་ཕྱག་འཚལ་བའི་སྐབས་དེ་ནང་ལུ་མ་ལུས་དེ་དག་ཐམས་ཅད་ལ་ཟེར་ང་ལས་ད་སངས་རྒྱས་གཅིག་ཀྱང་ལྷག་མ་མ་ལུས་པ་ཟེར། སངས་རྒྱས་ཕུད་རྡོག་གཅིག་ར་དུས་གསུམ་ན་བཞུགས་པའི་གི་སངས་རྒྱས་ཕུད་རྡོག་གཅིག་ར་ལྷག་མ་མ་ལུས་པ་དེ་ཚུ་ག་ར་ལུ་ཟེར་མས། དེ་དག་ཐམས་ཅད་ལ་ཟེར། ད་ཕྱག་འཚལ་བའི་སྐབས་དེ་ནང་ལུ་ཕྱོགས་བཅུའི་འཇིག་རྟེན་གྱི་ཁམས་ན་བཞུགས་པའི་གི་དུས་གསུམ་གྱི་སངས་རྒྱས་ཕུད་རྡོག་གཅིག་ར་ལྷག་མ་མ་ལུས་པ་དེ་ཚུ་ག་ར་ལུ་ཟེར་དོན་དག་ཨིན་པས་ལགས། དེ་ལས་ཕྱག་འཚལ་བའི་སྐབས་དེ་ནང་ལུ་འཚལ་ཐངས་ད་ལུས་ཀྱི་རྣམ་འགྱུར་དཔེར་ན་ལུས་དང་དེ་ལས་ངག་གུས་པ་དང་དེ་ལས་ཡིད་དང་བའི་སྒོ་ནས་འབད་ཞིནམ་ལས་ཕྱག་འཚལ་ནི་ཨིན་པས། ད་ལུས་ཀྱི་བཏུད་པ་དང་ཟེར་ལུས་དང་ངག་དང་ལུས་དང་ངག་ཡིད་དང་ཡིད་ཕྱག་བགྱིའོ་ཟེར། ད་དང་པོ་ལུས་དང་ཟེར་མི་འདི་གིས་ང་བཅས་ཀྱི་ད་སྒོ་གསུམ་ལུས་ངག་ཡིད་གསུམ་ཡོད་པའི་ནང་ལས་དང་པོ་ལུས་ཀྱི་སྒོ་ནས་ཕྱག་འཚལ་བ། ལུས་ཀྱི་བཏུད་པ་དང་ཟེར་ང་བཅས་ཀྱི་ལུས་གུས་ཞབས་ཀྱི་སྒོ་ནས་འབད་ཞིནམ་ལས་ད་ད་ཅི་ང་བཅས་སྔོན་འགྲོ་ཕྱག་གི་སྐབས་ལུ་བཤད་དོ་བཟུམ་སྦེ་ལུས་གུས་ཞབས་ཀྱི་སྒོ་ནས་མར་ལུས་ཀྱི་བཏུད་པ་དང་ཟེར། ལུས་ཀྱི་བཏུད་ཟེར་བ་ཅིན་ང་བཅས་ཀྱི་གཟུགས་ཀྱི་ཡན་ལག་ཐམས་ཅད་ཀྱི་ནང་ནས་མཆོག་འདི་ང་བཅས་ཀྱི་མགུ་ཏོ་འདི་ཨིན། མགུ་ཏོ་འདི་ཕར་ད་ བླ་མའི་གི་ཞབས་ས་ལུ་བཏུད་ཞིནམ་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་ཞབས་ཀྱི་པདྨོ་དྲུང་དུ་ལུ་མར་གུས་པའི་གི་དོན་དག་མར་སྒུར་ཞིནམ་ལས་འཚལ་བའི་དོན་དག། དེ་ལས་ངག་གི་ཟེར་མི་འདི་གིས་ད་ངག་གི་བསྟོད་པ། སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་བསྟོད་པ་འདི་ཚུ་ཕུལ་ཞིནམ་ལས་ད་ངག་གུས་པ་ཟེར། ད་ཡིད་ཀྱི་སྒོ་ནས་ཕྱག་འཚལ་བའི་སྐབས་ནང་ལུ་ཡིད་དང་བ་དང་བཅས་པའི་སྒོ་ནས་ཕྱག་འཚལ་དགོ་ཟེར། ད་ཡིད་དང་བ་ཟེར་བ་ཅིན་ཡིད་ཀྱི་དད་པ་འདི་སྐྱེ་དགོ་པས། ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་ཁོང་གི་སྐུ་གསུང་ཐུགས་ཀྱི་ཡོན་ཏན་འདི་ཚུ་དྲན་ཞིནམ་ལས་ད་ང་བཅས་ཀྱིས་ཁོང་ལུ་དད་པ་སྐྱེ་ཞིནམ་ལས་ཨ་ནི་གི་སྒོ་ལས་འབད་ཞིནམ་ལས་འཚལ་དགོ་ཟེར། ལུས་དང་ངག་ཡིད་དང་བའི་སྒོ་ནས་འབད་ཞིནམ་ལས་ཕྱག་བགྱིའོ་ཟེར། ད་ཕྱག་འཚལ་ནི་ཟེར་དོན་དག་མས་ལགས། ཕྱག་འཚལ་ཡི་ཟེར། ལགས་སོ་ལགས། ད་ད་རིས་ཨ་ནེམ་ཅིག་སྦེ་བཞག་དགོ་ནི་མས་ལགས། ད་ད་རིས་ང་གིས་ཨ་ཙི་ནི་ད་རྩ་ཁྲིམས་ཅིག་ཐོབ་སྟེ་གིས་བློ་འགྱོད་པ་སྦེ་ད་ཚིག་ཧིང་སངས་ས་སྦེ་ཞུ་མ་ཚུགས། ཨ་ནེམ་ཅིག་སྦེ་བཞག་གེ་ལགས། ད་ནངས་པ་ལས་འཕྲོ་མཐུད་ནངས་པ་ལས་ཞུ་གེ་ལགས། ལགས་སོ་ལགས། དར་པའི་ལམ་སྟོན་གྱི་འཕྲིན་སྟེགས་འདི་གི་ཐོག་ནས་བཟང་སྤྱོད་སྨོན་ལམ་གསན་གནང་མི་ག་ར་ལུ་ད་སྔ་དྲོ་དུས་ཀྱི་ཆར་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ང་བཅས་འགྲོ་བ་རིགས་དྲུག་གི་སེམས་ཅན་དེ་གི་ལྷག་པར་དུ་ང་བཅས་ར་གི་འགྲོ་བ་མི་འདི་ཚུ་གིས་ད་སྨོན་ལམ་བཏབ་ཟེར་ནང་ན་གི་རང་གི་ཡིད་ཀྱི་རེ་བ་ག་ཡོད་མི་འདི་ད་ཕྱི་ཁ་ཁ་ལས་བཏོན་ཞིནམ་ལས་སླབ་མི་ཅིག་ལུ་སྨོན་ལམ་ཟེར་སླབ་ཨིན་ཟེར་ཁ་ཙ་ཁ་ཉིནམ་ད་ལས་ཞུ་དོ་བཟུམ་ཨིན། ད་ང་བཅས་ཀྱི་རེ་བ་འདི་འགྲུབ་ནི་གི་དོན་ལུ་ང་བཅས་སྨོན་ལམ་འདི་ཐོབ་ནི་གི་དོན་ལུ་སྨོན་ལམ་འདི་ཐེབས་ནི་གི་དོན་ལུ་ད་སྨོན་ལམ་བཏབ་པ་ཙམ་ཅིག་གིས་མི་ཐོབ་ཟེར། སྨོན་ལམ་འདི་འགྲུབ་ནི་གི་ཐབས་རྒྱུ་ངོ་མ་ཅིག་ང་བཅས་ཀྱིས་ཚོགས་བསག་དགོ་ཟེར། ད་ཚོགས་བསག་ཟེརཝ་ད་ལུ་ཚོགས་ག་དེ་སྦེ་བསག་ནི་སྨོ་ཟེར་བ་ཅིན་ད་སྔོན་འགྲོ་ཡན་ལག་བདུན་པའི་གི་སྒོ་ནས་འབད་ཞིནམ་ལས་ཚོགས་བསག་དགོ་ཟེར། ད་སྔོན་འགྲོ་ཡན་ལག་བདུན་པ་ཟེར་བ་ཅིན་དང་པོ་ཕྱག་འཚལ་བ་ཨིན་ཟེར། ད་གཉིས་པ་མཆོད་པ་འབུལ་བ་ཨིན། གསུམ་པ་སྡིག་པ་བཤགས་པ་ཨིན་ཟེར། ཏེ་དེ་ནང་ལུ་མར་རིམ་པ་བཞིན་དུ་སྦེ་བཤད་པའི་སྐབས་ཨིན། ད་དེ་ལས་སྔོན་འགྲོ་ཡན་ལག་བདུན་གྱི་དང་པོ་ང་བཅས་ཀྱི་ཕྱག་འཚལ་བའི་སྐབས་ཨིན། ཕྱག་འཚལ་བའི་སྐབས་དེ་ལུ་ཡང་ད་མདོར་བསྡུས་སྦེ་བསྟན་ནི་ཅིག་དང་དེ་གི་སྐོར་ལས་ཕར་རྒྱས་རྒྱས་སྦེ་བཤད་ནི་ཅིག་འབད་ཞིནམ་ལས་གཉིས་ཡོད། ད་མདོར་བསྡུས་པའི་སྒོ་ནས་བཤད་ཐངས་འདི་ཏེ་ཁ་ཙ་ཡང་ད་ལས་ཞུ་ས་ཨིན། ད་ཕྱག་འཚལ་བའི་གི་སྐབས་དེ་ནང་ལུ་ལུས་ཀྱི་ཕྱག་ཟེར་ངག་གི་ཕྱག་ཟེར་ཡིད་ཀྱི་ཕྱག་ཟེར་དབྱེ་བ་རྣམ་པ་གསུམ་སྦེ་ཡོད་པས། ཡོད་པའི་གི་ནང་ལས་ད་རྒྱས་པར་བཤད་པའི་སྐབས་དེ་ནང་ལུ་ད་དང་པོ་ང་བཅས་ཀྱི་ལུས་ཀྱི་སྒོ་ནས་ཕྱག་འཚལ་བ་ཟེར་མི་འདི་ཨིན་པས། ད་དེ་ཡང་བཟང་པོ་སྤྱོད་པའི་སྨོན་ལམ་སྟོབས་དག་གིས། རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ། ཞིང་གི་རྡུལ་སྙེད་ལ་ལུས་རབ་བཏུད་པ་ཡིས། རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ་ཟེར། ད་དེའི་སྐབས་དེ་ནང་ལུ་འདི་ད་རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ་ཟེར། ད་ཨ་ནི་འདི་ལུས་ངག་ཡིད་གསུམ་གྱི་ནང་ལས་དང་པོ་ལུས་ཀྱི་སྒོ་ནས་ཕྱག་འཚལ་བ་ཨིན་པས། ད་བཟང་པོ་སྤྱོད་པའི་སྨོན་ལམ་སྟོབས་དག་གིས་ཟེརཝ་ད་ད་དེ་ལ་དང་པོ་བཟང་པོ་སྤྱོད་པ་ཟེར་མི་འདི་གི་དོན་དག་འདི་ད་སྐྱབས་ཡུལ་སངས་རྒྱས་དང་སངས་རྒྱས་ཀྱི་སྲས་བྱང་ཆུབ་སེམས་དཔའ་འདི་ཚུ་གི་ད་ཁོང་གི་སྤྱོད་པ་བཟང་པོ་སྤྱོད་པ་ཟེར་མི་འདི་གི་བཟང་པོ་འདི་ཁོང་གི་ཡོན་ཏན་གྱི་སྤྱོད་པ། ཁོང་གི་འགྲོ་དོན་འཕྲིན་ལས་སེམས་ཅན་འདི་ཚུ་གི་ཕན་བཏགས་པའི་གི་ཁོང་གི་མཛད་པ་འདི་གིས་ཟེར་དོན་དག་མས། བཟང་པོ་སྤྱོད་པ་ཟེར། ད་ང་བཅས་ད་ལྟོ་སེམས་ཅན་འདི་ཚུ་གིས་ང་བཅས་ར་གི་འགྲོ་བ་རིགས་དྲུག་གི་སེམས་ཅན་འདི་ཚུ་གིས་སངས་རྒྱས་དང་སངས་རྒྱས་ཀྱི་སྲས་བྱང་ཆུབ་སེམས་དཔའ་འདི་ཚུ་གི་ད་བཟང་པོ་གི་སྤྱོད་པའམ་བཟང་པོ་གི་ཡོན་ཏན་འདི་ལུ་ཟེར། སྨོན་ལམ་སྟོབས་དག་གིས་ཟེར་བ་ལས་ཁོང་གི་བཟང་པོ་གི་སྤྱོད་པ་སེམས་ཅན་གྱི་འགྲོ་དོན་མཛད་མི་འདི་ལུ་རབ་ཏུ་དད་པའི་སྨོན་ལམ་གྱི་སྟོབས་ཀྱིས་ཟེར་གོ་ནི། ང་བཅས་ཀྱིས་ཁོང་གི་སྤྱོད་པ་འདི་ལུ་ཁོང་གི་མཛད་པ་འཕྲིན་ལས་འདི་ལུ་ང་བཅས་ཀྱིས་དད་པ་སྐྱེས། ཨ་ནི་དད་པ་སྐྱེས་པའི་གི་སྨོན་ལམ་གྱི་སྟོབས་འདི་གིས་ཟེར། དད་པ་སྐྱེས་པའི་སྨོན་ལམ་འདི་གི་ནུས་པ། སྨོན་ལམ་འདི་གི་མཐུ། སྨོན་ལམ་འདི་གི་ཤུགས་ལུ་བརྟེན་ཞིནམ་ལས་ཟེར། ད་དེ་གིས་ཀུན་ནས་བསླངས་ཟེར་བ་ལས་ང་བཅས་སེམས་ཅན་འདི་ཚུ་གིས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་མཛད་པ་འཕྲིན་ལས་འདི་ལུ་ང་བཅས་ཀྱིས་དད་པ་སྐྱེས། ཨ་ནི་དད་པའི་གི་སྟོབས་འདི་གིས་དད་པའི་གི་སེམས་འདི་གིས་ཀུན་ནས་བསླངས་ཞིནམ་ལས་ཟེར་དོན་དག་ཨིན་པས་ལགས། བཟང་པོ་སྤྱོད་པའི་ད་སྨོན་ལམ་སྟོབས་འདི་གིས་སྦེ་ཟེར། རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ་ཟེརཝ་ད་ལུ་ད་དེའི་སྐབས་དེ་ནང་ལུ་རྒྱལ་བ་རྒྱལ་བ་ཟེར་མི་འདི་ད་ང་བཅས་ཀྱིས་རྒྱལ་བ་ཟེར་བའི་སྐབས་དེ་ནང་ལུ་སངས་རྒྱས་ལུ་གོ་ཡི་ཟེར། ད་སངས་རྒྱས་འདི་ལུ་རྒྱལ་བ་ཟེར་ག་ཅི་སྦེ་སླབ་དགོཔ་སྨོ་ཟེར་བ་ཅིན་ཁོང་ཆ་ཁྱབ་ད་སངས་རྒྱས་འདི་ཚུ་སྡིག་པ་མི་དགེ་བའི་ཆོས་འདི་ལས་རྒྱལ་སོང་བའི་གི་དོན་དག་ལུ་རྒྱལ་བ་ཟེར། དཔེར་ན་ང་བཅས་ར་གི་འཇིག་རྟེན་གྱི་དབང་དུ་བཏང་སྟེ་ཞུ་བ་ཅིན་མི་གཅིག་གིས་ཕར་ཕ་རོལ་པོའི་གི་དགྲ་འདི་ཚུ་འཐབ། དགྲ་འདི་ཚུ་ཕམ་བཏང་སོང་བ་ཅིན་ཁོ་དགྲ་འདི་ལས་རྒྱལ་སོང་འདི་གིས་ཁོ་ལུ་རྒྱལ་བ་ཟེར་སླབ་ཨིན་ཟེར། ཨ་ནི་བཟུམ་སྦེ་སངས་རྒྱས་འདི་ཚུ་ད་ཕྱིའི་དགྲ་མེན་པར་ཞིནམ་ལས་ནང་གི་དགྲ་སྡིག་པ་མི་དགེ་བའི་ཆོས་འདི་ལས་རྒྱལ་བའི་དོན་དག་གིས་དེ་ལས་རྒྱལ་བ་ཟེར། ཐམས་ཅད་ཟེར་མི་འདི་གི་དོན་དག་འདི་ད་དེ་ནང་ལུ་ཐམས་ཅད་ཟེརཝ་ད་ལུ་ཕྱོགས་བཅུ་ན་བཞུགས་པའི་གི་སངས་རྒྱས་ག་ར་ཚུད་པའི། དུས་གསུམ་གྱིས་བསྡུས་པའི་གི་སངས་རྒྱས་ག་ར་ཚུད་པའི་རྒྱལ་བ་ཐམས་ཅད་ཟེར། ད་མདོར་བསྡུ་བ་ཅིན་ཕྱོགས་བཅུ་དུས་གསུམ་ན་བཞུགས་པའི་གི་སངས་རྒྱས་འདི་ཚུ་ག་ར་ཟེར། ཡིད་ཀྱིས་མངོན་སུམ་དུ་ཟེར། སངས་རྒྱས་དང་སངས་རྒྱས་ཀྱི་སྲས་བྱང་ཆུབ་སེམས་དཔའ་འདི་ཚུ་མངོན་སུམ་མ་བཞུགས། རང་གིས་མངོན་སུམ་མ་མཇལ་ཏེ་འབད་ས་ཅི་རུང་ཡིད་ཀྱི་སྒོ་ནས་འབད་ཞིནམ་ལས་ཡིད་ཀྱིས་མངོན་སུམ་དུ་ཟེར་ང་ལས་ད་ཡིད་ཀྱིས་མངོན་སུམ་དུ་ ང་བཅས་ཀྱི་མདུན་གྱི་ནམ་མཁའ་ལུ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་སྐུ་ངོ་མ་སྦེ་བཞུགས་ཡོད་ཟེར་མནོ་སྟེ་ཏེ་ང་བཅས་ར་གིས་དམིགས་པ་སྒོམ་ནི་ང་བཅས་ར་གིས་མནོ་བསམ་བཏང་ནི། ད་སངས་རྒྱས་འདི་ཚུ་སྐུ་ངོ་མ་སྦེ་ཡང་མདུན་གྱི་ནམ་མཁའ་ལུ་བྱོན་ཏེ་ཡོད་ཟེར། སངས་རྒྱས་ཟེར་བའི་སྐབས་དེ་ནང་ལུ་ཡང་དེ་ནང་ལུ་གཅིག་དང་གཉིས་མེན་པར་ཞིནམ་ལས་ཕྱོགས་བཅུ་དུས་གསུམ་གྱི་སངས་རྒྱས་འདི་ཚུ་ག་ར་ཡང་མདུན་གྱི་ནམ་མཁའ་ལུ་ཏེ་སྐུ་ཁྲ་ལམ་ལམ་སྦེ་བཞུགས་ཡོད་ཟེར་མནོ་ཡི་གི་གདོང་ཁ་ལུ་ཟེར་གོ་ནི་མས། རྒྱལ་བ་ཐམས་ཅད་ཡིད་ཀྱིས་མངོན་སུམ་དུ་ཟེར། ཞིང་གི་རྡུལ་སྙེད་ལུས་རབ་བཏུད་པ་ཡིས་ཟེར་ང་ལས་ད་དེ་གི་དྲུང་ནང་ལུ་ཟེར། ད་སངས་རྒྱས་དང་བྱང་ཆུབ་སེམས་དཔའ་མདུན་གྱི་ནམ་མཁའ་ལུ་ཁྲ་ལམ་ལམ་སྦེ་ཞིནམ་ལས་ལྟེམ་ལྟེ་སྦེ་བཞུགས་པའི་གི་དེ་གི་ཞབས་ས་ལུ་ཟེར་ད་ནཱ་མས། ད་ཁོང་གིས་གཟིགས་པའི་གི་དྲུང་དུ་ཁོང་གི་གདོང་ཁ་ལུ་ཟེར། ད་དེ་ཚུ་གི་དྲུང་དུ་ལུ་ཟེར། ད་སངས་རྒྱས་རེ་རེ་གི་དྲུང་དུ་ལུ་དེ་ལས་ང་བཅས་ར་གི་ལུས་འདི་ཞིང་གི་རྡུལ་སྙེད་ཟེར་མས། ད་ཞིང་གི་རྡུལ་སྙེད་ཟེར་བ་ཅིན་ཕྱོགས་བཅུ་གི་ཞིང་ཁམས་འདི་ག་དེམ་ཅིག་འོང་། ཏེ་དེ་ནང་ལུ་ས་ཡི་ཕུང་པོ་གི་རྡུལ་ད་ས་ཨ་ནི་ས་ཡི་རྡུལ་ཟེར་བ་ཅིན་ང་བཅས་ཀྱི་ས་འདི་ཚུ་ཆེན་མོ་རུ་རུ་སྦེ་འདྲེས་པའི་སྐབས་དེ་ནང་ལུ་གྱངས་ཁ་རྐྱབ་ཚུགས་ག་རྐྱབ་ར་མི་ཚུགས། གྱངས་ཁ་མ་ཆོདཔ་སྦེ་འོང་། ཨ་ནི་བཟུམ་སྦེ་སངས་རྒྱས་གྱངས་ཁ་མ་ཆོདཔ་ཅིག་སངས་རྒྱས་གྱངས་ཁ་མ་ཆོད་པའི་གི་སྐུ་མདུན་ལུ་དེ་ལས་ང་བཅས་ར་གི་ཕྱག་འཚལ་ཡི་གི་འགྲོ་བ་སེམས་ཅན་འདི་ཚུ་ཡང་གྱངས་ཁ་མ་ཆོདཔ་ཅིག་ཟེར་ད་ནཱ་མས། ད་ཞིང་གི་རྡུལ་སྙེད་ཟེར་ང་ལས་ཞིང་གི་རྡུལ་དང་མཉམ་པའི་གི་རང་གི་ལུས་ཀྱི་ཕུང་པོ་འདི་ཡང་དེ་དང་འདྲ་འདྲ་སྦེ་སྤྲུལ་ཞིནམ་ལས་ཟེར། མདོར་བསྡུ་བ་ཅིན་ཕྱོགས་བཅུ་ན་བཞུགས་པའི་གི་སངས་རྒྱས་ག་དེམ་ཅིག་འདུག་དེ་ཚུ་རེ་རེ་གི་དྲུང་དུ་ལུ་ང་བཅས་ར་གིས་ད་ཕྱག་འཚལ་མི་གི་ལུས་རེ་རེ་སྤྲུལ་ཞིནམ་ལས་ཟེར། ཞིང་གི་རྡུལ་སྙེད་ཟེར། ལུས་རབ་བཏུད་པ་ཡིས་ཟེར་ང་ལས་ད་ཕྱག་འཚལ་བའི་སྐབས་དེ་ནང་ལས་འཇམ་ཐོང་ཐོང་མེན་པར་ཞིནམ་ལས་ད་ལུས་རབ་ཏུ་བཏུད་པའི་གི་སྒོ་ནས་ཟེར། ལུས་རབ་ཏུ་བཏུད་ཟེར་བ་ཅིན་དེའི་སྐབས་དེ་ནང་ལུ་ང་བཅས་ར་གིས་ད་ཕྱག་ཐལ་མོ་སྦྱར་ཞིནམ་ལས་ང་བཅས་ར་གིས་ལགཔ་ཐལ་མོ་སྦྱར། དེ་ལས་མར་སྒུར་ཞིནམ་ལས་ཕྱག་འཚལ་བའི་དོན་དག་ཡན་ལག་ལྔ་ཡི་སྒོ་ནས་སྦེ་ཕྱག་འཚལ་བའི་དོན་དག་ད་ཕྱག་གི་སྐོར་ལས་འདི་ང་བཅས་ད་ཅི་སྔོན་འགྲོ་བཤད་པའི་སྐབས་དེ་ནང་ལུ་ད་ཕྱག་གི་སྐོར་ལས་ཧ་ལམ་རྒྱས་རྒྱས་སྦེ་ར་བཤད་ཚར་ཡི། ད་དེ་འབདཝ་ད་ལུ་ད་ལྟོ་ནཱ་ད་དེ་གི་རྒྱས་རྒྱས་མི་ཞུ། ད་ལྟོ་ནཱ་ལུ་ཞིང་གི་རྡུལ་སྙེད་ལུས་རབ་བཏུད་ཟེར་ལས་ལུས་རབ་ཏུ་བཏུད་ཟེར་མི་འདི་སངས་རྒྱས་འདི་ཚུ་ལུ་རང་གིས་གུས་པ་ཆེན་པོའི་གི་སྒོ་ནས་སྦེ་ཞིནམ་ལས་དེ་ལས་ཡན་ལག་ལྔ་མགོ་རང་གི་མགུ་ཏོ་གི་གཅིག་ལགཔ་གཡས་གཉིས་ཀྱི་གསུམ། དེ་ལས་རྐངམ་གཡས་པུས་མོ་གཡས་གཉིས་ཀྱི་ད་བཞི་ལྔ་འབདཝ་ད་ལུ་ད་ཨ་ནི་གི་ཡན་ལག་ལྔ་ཟེར་སླབ་ཨིན། ད་ཨ་ནི་ཡན་ལག་ལྔ་འདི་མར་ས་ཁར་བཞག་ཞིནམ་ལས་ཟེར། ཞིང་གི་རྡུལ་སྙེད་ལུས་རབ་བཏུད་པ་ཡིས། རྒྱལ་བ་ཀུན་ལ་རབ་ཏུ་ཕྱག་འཚལ་ལོ་ཟེར། ད་ཕྱག་འཚལ་ཟེར་མས། ད་རྒྱལ་བ་ཀུན་ལ་ཟེར་ང་ལས་ཕྱོགས་བཅུ་དུས་གསུམ་ན་བཞུགས་པའི་གི་སངས་རྒྱས། རྒྱལ་བ་ཟེར་མི་འདི་ད་སངས་རྒྱས་ལུ་གོ་ནི། དེ་ལས་སྲས་དང་བཅས་པ་ཁོང་གི་སྲས་བྱང་ཆུབ་སེམས་དཔའ་དང་བཅས་པ་ཟེར། ད་ཀུན་ལ་རབ་ཏུ་ཕྱག་འཚལ་ལོ་ཟེར་ང་ལས་ཀུན་ལ་ཟེར་ང་ལས་ད་དེ་ནང་ལུ་དུས་ཐམས་ཅད་དུ་ཕྱག་འཚལ་བའི་སྐབས་དེ་ནང་ལས་ད་ཕྱག་འཚལ་སའི་གི་ཡུལ་གཅིག་དང་གཉིས་ལུ་མེན་པར་ཞིནམ་ལས་རྒྱལ་བ་ག་ར་ལུ་སངས་རྒྱས་ག་ར་ལུ། དེ་ལས་མར་ལས་རང་གིས་ཕྱག་འཚལ་བའི་སྐབས་དེ་ནང་ལས་དུས་ཚོད་ཚར་གཅིག་དང་གཉིས་མེན་པར་ཞིནམ་ལས་དུས་རྟག་བུ་རྒྱུན་དུ་ང་བཅས་ཀྱིས་མར་ལས་ཕྱག་འཚལ་བའི་དོན་དག་མས། ད་རབ་ཏུ་ཕྱག་འཚལ་ལོ་ཟེར་རབ་ཏུ་གུས་པའི་གི་སྒོ་ནས་ཕྱག་རབ་ཏུ་ཟེར་མི་གི་ཚིག་དེ་གིས་ཕྱག་འཚལ་བ་ཙམ་མ་ཡིན་པར་ཞིནམ་ལས་གུས་པ་ཆེན་པོའི་གི་སྒོ་ནས་ཡན་ལག་ལྔ་མར་ས་ཁ་ལུ་ཕབ་ཞིནམ་ལས་ཕྱག་འཚལ་བའི་དོན་དག་ཨིན་པས་ལགས། ད་དེ་ཚུ་མདོར་བསྡུས་ཏེ་སྦེ་ཚར་གཅིག་ཞུ་བ་ཅིན། སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་སྤྱོད་པ་ཁོང་གི་མཛད་པ་འཕྲིན་ལས་དེ་ལུ་རབ་ཏུ་དད་པའི་གི་ང་བཅས་ཀྱི་སྟོབས་དེ་གིས་ཟེར་སྨོན་ལམ་གྱི་སྟོབས་དེ་གིས་ཟེར། སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ག་ར་རང་གི་མདུན་གྱི་ནམ་མཁའ་ལུ་ངོ་མ་སྦེ་བཞུགས་ཡོད་ཟེར། དེ་ལས་དེ་གི་ཞབས་ས་ལུ་སངས་རྒྱས་རེ་རེ་གི་གདོང་ཁ་ལུ་རང་གི་ལུས་རེ་རེ་སྤྲུལ་ཞིནམ་ལས་རང་གི་ཕྱག་འཚལ་གྱི་དམིགས་པ་བསྐྱེད་ཞིནམ་ལས་དེ་ལས་ཕྱག་འཚལ་བའི་དོན་དག་ལུ་དེ་ལས་གོ་ནི་ཨིན་པས་ལགས། ལགས་སོ་ལགས། ད་ད་རིས་ཨ་ནེམ་ཅིག་སྦེ་བཞག་གེ་ལགས། ད་ལུས་ཀྱི་སྒོ་ནས་ཕྱག་འཚལ་བ། ཡིད་ཀྱི་སྒོ་ནས་ཕྱག་འཚལ་བ། ངག་གི་སྒོ་ནས་ཕྱག་འཚལ་བ་ཟེར། དབྱེ་བ་རྣམ་པ་གསུམ་ཡོད། ད་དབྱེ་བ་རྣམ་པ་གསུམ་ཡོད་པའི་ནང་ལས་ད་ད་རིས་ལུས་ཀྱི་སྒོ་ནས་ཕྱག་འཚལ་བ་ཟེར་མི་འདི་ཨིན། ད་ཨ་ཙི་ཙི་དུས་ཚོད་ཀྱིས་མ་ཁོམ། ཨ་ནི་འབདཝ་ད་ཨ་ཙི་རེ་ཨ་ཙི་རེ་སྦེ་བཞག་གེ། ད་ང་གིས་དུས་ཚོད་ཁོམ་ད་ཨ་ཙི་མང་སུ་ཅིག་སྦེ་ཞུ་གེ། ལགས་སོ་བཀའ་དྲིན་ཆེ་ལགས། ལགས་སོ་ལགས། ཆོས་མཛད་གྲོགས་པོ་གྲོགས་མོ་ག་ར་ལུ་ད་སྔ་དྲོ་སྐུ་ཁམས་བཟང་བཀྲ་ཤིས་བདེ་ལེགས་ཞུ་གེ་ལགས། ད་ཟབ་མོ་སྤྱོད་པའི་སྨོན་ལམ་འདི་གི་ནང་ལས་མར་རིམ་པ་བཞིན་དུ་ད་ང་གིས་དུས་ཚོད་དང་བསྟུན་ཞིནམ་ལས་ད་ཨ་ཙི་རེ་ཨ་ཙི་རེ་ད་ཚིག་འགྲེལ་ཙམ་ཅིག་གི་ཚིག་གི་ཐོག་ནས་སྦེ་ཏེ་ཞུ་ཡི་ག་ཨིན། ད་དེ་གི་ནང་ལས་ང་བཅས་ད་མཚན་དོན་དང་འགྱུར་ཕྱག་ཟེར་མི་འདི་ཚུ་ཞུ་ཚར་ཡི། དེ་ལས་མར་དངོས་གཞི་གི་སྐབས་འདི་ནང་ལུ་ད་དང་པོ་ཚོགས་བསག་དགོ་ཟེར། ད་ཚོགས་བསག་པའི་སྐབས་འདི་ནང་ལུ་ད་དང་པོ་དང་པོ་འདི་ར་ང་བཅས་ཀྱིས་ཕྱག་འཚལ་དགོ་ཟེར། ཕྱག་འཚལ་བའི་སྐབས་འདི་ནང་ལུ་ང་བཅས་ར་གི་སྤྱིར་བཏང་གི་འཇིག་རྟེན་གྱི་དབང་དུ་བཏང་སྟེ་སྦེ་གོ་བ་ལེན་པའི་སྐབས་འདི་ནང་ལུ་ཕྱག་ཟེརཝ་ད་ལུ་ཨིན་ཅི་མིན་ཅི་ང་བཅས་ཀྱིས་ད་གཟུགས་རྐྱངམ་གཅིག་གི་ཐོག་ལས་ལུས་རྐྱངམ་གཅིག་གི་ཐོག་ལས་འདི་ལུ་ཕྱག་ཟེར་གོ་དོ་དེ་མེན། ད་དེ་སྦེ་མེན་པར་ཞིནམ་ལས་ཕྱག་ཟེར་མི་འདི་ལུ་ལུས་ཀྱི་སྒོ་ནས་འཚལ་བའི་ཕྱག། ཡིད་ཀྱི་སྒོ་ནས་འཚལ་བའི་ཕྱག། ངག་གི་སྒོ་ནས་འཚལ་བའི་ཕྱག་ཟེར་དབྱེ་བ་རྣམ་པ་གསུམ་སྦེ་བཞག་སྟེ་ཡོད། དེ་ཡོད་པའི་ནང་ལས་ད་ཁ་ཙ་ལུས་ཀྱི་སྒོ་ནས་ཕྱག་འཚལ་ཐངས་འདི་ག་དེ་སྦེ་ཨིན་ན་ད་དེ་གི་སྐོར་ལས་ཡང་ད་ལས་ཐོན་ཚར་ཡི། ད་ད་རིས་ཡིད་ཀྱི་སྒོ་ནས་ཕྱག་འཚལ་བ་ཨིན། སྤྱིར་བཏང་གི་བཤད་པའི་སྐབས་འདི་ནང་འདི་ལུས་ངག་ཡིད་ཟེར་བརྗོད་ཡི། ཨིན་རུང་ད་ལྟོ་ད་ནཱ་གི་གོ་རིམ་དང་འཁྲིལ་བ་ཅིན་ལུས་ཡིད་ཟེར་བརྗོདཔ་མས། ཡིད་ཀྱི་སྒོ་ནས་ཕྱག་འཚལ་བ་དེ། རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས། སངས་རྒྱས་སྲས་ཀྱི་དབུས་ན་བཞུགས་པ་དག། དེ་དག་ཆོས་ཀྱི་དབྱིངས་རྣམས་མ་ལུས་པ། ཐམས་ཅད་རྒྱལ་བ་དག་གིས་གང་བར་མོས་ཟེར། ད་ཡིད་ཀྱི་སྒོ་ནས་ཕྱག་འཚལ་ཟེར་མི་འདི་ཡིད་ཀྱི་ དམིགས་ཞིནམ་ལས་ད་ང་བཅས་ར་གི་སེམས་ཀྱི་བཟོ་སེམས་ཀྱི་མནོ་བསམ་བཏང་ཞིནམ་ལས་ཕྱག་འཚལ་ཡོད་ད་ནི་ཨིན་པས། ཡི་གེ་ཕྱག་འཚལ་བའི་སྐབས་དེ་ནང་ལུ་ཡང་དང་པོ་ཕྱག་འཚལ་སའི་གི་ཡུལ་དགོ་པས། ད་ཕྱག་འཚལ་སའི་གི་ཡུལ་དེ་ག་ལུ་དགོ་ནི་སྨོ་ག་ལུ་འཚལ་ནི་སྨོ་ཟེར་བ་ཅིན་ཕྱོགས་བཅུ་ན་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ར་ང་བཅས་ཀྱིས་ཕྱག་འཚལ་ནི། ད་ཕྱག་འཚལཝ་ད་ལུ་ད་ཕྱོགས་བཅུ་ན་བཞུགས་པའི་གི་སངས་རྒྱས་དེ་ཚུ་ག་དེ་སྦེ་བཞུགས་ཏེ་དམིགས་པ་ག་དེ་སྦེ་དགོ་ནི་སྨོ་ང་བཅས་ཀྱིས་མནོ་བསམ་ག་དེ་སྦེ་བཏང་ནི་སྨོ་ཟེར་བ་ཅིན། རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས་ཟེར། རྡུལ་གཅིག་གི་སྟེང་ན་ཟེར་མི་དེ་རྡུལ་ཟེར་བ་ཅིན་དཔེར་ན་ང་བཅས་ཀྱི་ས་ཡི་རྡུལ་མ་ཆུང་ཀུ་ཆུང་ཀུ་ས་ཡི་གི་ཨ་ནི་གོང་བུ་ཅིག་ས་ཡི་བོང་ཚད་ཅིག་འབད་བ་ཅིན་དེ་མར་ཆུང་མ་རུ་རུ་སྦེ་དཀྲུམ་བཏང་མི་སྐབས་དེ་ནང་ལུ་ང་བཅས་ཀྱིས་རྡུལ་མ་ཟེར་རྡུལ་གཅིག་ཟེར་བརྩིཝ་ཨིན། ད་རྡུལ་ཟེར་མི་དེ་ང་བཅས་ར་གི་ད་མར་མངོན་པ་དང་དེ་ཚུ་གི་དབང་དུ་བཏང་སྟེ་སྦེ་བཞག་པ་ཅིན་རྡུལ་ཟེར་མི་དེ་ད་ཁོ་དེ་ནང་ལུ་རྡུལ་ཕྲན་དེ་ཕུད་རྡོག་བདུན་དེ་ཅིག་གཅིག་ཁར་འཛོམས་མི་དེ་ལུ་དེ་ལས་རྡུལ་གཅིག་ཟེར་བཞག་པས་ཟེར། རྡུལ་གཅིག་ཟེར་ང་བཅས་ར་གི་ཕལ་སྐད་ནང་འབད་བ་ཅིན་རྡུལ་མ་གཅིག་ཟེར། ང་མིག་ཏོ་ནང་ལུ་རྡུལ་མ་འཛུལ་སོ་ཡི་ཟེར་བའི་སྐབས་དེ་ནང་ལུ་ཁོ་རྡུལ་ཕྲན་ཆུང་ཀུ་ཆུང་ཀུ་རྡུལ་མ་ཟེར་མི་དེ་ཆུང་ཀུ་ཆུང་ཀུ་ཨིན། ཨ་ནི་དེ་ལུ་རྡུལ་གཅིག་ཟེར་སླབ་མས། རྡུལ་གཅིག་གི་སྟེང་ན་ཟེར་མི་དེ་ང་བཅས་ཀྱིས་བལྟ་བའི་སྐབས་དེ་ནང་ལུ་རྡུལ་མ་ཆུང་ཀུ་ཅིག་སྦེ་ཡོད་མི་དེ་གི་སྟེང་ན་ལུ་ཡང་ཟེར་ད་ནི་མས། རྡུལ་སྙེད་སངས་རྒྱས་རྣམས་ཟེར་ང་ལས་ད་ཕྱོགས་བཅུ་གི་ཞིང་ཁམས་ནང་ལུ་ག་དེམ་ཅིག་ཡོད། ཕྱོགས་བཅུའི་ཞིང་ཁམས་ཟེར་མི་དེ་ཕྱོགས་བཅུ་གི་ཞིང་ཁམས་དེ་ནང་གི་དེ་ལས་དེ་གི་ས་དེ་ཚུ་གི་ད་མ་ཧེ་ག་དེམ་ཅིག་འོང་། ཁ་ཙ་ཡར་ལྟག་ལས་ཞིང་གི་རྡུལ་སྙེད་ལུས་རབ་བཏུལ་བ་ཡིས་ཟེར་གསུངས་དོ་བཟུམ་སྦེ་ཞིནམ་ལས་རྡུལ་དེ་སྙེད་ཟེར་བ་ཅིན་ཕྱོགས་བཅུ་གི་ཞིང་ཁམས་དེ་ནང་གི་རྡུལ་ཇི་སྙེད་པ་དེ་ཚུ་ག་ར་རྡུལ་གཅིག་གི་སྟེང་ན་ལུ་ཚང་སྟེ་ཡོད་ཟེར་ད་ནི་བཟུམ་སྦེ་ཤེས་དགོ་པས་ལགས། རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས་ཟེར། རྡུལ་དེ་སྙེད་ཀྱི་ཏེ་གྱངས་ཁ་དང་འདྲ་འདྲ་གི་སངས་རྒྱས་དེ་ཚུ་ག་ར་རྡུལ་གྱི་རྡུལ་ཕྲན་གོང་བུ་གཅིག་ནང་ལུ་ཚང་སྟེ་ཡོད་པས་ཞིནམ་ལས་དམིགས་པ་སྒོམ་དགོ་པའི་དོན་དག་ཨིན་པས་ལགས། ད་ལོག་སྟེ་ར་ཚར་གཅིག་ཞུ་བ་ཅིན་རྡུལ་གཅིག་གི་སྟེང་ན་ཟེར་མི་དེ་རྡུལ་ཕྲན་ཆུང་ཀུ་ཆུང་ཀུ་ང་བཅས་ཀྱི་རྡུལ་མ་ཕུད་རྡོག་གཅིག་གི་ནང་ན་ལུ་ཟེར། རྡུལ་སྙེད་སངས་རྒྱས་རྣམས་ཟེར་བ་ཅིན་ཕྱོགས་བཅུ་གི་ཞིང་ཁམས་དེ་ནང་གི་ད་སངས་རྒྱས་གྱངས་ཁ་ག་དེམ་ཅིག་བཞུགས་ཏེ་ཡོད། ད་ཕྱོགས་བཅུ་གི་ཞིང་གི་དེ་ལས་ས་ཡི་རྡུལ་གྱི་གྲངས་ཀ་དེ་ག་དེམ་ཅིག་འོང་། དེ་དང་མཉམ་པའི་གི་སངས་རྒྱས་དེ་ཚུ་ག་ར་ད་ལྟོ་ནཱ་ལུ་རྡུལ་གྱི་གོང་བུ་གཅིག་གི་ནང་ན་ལུ་ཚང་སྟེ་ཡོད་པའི་དམིགས་པ་སྒོམ་དགོ་ཟེར། ད་དེ་འབདཝ་ད་ལུ་ད་ལྟོ་ང་བཅས་ར་གི་སོ་སོ་སྐྱེ་བོ་དེ་ཚུ་གིས་བལྟ་བའི་སྐབས་དེ་ནང་ལུ་དཔེར་ན་རི་བྲག་རྡོ་ཟེར་བ་ཅིན་གནམ་མེད་ས་མེད་སྦོམ་སྦེ་ཚོར། མར་རྡུལ་མ་ཟེར་བ་ཅིན་ཆུང་ཀུ་ཅིག་སྦེ་ཞིནམ་ལས་ང་བཅས་ཀྱི་སེམས་ཁ་ལུ་དེ་སྦེ་ཤར་ནི་ཡོད་པས། དེ་འབདཝ་ད་ལུ་ཆོས་ཀྱི་དབྱིངས་དང་རོ་གཅིག་གི་ངང་དུ་རྟོགས་ཚར་མི་དེ་ཚུ་གིས་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་ངོ་ལུ་ཨིན་པ་ཅིན་དེ་ཏེ་ཡར་སྦོམ་ལོ་མར་ཆུང་ཀུ་ལོ་རིངམ་ལོ་ཐུང་ཀུ་ལོ་ཟེར་མི་གི་ད་དེ་ཚུ་གི་རྣམ་གཞག་དེ་ག་ནི་ཡང་མེད་པར་ཞིནམ་ལས་ཆོས་ཐམས་ཅད་དུ་མ་རོ་གཅིག་གི་ངང་དུ་རྟོགས་ཚར་ནི་དེ་གིས་ད་ཁོང་ལུ་དེ་གི་ཁྱད་པར་མེད་པས། ད་ཨ་ནི་སྦེ་བཟུམ་སྦེ་ཞིནམ་ལས་ད་ལྟོ་ང་བཅས་ཀྱིས་དམིགས་པ་སྒོམ་པའི་སྐབས་དེ་ནང་ལུ་རྡུལ་ཕྲན་ཆུང་ཀུ་གཅིག་གི་སྟེང་ན་ལུ་ཡང་སངས་རྒྱས་དང་བྱང་ཆུབ་སེམས་དཔའ་གྱངས་ཁ་མ་ཆོདཔ་ཅིག་ཡོད་པས་ཞིནམ་ལས་དམིགས་པ་དེ་སྦེ་སྒོམ་དགོ་ཟེར། སངས་རྒྱས་སྲས་ཀྱི་དབུས་ན་བཞུགས་པ་དག་ཟེར། ད་རྡུལ་གཅིག་གི་སྟེང་ཟེར་མི་རྡུལ་ཟེར་མི་ཆུང་ཀུ་ཆུང་ཀུ་ཨིན། ད་དེ་གི་སྟེང་ན་ལུ་སངས་རྒྱས་གྱངས་ཁ་མ་ཆོདཔ་ཅིག་དེ་ནང་ལུ་བཞུགས་པའི་ང་བཅས་ཀྱིས་དམིགས་པ་སྒོམ་ཟེརཝ་ད་ལུ་ང་བཅས་ཀྱི་སེམས་འདི་ད་ལྟོ་གུ་དོག་དྲགས་འབད་ནི་དེ་གིས་གནམ་མེད་ས་མེད་ལཱ་ཁག་སྦེ་ཚོར་འོང་། སངས་རྒྱས་དེ་ཚུ་དེ་ནང་ལུ་བཞུགས་པའི་སྐབས་དེ་ནང་ལུ་ཡང་སངས་རྒྱས་སྲས་ཀྱི་དབུས་ན་བཞུགས་པ་དག་ཟེར་ང་ལས་སངས་རྒྱས་དེ་ཚུ་གཅིག་གཅིག་གུ་ལུ་དབྱེ་ཐག་རྐྱབ་གཅིག་གཅིག་གུ་གནམ་མེད་ས་མེད་དོག་དྲགས་སྦེ་མེན་པར་ཞིནམ་ལས་ད་རུང་རང་རང་སོ་སོ་གི་ས་གོ་དེ་ནང་ལུ་སངས་རྒྱས་རེ་རེ་ལུ་ཡང་དེ་ལས་རང་རང་སོ་སོ་གི་འཁོར་ཏེ་བྱང་ཆུབ་སེམས་དཔའ་དེ་ཚུ་གིས་བསྐོར་སྦེ་བཞུགས་པ་དག་ཟེར་གོ་མས། སངས་རྒྱས་སྲས་ཟེར་བ་ཅིན་སངས་རྒྱས་ཀྱི་སྲས་བྱང་ཆུབ་སེམས་དཔའ་དེ་ཚུ་གིས། དབུས་ན་བཞུགས་པ་དག་ཟེར་ང་ལས་བྱང་ཆུབ་སེམས་དཔའ་སྲས་བྱང་ཆུབ་སེམས་དཔའ་དེ་ཚུ་གིས་བསྐོར་ར་རྐྱབ་སྟེ་ཡོད་པའི་གི་སྦུག་ལུ་བཞུགས་པའི་གི་སངས་རྒྱས་དེ་ཚུ་ཟེར་མས། བཞུགས་པ་དག་ཟེར། སྲས་ཀྱིས་བསྐོར་ཏེ་ཡོད་བཞུགས་པའི་གི་སངས་རྒྱས་དེ་ཚུ་ཟེར། དེ་ལྟར་ཆོས་ཀྱི་དབྱིངས་རྣམས་མ་ལུས་པ། ཐམས་ཅད་རྒྱལ་བ་དག་གིས་གང་བ་མེད་ཟེར། རྡུལ་གཅིག་གི་སྟེང་ན་ལུ་ཡང་སངས་རྒྱས་གྱངས་ཁ་མ་ཆོདཔ་ཅིག་བཞུགས་པ་དེ་བཟུམ་སྦེ་ཟེར། ཆོས་ཀྱི་དབྱིངས་རྣམས་མ་ལུས་པ་ཟེར་བ་ཅིན་ཆོས་ཀྱི་དབྱིངས་ཟེར་མི་དེ་དཔེར་ན་ང་བཅས་ར་གི་ནམ་མཁའ་ལྟ་བུ་ཨིན་ཟེར། ནམ་མཁའ་ཟེར་མི་དེ་ད་ཆོས་ཀྱི་དབྱིངས་ཟེར་མི་དེ་ཨ་ནེམ་ཅིག་ཨིན་ཟེར་ང་བཅས་ཀྱིས་ཁ་ལས་སྟོན་མི་ཚུགས། དེ་འབདཝ་ད་ལུ་དཔེའི་སྒོ་ནས་བཞག་པ་ཅིན་ཆོས་ཀྱི་དབྱིངས་ཟེར་མི་དེ་དཔེར་ན་ནམ་མཁའ་ལྟ་བུ་ཅིག་ཨིན་ཟེར། ནམ་མཁའ་ཟེར་མི་དེ་ཁོ་གི་མཐའ་དང་ཚད་བཟུང་དུ་མེད་པ་ང་བཅས་ཀྱི་སེམས་ཀྱི་དྭངས་མ་ཟེར་མི་ཅིག་ཨིན་ཟེར། དེ་བཟུམ་སྦེ་ཞིནམ་ལས་ཆོས་ཀྱི་དབྱིངས་ཟེར་མི་དེ་མཐའ་དང་ཚད་བཟུང་དུ་མེད་པ་ད་ང་བཅས་ཀྱིས་ད་ལྟོ་ཆོས་ཀྱི་དབྱིངས་ཟེར་མི་དེ་གི་གོ་བ་དེ་ལེགས་ཤོམ་སྦེ་གོ་མ་ཚུགས་པའི་གི་ད་ཆོས་ཀྱི་དབྱིངས་མཐར་ཐུག་ས་དེ་ལུ་ད་དེ་མ་ལས་ཉམས་ལེན་འབད་ཞིནམ་ལས་ནམ་ཅིག་གི་ཚེ་ཉམས་ལེན་མཐར་ཕྱིན་པའི་སྐབས་དེ་ནང་ལུ་དེ་ལས་ཆོས་ཀྱི་དབྱིངས་ཀྱི་ཆོས་ཀྱི་གནས་ཚུལ་ཆོས་ཀྱི་རང་བཞིན་ཆོས་ཀྱི་གཤིས་ལུགས་ཁོ་ར་ངོ་མ་ག་ཨིན་མི་དེ་རྟོགས་པའི་ཚེ་མ་གཏོགས་ཅིག་པོ་ལུ་ཏེ་ད་ལྟོ་ང་བཅས་ཀྱིས་ཆོས་ཀྱི་དབྱིངས་ཟེར་མི་གི་དོན་དག་དེ་ང་བཅས་ཀྱིས་ལེགས་ཤོམ་སྦེ་གོ་མི་ཚུགས། དོན་དག་ཆོས་ཀྱི་དབྱིངས་ཟེར་མི་དེ་སྟོང་ཉིད་དེ་ལུ་ར་གོཝ་ཨིན། ད་ག་ལས་ར་གོ་ས་ཅི་རུང་ཆོས་ཀྱི་དབྱིངས་ཟེར་མི་དེ་ནང་གི་ནམ་མཁའ་དང་མཉམ་པའི་དཔེ་མཚུངས་པའི་གི་ཆོས་ཀྱི་དབྱིངས་ཟེར་མི་དེ་ནང་ལུ་ཡང་རྡུལ་ཕྲ་རབ་ག་དེམ་ཅིག་ཡོད། རྡུལ་ཕྲ་རབ་དེ་ཚུ་གི་སྟེང་ན་ལུ་ཡང་སངས་རྒྱས་དེ་ཚུ་ད་བྱང་ཆུབ་སེམས་དཔའ་དེ་ཚུ་ལེ་ཤ་ཅིག་ད་ལྟེམ་ལྟེ་སྦེ་གང་སྟེ་ཡོད་ཟེར་ད་ནི་མས། ད་ཆོས་ཀྱི་དབྱིངས་རྣམས་མ་ལུས་པ་ཟེར་ལས་ཆོས་ཀྱི་དབྱིངས་ཀྱི་རྡུལ་ཕྲན་ ཆོས་ཀྱི་དབྱིངས་དང་མཉམ་པའི་གི་རྡུལ་ཕྲན་འདི་ཚུ་ཡང་ཕུད་རྡོག་གཅིག་ར་ལྷག་མ་མ་ལུས་པ་ཐམས་ཅད་རྒྱལ་བ་དག་གིས་གང་བ་མེད་ཟེར། མ་ལུས་པ་ཟེར་མི་འདི་དེ་ནང་ལུ་ཕུད་རྡོག་གཅིག་ར་ལྷག་མ་མ་ལུས་པ་ཟེར། དེ་ཚུ་ག་ར་ཟེར་དེ་ནང་མེད་ད་ཐམས་ཅད་ཟེར་མི་འདི། རྡུལ་ཕྲན་ཕུད་རྡོག་གཅིག་ར་ལྷག་མ་མེད་རུང་དེ་ཚུ་ག་ར་གི་ནང་ན་ལུ་རྒྱལ་བ་དག་གིས་གང་བ་མེད་ཟེར། ཕྱོགས་བཅུ་དུས་གསུམ་གྱི་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གིས་ལྟེམ་ལྟེ་སྦེ་གང་སྟེ་ཡོདཔ་སྦེ་ང་བཅས་ཀྱིས་ད་ལྟོ་མོས་པ་བསྐྱེད་དགོ་ཟེར། གང་བ་མེད་ཟེར་མི་འདི་ང་བཅས་ཀྱི་སེམས་ཀྱི་ཐོག་ལས་འབད་ཞིན་ན་ཡར་དམིགས་པ་དེ་སྦེ་སྒོམ་དགོ་ཟེར། ད་དེ་ཚུ་གི་གོ་བ་འདི་ང་བཅས་ཀྱིས་ད་ལྟོ་ནཱ་ལུ་ད་ང་བཅས་ར་ད་སྔོན་མ་ལས་རྣམ་ཅོ་གུ་ད་ཆོས་ཟེར་མི་འདི་མ་གོ། ཏེ་ཆུང་ཀུ་སྒང་ལས་གོམས་འདྲིས་མེད་པ་ཅིན་འདི་ཏེ་ལོང་། ཆུང་ཀུ་སྒང་ལས་དཔེ་ཆ་ལྟ་སྟེ་ར་འབད་ས་ཅི་རུང་ཏེ་ང་བཅས་ར་གིས་ཐུན་གྱི་ཉམས་ལེན་འདི་ཚུ་འབད། དེ་ལས་ཆོས་ཀྱི་གནས་ཚུལ་ཧ་ལམ་ཅིག་ཧ་མ་གོ་བ་ཅིན་ཏེ་རྡུལ་གཅིག་གི་སྟེང་ན་ལུ་རྡུལ་སྙེད་ཀྱི་སངས་རྒྱས་ཟེར་མི་འདི་ཏེ་ཕྲང་ཕྲང་ས་ར་ང་བཅས་ཀྱི་སེམས་ཁ་ལུ་ཤོང་མི་ཚུགས་པར་ཏེ་ང་བཅས་ཀྱི་རྣམ་རྟོག་ལང་སི་སི་ཅིག་ཨིན། རྡུལ་ཕྲན་རྡུལ་མ་ཕུད་རྡོག་ཆུང་ཀུ་གཅིག་གི་ནང་ན་ལུ་ཡང་སངས་རྒྱས་དང་བྱང་ཆུབ་སེམས་དཔའ་དཔག་ཏུ་མེད་པ་འབད་ཞིན་ན་ང་བཅས་ཀྱིས་དམིགས་པ་སྒོམ་དགོ་མི་འདི་ཨ་ཙི་ཙི་ལཱ་ཁག་ཅིག་ཨིན། ཨིན་དེ་འབད་ས་ཅི་རུང་ད་ང་བཅས་ཀྱིས་དེ་ལུ་བློ་ཡི་སྦྱང་བ་འབད་དགོ། གོམས་ན་སླ་བར་མི་འགྱུར་གྱི། རྙེད་དེ་གང་ཡང་ཡོད་མ་ཡིན་ཟེར་གསུངས་དོ་བཟུམ་འབད་ཞིན་ན་ཏེ་ང་བཅས་ར་གིས་སྦྱང་བ་འབད་དེ་སྒོམ་ཡི་སྒོམ་ཡི་ཏེ་མ་འོངས་པ་ན་དེ་ལས་འགྲིག་གི་འགྲིག་གི་བཏང་འབད་ཞིན་ན་ཏེ་ང་བཅས་ཀྱིས་དེ་ཚུ་ག་ར་ང་བཅས་ཀྱི་སེམས་ཀྱི་ནང་ལུ་ཤོང་སྦེ་ང་བཅས་ཀྱི་སེམས་ཀྱིས་ཧ་གོ་ཚུགསཔ་སྦེ་ཐོན་འོང་ལགས། ད་དེ་ལས་ཨ་ནཱ་མི་གི་ད་ལྟོ་ནཱ་ལུ་རྡུལ་གཅིག་སྟེང་ན་རྡུལ་སྙེད་སངས་རྒྱས་རྣམས་ཟེར་ཡིད་ཀྱི་སྒོ་ནས་སྦེ་ཕྱག་འཚལ་མི་འདི་གི་སྐོར་ལས་ད་དེ་ནང་ལུ་ཧ་མ་གོ་བ་ཅིན་ཏེ་དེ་ལས་ལོག་ལྟ་མ་ནཱ་ལུ་དྲི་བ་འདི་ཚུ་ནཱ་གསུངས་བཞག་རུང་བཏུབ་ལགས། དེ་ལས་གསུམ་པ་འདི་ནང་ལུ་ངག་གི་ཕྱག་ཨིན་མས། ད་ངག་གི་ཕྱག་འབད་བའི་སྐབས་འདི་ནང་ལུ་དེ་དག་བསྔགས་པ་མི་ཟད་རྒྱ་མཚོ་རྣམས། དབྱངས་ཀྱི་ཡན་ལག་རྒྱ་མཚོའི་སྒྲ་ཀུན་གྱིས། རྒྱལ་བ་ཀུན་གྱི་ཡོན་ཏན་རབ་བརྗོད་ཅིང་། བདེ་བར་གཤེགས་པ་ཐམས་ཅད་བདག་གིས་བཏུད་ཟེར། ད་དེ་དག་ཟེར་བའི་སྒང་ལས་དེ་ཟེར་མི་འདི་ང་བཅས་ར་གི་ཡིད་ཀྱི་སྒོ་ནས་འབད་ཞིན་ན་ད་རྡུལ་གཅིག་གི་སྟེང་ན་ལུ་སངས་རྒྱས་དང་བྱང་ཆུབ་སེམས་དཔའ་ག་དེམ་ཅིག་སྒོམ་སྟེ་ཡོད། ཨ་ནི་འདི་ཚུ་ག་ར་ལུ་གོ་ཡི་དེ་ནང་མས། ད་དེ་དག་ཟེར་མི་འདི་དེ་ཟེར་མི་འདི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ཟེར། དག་ཟེར་སྒང་ལས་མ་ཚད་སངས་རྒྱས་དང་བྱང་ཆུབ་སེམས་དཔའ་ཡོད་ཚད་ཅིག་ང་བཅས་ཀྱི་ཡིད་ཀྱི་སྒོ་ནས་འབད་ཞིན་ན་དམིགས་པ་སྒོམ་སྟེ་ཡོད་པའི་གི་སངས་རྒྱས་ཡོད་ཚད་ཅིག་ཟེར་དེ་ནང་མས། དེ་དག་ཟེར། བསྔགས་པ་མི་ཟད་རྒྱ་མཚོ་རྣམས་ཟེར་སྒང་ལས་བསྔགས་པ་ཟེར་བ་ཅིན་ང་བཅས་ཀྱི་བསྟོད་པ། སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་བསྟོད་པ་བརྗོད་མི་འདི་ཨིན་མས། ད་ཁོང་ལུ་ག་ཅིའི་སྒོ་ནས་བསྟོད་པ་བརྗོད་ཟེར་བ་ཅིན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་སྐུ་ཡི་ཡོན་ཏན་གསུང་གི་ཡོན་ཏན་ཐུགས་ཀྱི་ཡོན་ཏན་ཕྲིན་ལས་ཀྱི་ཡོན་ཏན་ཡོན་ཏན་གྱི་ཡོན་ཏན་འདི་ཚུ་ང་བཅས་ཀྱིས་ད་ཨ་ནི་བརྗོད་ནི་ཨིན་པས། ད་མི་ཟད་ཟེར་སྒང་ལས་ང་བཅས་བཟུམ་ཅིག་འབད་བ་ཅིན་དཔེར་ན་མི་ང་ར་བཟུམ་ཅིག་གིས་ཡོན་ཏན་བརྗོད་པ་ཅིན་ང་བཅས་ལུ་ཡོན་ཏན་ག་ནི་མེད་ནི་འདི་གིས་ཁོ་ལུ་ཁྱད་ཆོས་ཨ་ནེམ་ཅིག་འདུག་ཟེར་སླབ་ཅིག་རྫོགསཔ་ཅིག་ཨིན། ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་ཡོན་ཏན་འདི་ང་བཅས་ཀྱིས་ག་དེམ་ཅིག་སླབ་སྟེ་འབད་ས་ཅི་རུང་ཏེ་དེ་ལུ་ཟད་པ་མེད་པ་མི་ཟད་ཟེར་སྒང་ལས་ནམ་ཡང་རྫོགས་ནི་མེད་ཟེར། ཁོང་གི་ཡོན་ཏན་ལུ་མཐའ་དང་ཚད་མེད་ཟེར། དེ་དག་བསྔགས་པ་མི་ཟད་ཟེར། དེ་དག་བསྔགས་པ་མི་ཟད་རྒྱ་མཚོ་རྣམས་ཟེར་སྒང་ལས་ཟད་པ་མེད་པ་དཔེར་ན་རྒྱ་མཚོ་བཟུམ་སྦེ་ཨིན་ཟེར་དེ་ནང་མས། ད་རྒྱ་མཚོ་བཟུམ་སྦེ་ཡོད་མི་འདི་ཚུ་ཟེར། རྣམས་ཟེར་སྒང་ལས་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་སྐུ་གསུང་ཐུགས་ཀྱི་ཡོན་ཏན་དཔེར་ན་རྒྱ་མཚོ་ལྟ་བུ་བཟུམ་སྦེ་མཐའ་དང་ཚད་བཟུང་དུ་མེད་པ་ནམ་ཡང་ཟད་པ་མེད་པ་ཡོད་མི་འདི་ཚུ་ཟེར། དབྱངས་ཀྱི་ཡན་ལག་རྒྱ་མཚོའི་སྒྲ་ཀུན་གྱིས་ཟེར། ད་ང་བཅས་ཀྱིས་ཁོང་གི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་སྐུ་གསུང་ཐུགས་ཀྱི་ཡོན་ཏན་བརྗོད་པའི་སྐབས་དེ་ནང་ལུ་ད་ག་དེ་སྦེ་ག་ཅིའི་སྒོ་ལས་བརྗོདཔ་སྨོ་ཟེར་བ་ཅིན་དབྱངས་ཀྱི་ཡན་ལག་རྒྱ་མཚོའི་སྒྲ་ཀུན་གྱིས་ཟེར་ལས་དབྱངས་ཀྱི་ཡན་ལག་ཟེར་བ་ཅིན་ང་བཅས་ཀྱིས་བསྟོད་པ་འདི་ཚུ་ཕུལ་བའི་སྐབས་དེ་ནང་ལུ་སྐད་ཀྱི་གདངས་འཐེན་ཐངས་ཀྱི་སྒོ་ལས་འབད་ཞིན་ན་མི་འདྲ་མི་འདྲ་ལེ་ཤ་ཡོད་ནི་འདི་གིས་ད་དེ་ཚུ་དབྱངས་ཀྱི་ཡན་ལག་མ་འདྲཝ་འདི་ཚུ་དཔེར་ན་གྱངས་ཁ་མ་ཆོད་པ་རྒྱ་མཚོ་བཟུམ་སྦེ་ཡོད་ཟེར། རྒྱ་མཚོ་བཟུམ་སྦེ་ཡོད་པའི་འདི་ཚུ་གིས་ཟེར་དེ་ནང་མས། ད་དབྱངས་ཀྱི་ཡན་ལག་རྒྱ་མཚོའི་སྒྲ་ཀུན་གྱིས་ཟེར་སྒང་ལས་སྒྲ་སྐད་ཀུན་གྱིས། དབྱངས་ཀྱི་ཡན་ལག་ག་དེམ་ཅིག་ཡོདཔ་དེ་ཚུ་ག་ར་གི་ཐོག་ལས་སྦེ་ཟེར། དབྱངས་ཀྱི་ཡན་ལག་རྒྱ་མཚོའི་སྒྲ་དབྱངས་ཀུན་གྱིས་ཟེར། སྒྲ་དབྱངས་དེ་ཚུ་ག་ར་གིས་ཟེར། རྒྱལ་བ་ཀུན་གྱི་ཡོན་ཏན་རབ་བརྗོད་ཅིང་ཟེར། ཕྱོགས་བཅུ་དུས་གསུམ་ན་བཞུགས་པའི་གི་རྒྱལ་བ་སྲས་དང་བཅས་པ་ཀུན་གྱིས་ཟེར་སྒང་ལས་རྒྱལ་བ་སྲས་དང་བཅས་པ་ག་ར་གི་ཡོན་ཏན་རབ་ཏུ་བརྗོད་པར་བྱེད་ཅིང་ཟེར། ཏེ་ཁོང་གི་སྐུ་གསུང་ཐུགས་ཀྱི་ཡོན་ཏན་དེ་ཚུ་ང་བཅས་ཀྱིས་དབྱངས་ཀྱི་ཡན་ལག་རྒྱ་མཚོའི་སྒོ་ལས་འབད་ཞིན་ན་ཁོང་གི་ཡོན་ཏན་དེ་ཚུ་བརྗོད་ཟེར་དེ་ནང་མས། བརྗོད་ཅིང་ཟེར། བདེ་བར་གཤེགས་པ་ཐམས་ཅད་བདག་གིས་བཏུད་ཟེར་སྒང་ལས་ཁོང་གི་ཡོན་ཏན་བརྗོད་པའི་སྒོ་ལས་འབད་ཞིན་ན་ལུ་ད་བདེ་བར་གཤེགས་པ་ཟེར་བ་ཅིན་སངས་རྒྱས་ལུ་གོ་ཡི། ད་བདེ་བར་གཤེགས་པ་སངས་རྒྱས་ཐམས་ཅད་བདག་གིས་བཏུད་ཟེར་སྒང་ལས་ད་བདེ་བར་གཤེགས་པ་སངས་རྒྱས་གཅིག་དང་གཉིས་མེན་པར་ཞིན་ན་ལུ་ཕྱོགས་བཅུ་དུས་གསུམ་ན་བཞུགས་པའི་གི་སངས་རྒྱས་ག་ར་ད་ང་བཅས་ཀྱིས་བཏུད་ཟེར་ང་བཅས་ཀྱིས་བསྟོད་པ་ཕུལ་ཟེར་དེ་ནང་མས། ད་བདེ་བར་གཤེགས་པ་ཟེར་སྒང་ལས་ད་དེ་ཚུ་ད་ང་བཅས་ར་དཔེ་ཆ་ལྟ་མི་ཅིག་འབད་བ་ཅིན་གོ་དོ་འོང་། ད་སངས་རྒྱས་དེ་ཚུ་ལུ་བདེ་བར་གཤེགས་པ་ཟེར་སླབ་པས་ཟེར། ད་བདེ་བར་གཤེགས་པ་ཟེར་མི་དེ་ཚུ་མར་རྒྱ་གར་གྱི་སྐད་ནང་ལུ་སུ་ག་ཏ་ཟེར་ཡོད་ཟེར། དེ་ལས་ཚུར་བསྒྱུར་སྒང་ལས་ཏེ་བདེ་བར་གཤེགས་པ་ཟེར་གོ་ཡི་ཟེར། བདེ་བར་གཤེགས་པ་ཟེར་བ་ཅིན་ལམ་བདེ་བ་ལུ་བརྟེན་ཞིན་ན་སྦེ་ཁོ་འབྲས་བུ་བདེ་བ་ཅན་གྱི་ས་གོ་ནང་ལུ་ཡར་བྱོན་མི་གི་དོན་དག་གི་ཏེ་བདེ་གཤེགས་ཟེར། ལམ་བདེ་བ་ཐེག་པ་ཆེན་པོའི་ལམ་ལ་བརྟེན་ཟེར། འབྲས་བུ་བདེ་བ་སངས་རྒྱས་ཀྱི་སར་གཤེགས་པས་ན་བདེ་གཤེགས་ཟེར། བདེ་བར་གཤེགས་པ་ཟེར་མི་དེ་ད་སངས་རྒྱས་ཀྱི་མཚན་ར་ཨིན། ད་ག་ལུ་ར་གོ་ས་ཅི་རུང་བདེ་བར་གཤེགས་པ་དེ་ཚུ་ག་ར་ང་བཅས་ཀྱིས་བདག་གིས་བཏུད་ཟེར་བསྟོད་པ་ཕུལ་ཟེར། ད་བསྟོད་པ་ཕུལ་ཟེར་བའི་སྐབས་དེ་ནང་ལུ་ང་བཅས་ར་མི་ཕལ་པ་བཟུམ་སྦེ་བསྟོད་པ་རྐྱབ་པ་ཅིན་དགའ་ནི་དང་སྨད་པ་རྐྱབ་པ་ཅིན་མི་དགའ་ནི་གི་རྣམ་གཞག་དེ་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལུ་རྩ་དང་པོ་ལས་མེད། མེད་དེ་འབད་ས་ཅི་རུང་ད་ཁོང་ལུ་ང་བཅས་ཀྱིས་དབྱངས་ཀྱི་ཡན་ལག་རྒྱ་མཚོ་གི་སྒོ་ལས་སྦེ་ཁོང་ལུ་བསྟོད་པ་ཕུལ་དགོ་མི་དེ་ང་བཅས་སེམས་ཅན་དེ་ཚུ་གི་རྒྱུད་ལུ་བསོད་ནམས་བསགས་པའི་གི་དོན་ལུ་ཏེ་ང་བཅས་ཀྱིས་བསྟོད་པ་དེ་ཚུ་ཕུལ་དགོ་ཟེར། ད་ང་བཅས་ཀྱིས་ཕྱག་འཚལ། ད་ལུས་ཀྱི་སྒོ་ནས་ཕྱག་འཚལ་བ། ཡིད་ཀྱི་སྒོ་ནས་ཕྱག་འཚལ་བ། ངག་གི་སྒོ་ནས་ཕྱག་འཚལ་བ། ད་ཨ་ནེམ་ཅིག་བསྟན་ཚརཝ་ཨིན། ད་དེ་ནང་ལུ་ད་ཅི་སྔོན་འགྲོ་གི་སྐབས་ལུ་བཤད་དོ་བཟུམ་སྦེ་ཞིནམ་ལས་ད་ཕྱག་གི་སྐོར་ལས་མཁྱེན་དགོ་པ་ཅིན་ཏེ་མ་པ་མང་ཤོས་ཅིག་ད་ཅི་ལས་གསན་ཚར་འོང་། ཏེ་མ་གསན་མི་འདི་འབད་ས་ཅིག་རུང་ད་ཧེ་མ་ལས་ཤེས་ཚར་མི་འདི་ཚར་གཅིག་ཉན་པ་ཅིན་ད་ཕྱག་གི་སྐོར་ལས་འདི་ཧ་ལམ་ཅིག་ད་ཅི་ལས་ཤེས་ཚར་འོང་དོ་བཏང་ནི་ཨིན། ད་ལྟོ་ནཱ་ལུ་ལུས་ཡིད་ངག་གི་སྒོ་ནས་སྦེ་ཕྱག་འཚལ་ཟེར་སྐབས་དེ་ནང་ཕྱག་འཚལ་ཐངས་ད་ག་དེ་སྦེ་འཚལ་ནི་ན་ཏེ་དེ་གི་སྐོར་ལས་ཏེ་ནཱ་ལུ་མར་མདོར་བསྡུས་ཅིག་བཤད་ཚརཝ་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་སྐུ་གཟུགས་བཟང་པོ་ལགས། དར་པའི་ལམ་སྟོན་གྱི་དྲ་རྒྱ་འདི་གི་ཐོག་ནས་ཆོས་བྱེད་ས་གནང་མི་ཆོས་གྲོགས་ཕོ་མོ་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་ལུ་མར་ང་གིས་ནམ་རྒྱུན་ཞུ་དོ་བཟུམ་སྦེ་ཨིན། ནམ་ར་འབད་རུང་ང་བཅས་ཀྱིས་སྨོན་ལམ་བཏབ་སྟེ་ག་དེ་ནང་ལུ་སྨོན་ལམ་ཐོན་མི་ཚུགས་པར་ལཱ་ཁག་ཡོད་ཟེར། སྨོན་ལམ་འདི་ཐོན་མ་ཚུགས་པའི་སྒང་ལས་ད་ལས་ང་བཅས་ཀྱིས་དཀོན་མཆོག་དང་དེ་ཚུ་ལུ་ལོག་ལྟ་བསྐྱེད་ཡི་ཟེར། བླ་མ་དང་དེ་ཚུ་ལུ་ང་བཅས་ཀྱིས་ལོག་ལྟ་བསྐྱེད་ཡི་ཟེར། ད་ང་གིས་རེ་བ་བསྐྱེད་སྨོན་ལམ་ག་དེམ་ཅིག་བཏབ་སྟེ་འབད་ས་ཅིག་རུང་ངེ་གི་སྨོན་ལམ་འདི་འགྲུབ་པས་ཟེརཝ་མིན་འདུག། ངེ་གི་སྨོན་ལམ་འདི་ཐོབ་པས་ཟེརཝ་མིན་འདུག་ཟེར། ད་དཀོན་མཆོག་གསུམ་གྱི་ཐུགས་རྗེས་མ་གཟིགས་པ་འོང་པས་ཟེར་ང་བཅས་ཀྱིས་ཨ་ནི་སྦེ་མནོ་བསམ་བཏང་ནི་ཡོད་ཟེར། དེ་འབདཝ་ད་ལུ་སྨོན་ལམ་ཐོན་ནི་གི་དོན་ལུ་ང་བཅས་ཀྱིས་ཚོགས་བསག་དགོ་ཟེར། ཚོགས་བསག་པའི་སྐབས་དེ་ནང་ལུ་ཚོགས་བསག་ཐངས་དེ་ལུ་དབྱེ་བ་རྣམ་པ་ག་དེ་སྦེ་ཡོད་ཟེར་བ་ཅིན་དབྱེ་བ་རྣམ་པ་བདུན་ཡོད་ཟེར། དབྱེ་བ་རྣམ་པ་བདུན་ཡོད་པའི་ནང་ལས་ད་དང་པ་ང་བཅས་ཀྱིས་ལུས་དང་ངག་ཡིད་ཀྱི་ཕྱག་འཚལ་བའི་སྒོ་ནས་འབད་ཞིནམ་ལས་ད་ཚོགས་བསག་ཐངས། ཚོགས་བསག་ཟེརཝ་ད་ལུ་ང་བཅས་ར་གི་སྒྲིབ་པ་དེ་ཚུ་ཕར་དག་པའི་གི་ཐབས་དེ་ཨིན། ད་ཨ་ནི་ཚོགས་བསག་ཐངས་དེ་ད་ཕྱག་གི་སྒོ་ལས་ཚོགས་བསག་ཐངས་དེ་ད་ཁ་ཙ་ཞུ་ཚར་ཡི། ད་གཉིས་པ་དེ་ནང་ལུ་མཆོད་པ་འབུལ་བའི་ཡན་ལག་ཟེར། མདུན་གྱི་ནམ་མཁའ་ལུ་དངོས་སུ་བཞུགས་ཏེ་འབད་རུང་འདྲ། ཡང་ན་ང་བཅས་ར་གི་སེམས་ཀྱིས་སྤྲུལ་ཏེ་སྦེ་འབད་རུང་འདྲ། མདུན་གྱི་ནམ་མཁར་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་གྱངས་ཁ་མ་ཆོདཔ་ཅིག་ལུ་ང་བཅས་ཀྱིས་མཆོད་པ་ཕུལ་བ་ཅིན་དོ་རུང་དེ་གིས་ང་བཅས་ཀྱི་རྒྱུད་ལུ་བསོད་ནམས་བསགས་ཏེ་འོང་མས་ཟེར། ད་དེ་གི་སྐབས་དེ་ནང་ལུ་ང་བཅས་ཀྱིས་མཆོད་པ་ཕུལ་ནི། ད་མཆོད་པ་ག་ལུ་ཕུལ་ནི་སྨོ་ཟེར་བ་ཅིན་མཆོད་པ་དེ་ཕྱོགས་བཅུ་དུས་གསུམ་ན་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལུ་ཕུལ་ནི། ད་མཆོད་པ་ཕུལ་ཟེར་སྐབས་དེ་ནང་ལུ་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ལྟོ་ནཱ་གི་ཚིག་དང་འཁྲིལཝ་ད་ལུ་མེ་ཏོག་དམ་པ་ཕྲེང་བ་དམ་པ་དང་། སིལ་སྙན་རྣམས་དང་བྱུག་པའི་གདུགས་མཆོག་དང་། མར་མེ་མཆོག་དང་བདུག་སྤོས་དམ་པ་ཡིས། རྒྱལ་བ་དེ་དག་ལ་ནི་མཆོད་པར་བགྱི། ཟེར་མཆོད་པའི་གི་རྫས་ཨ་ནི་དེ་ཚུ་གིས་མཆོད་པ་ཕུལ་ནི་ཨིན་གསུངམ་མས། ད་དེ་ཡང་དང་པོ་མེ་ཏོག་དམ་པ་ཟེར་སྐབས་དེ་ནང་ལུ་མེ་ཏོག་ཟེར་མི་དེ་ཡར་ལྷ་ཡི་གཡུས་ཁར་ཡོད་པའི་གི་མེ་ཏོག་འབད་རུང་འདྲ། ང་བཅས་ར་གི་འཇིག་རྟེན་འདི་ནང་ང་བཅས་ར་མི་ཡུལ་འདི་ནང་ཡོད་པའི་གི་མེ་ཏོག་འབད་རུང་འདྲ། ཨ་ནི་མེ་ཏོག་ཆ་ཁྱབ་ལུ་གོ་ནི། ད་མེ་ཏོག་དམ་པ་ཟེར་ང་ལས་མེ་ཏོག་ཨ་ནི་ལྗང་ངེ་དེ་ཚུ་མེན་པར་ཞིནམ་ལས་མེ་ཏོག་ལེགས་ཤོམ་དེ་ཚུ་ལུ་གོ་ནི་མས། ད་མེ་ཏོག་དམ་པ་ཟེར་མི་དེ། ད་སྔོན་མ་རིག་གནས་ང་བཅས་རིག་གནས་ལྟ་བའི་སྐབས་དེ་ནང་རིག་གནས་ཀྱི་གོ་བ་བཟུམ་སྦེ་བཤད་པ་ཅིན་མེ་ཏོག་ཟེར་མི་དེ་ཚུ་གོ་བ་སོ་སོ་སྦེ་ཞིནམ་ལས། དཔེར་ན་མེ་ཟེར་བ་ཅིན་ང་བཅས་ར་གི་འབྱུང་བ་བཞི་ཡོད་པའི་ནང་ནས་འབྱུང་བ་མེ་དེ་ལུ་གོ་ནི། ཏོག་ཟེར་བ་ཅིན་མར་ལས་ཁོང་གིས་ད་རིག་གནས་མཁན་པོ་དེ་ཚུ་གིས་བཤད་པའི་སྐབས་དེ་ནང་ལུ་མེ་གི་མར་ལས་གཡབ་མེ་གི་མདངས་དེ་ཚུ་ཐོན་ཏེ་འགྱོ་ཡི་ང་ལས་ཏེ་དེ་ལས་དེ་ནང་ལུ་ཁ་དོག་དམརཔོ་སེརཔོ་ཧོནམ་འདྲ་མི་འདྲ་སྦེ་ཐོན་ཏེ་འདུག་མས། ཨ་ནི་བཟུམ་སྦེ་ཞིནམ་ལས་ང་བཅས་ཀྱི་ཕྱི་ཁར་མེ་ཏོག་དེ་ཚུ་ཤར་བའི་སྐབས་དེ་ནང་ལུ་མེ་ཏོག་གི་མདངས་དེ་ལུ་རྣམ་པ་འདྲ་མི་འདྲ་སྦེ་ཤར་ནི་ཡོད་ཟེར། ཨ་ནི་བཟུམ་སྦེ་མེ་ཏོག་དང་འདྲ་བའི་རྒྱུ་མཚན་གྱིས་ཁོ་ལུ་མེ་ཏོག་ཟེར་མིང་དེ་སྦེ་བཏགས་ཏེ་བཞག་པས་ཟེར། སྔོན་མ་ཝཱ་ར་ཎ་སི་གི་རྒན་ད་རྒྱལ་པོ་པདྨ་རྒྱལ་མཚན་དང་ཁོང་གིས་ད་འགྲེལ་བཤད་རྐྱབ་པའི་སྐབས་དེ་ནང་མེ་ཏོག་ཟེར་མི་དེ་ཨ་ནི་སྦེ་ཨིན་ཟེར་བཤད་ས་གོ་ཡི། ད་ག་ལས་ར་གོ་ས་ཅི་རུང་ད་ལྟོ་མེ་ཏོག་ཟེར་མི་དེ་ང་བཅས་ར་མི་དེ་ཚུ་གིས་ངོས་འཛིན་འབད་དེ་ཡོད་པའི་གི་མེ་ཏོག། ད་གནམ་སོས་ཀ་གི་དུས་ལས་འགོ་བཙུགས་ཏེ་ད་གནམ་སེར་ཁ་ཚུན་ཚོད་ཀྱི་བར་ན་ཤར་ཏེ་ཡོད་མི་གི་མེ་ཏོག་དེ་ཚུ། ད་མེ་ཏོག་ཟེརཝ་ད་ང་བཅས་འཇིག་རྟེན་འདི་ནང་གི་མེ་ཏོག། ལྷ་ཡི་གཡུས་ཁ་ལུ་ཡོད་པའི་གི་མེ་ཏོག། དེ་ཚུ་གི་ནང་ལས་མེ་ཏོག་དྲག་ཤོས་དེ་ལུ་མེ་ཏོག་དམ་པ་ཟེར། ཨ་ནི་དེ་ཚུ་ཡང་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལུ་མཆོད་པ་ཕུལ་བའི་གི་རྫས་ཅིག་ཨིན་པས། ད་ཕྲེང་བ་དམ་པ་ཕྲེང་བ་ཟེར་ང་ལས་ཕྲེང་བ་དམ་པ་དང་ཟེར་ང་ལས་མེ་ཏོག་ཁོ་ར་ཕྱི་ཁར་ཤར་ཏེ་ག་ཡོད་དོ་བཟུམ་མའི་གི་ང་བཅས་ཀྱིས་བཅའ་སྟེ་ཕུལ་མི་གི་མེ་ཏོག་གཉིས་སུ་ཡོད་པ་དང་ཟེར། ཡང་ན་ཕྲེང་བ་དམ་པ་ཟེར་མི་འདི་ཕྲེང་བ་ཟེར་མི་ང་བཅས་ཀྱིས་བཤལ་བཞུ་སྟེ་ཡོད་པའི་གི་དོན་དག། མེ་ཏོག་འབད་རུང་འདྲ། དེ་ལས་རིན་པོ་ཆེ་གི་རྒྱན་ཆ་དེ་ཚུ་འབད་རུང་འདྲ། དེ་ཚུ་ང་བཅས་ཀྱིས་བཤལ་བཞུ་ཞིནམ་ལས་ཡང་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལུ་ཕུལ་མི་དེ་ལུ་གོ་ཡི། ད་ལྟོ་ང་བཅས་ནཱ་འབྲུག་རྒྱལ་ཁབ་དེ་ནང་ལུ་དེ་གི་ལུགས་སྲོལ་གནམ་མེད་ས་མེད་མེད། འཛམ་གླིང་རྒྱལ་ཁབ་གཞན་ནང་ཡོད། ལྷག་པར་དུ་རྒྱ་གར་གྱི་རྒྱལ་ཁབ་དེ་ནང་ལུ་འབད་བ་ཅིན་མེ་ཏོག་གི་ཕྲེང་བ་བཟོ་སྦེ་ཞིནམ་ལས་ཡང་དཀོན་མཆོག་ལུ་མཆོད་པ་ཕུལ་ནི་གི་ལུགས་སྲོལ་དེ་ཡོད། ང་བཅས་ར་ག་ར་གིས་མཁྱེན་དོ་འོང་། དཔེར་ན་རྒྱ་གར་རྡོ་རྗེ་གདན་བཟུམ་ཅིག་འགྱོ་བའི་སྐབས་དེ་ནང་ལུ་ད་གསེར་ཕྱེ་མེ་ཏོག་དེ་བཤལ་ག་དེམ་ཅིག་བཞུ་སྟེ་བཞགཔ་མས། ཨ་ནི་དེ་ཚུ་ག་ར་མེ་ཏོག་གི་ཕྲེང་བ་གི་གྲངས་སུ་ཚུད་པས། མེ་ཏོག་དམ་པ་ཕྲེང་བ་དམ་པ་དང་ཟེར། ད་དམ་པ་དམ་པ་ཟེར་མི་དེ་རང་མ་དགོ་མི་གི་རྙིང་པ་དེ་ཡར་ཕུལ་ནི་གི་དོན་དག་མེན་པར་ཞིནམ་ལས་དེ་ཚུ་གི་གྲས་ལས་གདམ་ཁ་རྐྱབ་སྟེ་ག་ལེགས་ཤོམ་དེ་བསལ་ཞིནམ་ལས་ཡར་ཕུལ་དགོ་པའི་དོན་དག། མེ་ཏོག་དམ་པ་ཕྲེང་བ་དམ་པ་དང་ཟེར། དེ་ལས་དེ་བཟུམ་སྦེ་སིལ་སྙན་རྣམས་དང་བྱུག་པའི་གདུགས་མཆོག་དང་ཟེར། སིལ་སྙན་རྣམས་དང་ཟེར་བ་ཅིན་ད་ལྟོ་ནཱ་ལུ་ཚིག་གི་གཉིས་སུ་ཟེར་མིའི་སྐབས་དེ་ནང་ལུ་སིལ་སྙན་རྣམས་ཟེར་མི་ཅིག་བཞག་ཡི། ད་སིལ་སྙན་ཟེར་མི་དེ་དང་རྣམས་ཟེར་མི་དེ་གིས་ད་དེ་ནང་ལུ་རོལ་མོའི་གི་བྱེ་བྲག་ཡོད་ཚད་ཅིག། ང་བཅས་ར་གིས་འབད་བའི་སྐབས་དེ་ནང་ལུ་རོལ་མོ་ཟེར་བ་ཅིན་ཆོ་ག་ཅིག་བཏང་མི་སྐབས་དེ་ནང་ལུ་ཡར་དབུ་མཛད་ཀྱིས་གདོང་ཁར་བཀལ་སྦེ་དབུ་མཛད་ཀྱིས་བརྡུང་མི་རྐྱངམ་ཅིག་ལུ་རོལ་མོ་ཟེར། ད་སིལ་སྙན་ཟེར་བ་ཅིན་དོ་རུང་དབུ་མཛད་ཀྱིས་དཀྲོག་མི་དང་ཚོགས་རྔུབ་དེ་ཚུ་གིས་དཀྲོག་མི་རྐྱངམ་ཅིག་ལུ་སིལ་སྙན་ཟེར་ང་བཅས་ཀྱིས་གོ་བ་དེ་སྦེ་ཨིན། དེ་སྦེ་མེན་པར་ཞིནམ་ལས་རྗེ་བཙུན་ས་སྐྱ་པཎ་ཆེན་གྱིས་ད་རོལ་མོའི་གི་བསྟན་བཅོས་ནང་ལུ་བཤད་དོ་བཟུམ་སྦེ་ཞིནམ་ལས་ད་རོལ་མོ་ཟེར་མི་དེ་སྤྱིར་བཏང་གི་མིང་ཅིག་ཨིན། ད་དེ་གི་དེ་ནང་ལུ་ང་བཅས་ཀྱིས་ད་སྒྲ་སྙན་པི་ཝང་གླིང་བུ་དེ་ཚུ་དང་དེ་བཟུམ་སྦེ་ང་བཅས་ཀྱི་དུང་རྒྱ་གླིང་ག་ར་ཨ་ནི་གི་ནང་ན་ལུ་ཚུད་དེ་འགྱོཝ་ཨིན། རོལ་མོ་དེ་གི་ནང་གསེས་ཀྱི་དབྱེ་བ་ཨིན། ཨ་ནཱ་ལུ་ཚུད་དེ་འགྱོཝ་ཨིན། དེ་ཚུ་ག་ར་ང་བཅས་ཀྱིས་ད་ལག་པ་གིས་བརྡུང་ནི་ཁ་ལས་ཕུ་ནི་གི་ད་སྙན་པའི་གི་སྒྲ་ལེ་ཤ་ཅིག་བསྒྲགས་ཏེ་ཡོད། ཨ་ནི་དེ་ཚུ་ག་ར་ད་དེ་ཡང་མཆོད་པ་ཕུལ་ནི་གི་རྫས་ཀྱི་གྲངས་སུ་ཚུདཔ་ཨིན་པས། སིལ་སྙན་རྣམས་དང་ཟེར། དེ་ལས་བྱུག་པའི་གདུགས་མཆོག་དང་ཟེར། བྱུག་པ་ཟེར་མི་དེ་ད་ང་བཅས་ཀྱི་གཟུགས་ཁར་དབུར་ནི་དེ་ཚུ་ལུ་གོཝ་ཨིན། དཔེར་ན་ང་བཅས་ར་ད་རེས་ནངས་པ་གི་ད་མི་དེ་ཚུ་གི་གཟུགས་ཁ་ལུ་དྲི་ཞིམ་ཏོག་ཏོ་སྦེ་སྡོད་ནི་གི་དོན་ལུ་ང་བཅས་ཀྱི་གཟུགས་ཁ་ལུ་ད་དྲི་བཟང་དེ་ཚུ་དབུར་ནི་ཡོདཔ། ཨ་ནི་ཙན་དན་གྱི་ད་དྲི་དང་དེ་ཚུ་དབུར་ནི་འདུག་པ། ཨ་ནི་བཟུམ་ལུ་གོ་ནི། ད་དྲི་ཞིམ་པོའི་གི་བྱུག་པ་ཟེར། ད་དྲི་ཞིམ་པོའི་གི་བྱུག་པ་ཟེར་མི་དེ་ཡང་ད་ང་བཅས་ར་གི་ད་དྲི་བཟང་པོ་ཙན་དན་དང་ཨ་ག་རུ་ལ་སོགས་པའི་གི་ད་སྨན་ལས་གྲུབ་པའི་གི་ད་དེ་ཚུ་གི་བཟོ་བཟོ་གི་སྨན་དེ་ཚུ། ད་ཨ་ནི་དེ་ཚུ་ཡང་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལུ་ང་བཅས་ཀྱིས་ཁོང་གི་སྐུ་གཟུགས་ལུ་བྱུག་པའི་གི་ཚུལ་གྱིས་སྦེ་ཞིནམ་ལས་མར་ལས་ཡར་ཕུལ་དགོ་དོ་ཨིན་པས། ང་བཅས་ཀྱིས་ཆོ་ག་བཏང་པའི་སྐབས་དེ་ནང་ལུ་ང་བཅས་ཀྱིས་གནྡྷེ་ཟེར་མི་གི་ཕྱག་རྒྱ་བརྒྱུད་ཞིནམ་ལས་ཕུལ་ནི་ཡོདཔ། ཨ་ནི་དེ་ཚུ་བྱུག་པ་ཟེར། དེ་ལས་དེ་གི་དོན་ལུ་དོ་རུང་གདུགས་མཆོག་དང་ཟེར་མི། གདུགས་མཆོག་དང་ཟེར་མི་གདུགས་ཟེར་མི་དེ་ང་བཅས་ར་གི་ད་དཔེར་ན་ང་བཅས་ར་གི་བླ་མ་དང་སློབ་དཔོན་དེ་ཚུ་གི་དབུ་ལུ་མར་ཕུབ་སྟེ་ཡོད་མི་གི་གདུགས་བཟུམ་དེ་ལུ་གོ་ནི། ཨ་ནི་བཟུམ་མའི་གི་གདུགས་དེ་ཡང་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་དབུ་གུ་ལས་མར་ལུ་ང་བཅས་ཀྱིས་ཕུབ་པའི་གི་ཚུལ་གྱིས་སྦེ་ཞིནམ་ལས་ད་ཁོང་གི་ཚ་བའི་གདུང་བ་སྐྱོབ་པའི་གི་ཆེད་དུ་རིན་པོ་ཆེ་གི་གདུགས་དེ་ཚུ་ད་བྱང་ཆུབ་སེམས་དཔའ་དེ་ཚུ་གི་དབུ་ལུ་མར་ཕུབ་པའི་གི་ཚུལ་གྱིས་སྦེ། དེ་འབདཝ་ད་ལུ་ང་བཅས་ར་བསོད་ནམས་རྫོགས་པའི་གི་ཐབས་ལུ་ཨིན། ཁོང་ཉི་མ་གིས་འཚིག་སྡོད་པའི་གི་རྣམ་གཞག་མེད། ཁོང་ཉི་མ་གིས་འཚིག་སྟེ་ང་བཅས་ཀྱིས་ཉི་གདུགས་བཀབ་པའི་གི་ལོ་རྒྱུས་མེན། ད་ལྟོ་ང་བཅས་ར་བསོད་ནམས་བསག་ནི་གི་དོན་ལུ་རིན་པོ་ཆེ་གི་གདུགས་དེ་ཚུ་དེ་ལས་ཡང་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་དབུ་ལུ་མར་ང་བཅས་ཀྱིས་ཕུལ་བའི་གི་དམིགས་པ་སྒོམ་ཞིནམ་ལས་ཕུལ་ནི་ཨིན་པས། དེ་ལས་དེ་གི་ཤུལ་མ་ལུ་མར་མེ་མཆོག་དང་བདུག་སྤོས་དམ་པ་ཡིས་ཟེར། ད་མར་མེ་མཆོག་ཟེར་བ་ཅིན་མར་མེ་ཟེར་མི་དེ་ང་བཅས་ཀྱི་དཀར་མེ་དེ་ལུ་གོ་ནི། ད་མཆོད་མེ་ཟེར་སླབ་ནི་ཡོད། དཀར་མེ་ཟེར་སླབ་ནི་ཡོད། མར་མེ་ཟེར་སླབ་ནི་ཡོད། ད་ལྟོ་ནཱ་ལུ་མར་མེ་ཟེར་སླབ་དགོ་མི་དེ་ར་རྒྱུ་མཚན་མིང་ག་དེ་སྦེ་བཏགས་ཅི་ཟེར་བ་ཅིན་མར་མེ་བསྲེགས་ཞིནམ་ལས་དེ་ལུ་བརྟེན་ཏེ་འབར་ནི་གི་མེ་འབད་ནི་དེ་གིས་མར་མེ་ཟེར། ང་བཅས་ཀྱིས་མར་དེ་བཞུ་ཏིང་ནང་ལུ་བླུགས། དེ་ནང་ལུ་རས་དེ་ཞིནམ་ལས་མེ་བཏེག་སྟེ་བཞག་ནི་དེ་གིས་ཁོ་ལུ་མར་མེ་ཟེར་མིང་དེ་སྦེ་བཏགས་ཏེ་བཞགཔ་ཨིན། དེ་ལས་མིང་གཞི་ལེན་གྱི་སྐབས་དེ་ནང་ལུ་མཆོད་མེ་ཟེར། ད་བོད་པའི་སྤྱི་ཚོགས་ནང་ལུ་བོད་པའི་ཁ་སྐད་ནང་ལུ་མཆོད་མེ་ར་ཟེར་སླབ་ཨིན། མཆོད་མེ་ཟེར་སླབ་མི་དེ་ཏེ་ཁོ་ང་བཅས་ཀྱིས་ཡར་དཀོན་མཆོག་ལུ་མཆོད་པའི་གི་མེ། མེ་གི་སྒོ་ནས་འབད་ཞིནམ་ལས་མེ་བཏེག་ཞིནམ་ལས་དཀོན་མཆོག་ལུ་མཆོད་པ་ཕུལ་ནི་དེ་གིས་ཁོ་ལུ་མཆོད་མེ་ཟེར། ཡང་ན་ང་བཅས་ཀྱི་འབྲུག་པའི་གི་ཕལ་སྐད་ནང་ལུ་ང་བཅས་ཀྱིས་དཀར་མེ་ཟེར་སླབ་ཨིན། དཀར་མེ་ཟེར་སླབ་དགོ་མི་དེ་ང་བཅས་ཀྱིས་མར་ལས་མཆོད་པ་དེ་གིས་དཀར་མེ་ཕུལ་བའི་གི་མཆོད་པ་དེ་གིས་ང་བཅས་དཀར་པོའི་གི་ལམ་སྣ་འདྲེན་པའི་གི་རྒྱུ་མཚན་གྱིས་ང་བཅས་ཡར་ལམ་བཀག་སྟེ་ད་དེ་ཁོ་གིས་འཁྱིད་ནི་དེ་གིས་ཁོ་ལུ་དཀར་མེ་ཟེར་སླབ་ཨིན་ཟེར། ཡང་ན་དཀར་མེ་ཟེར་མི་དེ་གིས་ང་བཅས་ར་གི་གནག་དུང་དུ་སྦེ་ཡོད་མི་དེ་ཕར་བཀག་སྦེ་ཞིནམ་ལས་ཁོ་གིས་བསལ་བཏང་མི་གི་མེ་ཅིག་འབད་ནི་དེ་གིས་ཁོ་ལུ་དཀར་མེ་ཟེར་སླབ་ཨིན་ཟེར། ད་དེ་ནང་ལུ་མིང་དེ་གི་འགྲེལ་སྟངས་ལེ་ཤ་ཡོད། ག་ལས་ར་འགོ་ས་ཅི་རུང་མར་མེ་ཟེར་བ་ཅིན་ང་བཅས་ཀྱིས་མར་ལས་མཆོད་པ་ཕུལ་ནི་དེ་ཨིན། ད་ནཱ་ལུ་མཆོད་པ་ཕུལ་བའི་སྐབས་དེ་ནང་ལུ་ང་བཅས་བསོད་ནམས་བསགས་པའི་གི་སྐབས་དེ་ནང་ལུ་བསོད་ནམས་བསགས་པའི་གི་ཐབས་ལུ་ད་ང་བཅས་ཀྱིས་ཏིང་དེ་ནང་ལུ་ཆུ་དེ་ཚུ་བཀང་སྟེ་ཕུལ་ནི་ཡོད། དེ་ལས་ཏིང་དེ་ཚུ་ནང་ལུ་རས་མཛེས་མར་དེ་ཚུ་བཞུ་སྦེ་བཀང་ནི་ཡོད། ད་དེ་ཚུ་ག་ར་ང་བཅས་བསོད་ནམས་བསགས་པའི་གི་ཐབས་ཨིན། དེ་འབདཝ་ད་ལུ་རྒྱུ་སོ་སོ་ཡོད་པའི་སྒང་ལས་ཆུམ་མེ་ཏོག་སྤོས་དེ་ལས་ང་བཅས་ཀྱིས་ཆུ་དཀར་མེ་དེ་ཚུ་འདྲ་མི་འདྲ་ཅིག་ཕུལ་ནི་ཡོད། ཨ་ནི་མཆོད་པའི་གི་རྒྱུ་རྣམ་པ་སྣ་ཚོགས་སོ་སོ་སྦེ་ཕུལ་བའི་སྒང་ལས་དེ་གི་འབྲས་བུ་དེ་སོ་སོ་སྦེ་ཞིནམ་ལས་མྱོང་ནི་ཡོད་པས། ཏེ་དཀར་མེ་ཕུལ་དགོ་པའི་རྒྱུ་མཚན་བཟུམ་ཅིག་འབད་བ་ཅིན་དཔེར་ན་ང་བཅས་ར་གི་གནག་དུང་དུ་སྦེ་ཡོད་མི་དེ་ནང་ལུ་ང་བཅས་ཀྱིས་མེ་ཅིག་བཏེག་པ་ཅིན་ཏེ་དེ་ནང་གི་མུན་པ་གནག་དུང་དུ་དེ་ག་ར་ཕར་བསལ་ཏེ་བཏངམ་ཨིན། དཔེ་དེ་བཟུམ་སྦེ་ད་ལྟོ་ང་བཅས་ཀྱི་ནཱ་ལུ་དཀར་མེ་ཅིག་དཀོན་མཆོག་གསུམ་གྱི་དྲུང་དུ་ལུ་ང་བཅས་ཀྱིས་ད་སྨོན་ལམ་བཏབ་སྦེ་ཞིནམ་ལས་དཀར་མེ་ཅིག་ཕུལ་ཏེ་བཞག་པ་ཅིན་ཏེ་མ་འོངས་པ་ན་ང་བཅས་ར་ཤི་ཚར་བའི་གི་ཤུལ་མ་ལུ་ཏེ་ང་བཅས་ར་གནག་དུང་དུ་སྦེ་མུན་པ་ནང་ལུ་འཁྱམས་ལམ་ག་ཏེ་འགྱོ་ན་མ་ཤེས་མི་དེ་ཨ་ནི་དཀར་མེ་ཕུལ་བའི་ཕན་ཡོན་དེ་གིས་ཏེ་ང་བཅས་ཀྱིས་ལམ་སྣ་འདྲེན་ཏེ་ལམ་ག་ཏེ་འགྱོ་ན་ཤེས་ཚུགས་པའི་གི་ཨ་ནི་གི་རྒྱུ་མཚན་ལུ་བརྟེན་ཏེ་དཀར་མེ་ཕུལ་དགོ། དེ་ལས་ཕྱོགས་གཅིག་ལས་འབད་བ་ཅིན་ད་ལྟོ་ང་བཅས་ཀྱི་ནཱ་ལུ་ད་དཀར་མེ་ཕུལ་ནི་དེ་གིས་མུན་པ་དེ་བསལ་དོ་བཟུམ་སྦེ་ཞིནམ་ལས་ཤུལ་མ་ང་བཅས་ར་སྐྱེ་བ་གཞན་ཅིག་ལེན་ཏེ་འོང་མི་སྒང་ལས་ང་བཅས་ར་གི་སེམས་ཀྱི་མུན་པ་སེམས་ཁ་ལུ་སྒྲིབ་སྟེ་ཡོད་མི་དེ་ཚུ་ཕར་དག་སྟེ་སྦེ་ཞིནམ་ལས་སེམས་ཀྱི་མུན་པ་དེ་ཕར་སངས། ང་བཅས་ཀྱི་ཡེ་ཤེས་པའི་གི་སྣང་བ་དེ་ཏེ་ང་བཅས་ཀྱི་སེམས་དེ་གི་ཐོག་ལུ་སྐྱེས་ཏེ་འོང་ནི། ཨ་ནི་འོང་མི་སྒང་ལས་ཏེ་ང་བཅས་ཆོས་སྐུ་སྒང་ལས་རིག་པ་གནམ་མེད་ས་མེད་གསལ་དྲགས་སྦེ་ཞིནམ་ལས་དཔེ་ཆ་ལྟ་རུང་ག་ཅི་འབད་རུང་ང་བཅས་ཀྱིས་ལེགས་ཤོམ་སྦེ་ཤེས་ཚུགསཔ་སྦེ་འོང་ནི། ཨ་ནི་བཟུམ་གྱི་དོན་ལུ་ང་བཅས་ཀྱིས་རྒྱུ་མཚན་ད་ཨ་ནི་ཚུ་ལུ་དམིགས་ཞིནམ་ལས་དཀར་མེ་ཕུལ་དགོ་པས། ད་དཀར་མེ་ཕུལ་ཚརཝ་ད་ལུ་ཨིན་ཅི་མིན་ཅི་གསེར་དང་དངུལ་གྱི་ཀོངམ་དེ་ཚུ་དེ་ནང་ཕུལ་ནི་གི་རྒྱུ་དེ་ཚུ་ཏེ་ཨིན་ཅི་མིན་ཅི་མང་ར་དགོཔ་འདྲས་ཟེར་མནོ་བསམ་བཏང་། དེ་ཚུ་ཕུན་སུམ་ཚོགས་པའི་ཡན་ལག་རབ་ཏུ་བྱུང་པ་ཅིན་ཏེ་གསེར་གྱི་ཀོངམ་ནང་ལུ་ང་བཅས་ཀྱིས་མར་བཞུ་སྦེ་ཕུལ་བ་ཅིན་དེ་གནམ་མེད་ས་མེད་ལེགས་ཤོམ་ཨིན། དེ་འབདཝ་ད་ལུ་ང་བཅས་ར་སྤྱིར་བཏང་གི་དེ་བཟུམ་ཕུན་སུམ་ཚོགས་མི་ཚུགས། ད་ཕུན་སུམ་ཚོགས་མ་ཚུགས་པ་ཅིན་རང་གི་མོས་པ་གིས་སྤྲུལ་ཞིནམ་ལས་ཕུལ་རུང་བཏུབ་པས། དེ་ར་མ་ཚད་ད་ང་བཅས་ར་གི་འབྲུ་མར་སྙིང་པོ་མར་གྱི་མར་མེ་དང་། རྩྭ་ཤིང་སྡོང་པོ་ཡོད་མེད་སྒྲོན་མེ་སོགས། འཇིག་རྟེན་མི་ཚེ་སྣང་སྲིད་ཇི་སྙེད་པ་ཟེར་གསུངས་དོ་བཟུམ་སྦེ་ཞིནམ་ལས་ང་བཅས་ར་གི་རྩྭ་དང་ཤིང་ག་ཅི་དགོ་པས་ཟེར་ཅི་རུང་ང་བཅས་ཀྱིས་མེ་ཐལ་ཏེ་སྦེ་ཞིནམ་ལས་ཏེ་ཡར་དཀོན་མཆོག་གི་དྲུང་དུ་ལུ་ཕུལ་ཡི་གི་རང་གི་དམིགས་པ་དེ་ར་སྒོམ་ད་པ་ཅིན་ད་དེ་ཚུ་གིས་དཀར་མེ་ཕུལ་ཡི་གོ་ཆོད་ཟེར། ད་ག་ལས་ར་དགོ་ཟེར་ཅི་རུང་ད་ལྟོ་ནཱ་མར་མེ་མཆོག་དང་ཟེར། མར་མེ་ཐམས་ཅད་ཀྱི་ནང་ནས་མཆོག་ཏུ་གྱུར་པ་དེ་ཡང་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་ལུ་ཕུལ་ནི་གི་རྫས་ཀྱི་མཆོད་པའི་གི་རྫས་ཀྱི་གྲངས་སུ་ཨིན་པས། དེ་ལས་བདུག་སྤོས་དམ་པ་ཡིས་ཟེར། ད་བདུག་སྤོས་ཟེར་མི་དེ་ནང་ལུ་ང་བཅས་ཀྱི་སྤོས་དེ་ལུ་གོ་ཡི་བདུག་སྤོས་ཟེར་མི་དེ། ད་སྤོས་དེ་ལུ་ད་སྦྱར་བ་དང་ལྷན་སྐྱེས་ཟེར་ཁག་གཉིས་ཡོད་པས། དཔེར་ན་ང་བཅས་ཀྱིས་བསང་རྫས་བཟུམ་ཅིག་བཏངམ་མས། བསང་བཟུམ་ཅིག་བཏངམ་མས། ཏེ་ཁོ་ར་ལྷན་སྐྱེས་ཀྱི་དྲི་ཨིན། དཔེར་ན་ཤུག་པའི་ཤིང་བཟུམ་ཅིག་གིས་བསང་བཏང་པ་ཅིན་ཤུག་པའི་ཤིང་དེ་གི་འདབ་མ་ཁོ་ར་གི་དྲི་ག་ཡོད་མི་དེ་ཏེ་ང་བཅས་ཀྱིས་ནཱ་ལས་ཡར་བསང་སྦེ་བཏང་སྦེ་ཞིནམ་ལས་ཨ་ནཱ་ལུ་ད་ཁོ་ར་ལྷན་སྐྱེས་ཀྱི་དྲི་ཟེར་སླབ་ཨིན། དོ་རུང་སྦྱར་བྱུང་གི་དྲི་ཟེར་བ་ཅིན་དཔེར་ན་ང་བཅས་ཀྱིས་སྤོས་ཅིག་ཕུལ་བ་ཅིན་སྤོས་དེ་ནང་ལུ་སྤོས་བཟོ་བའི་སྐབས་དེ་ནང་ལུ་སྤོས་སྦྱོར་བ་དེ་ཚུ་གིས་ནང་ན་གི་ང་བཅས་ཀྱི་དྲི་ཞིམ་པའི་གི་རྫས་ག་དེམ་ཅིག་དེ་ཚུ་ག་ར་གཅིག་ཁར་ཕྱེ་འཐག་གཅིག་ཁར་སྦྱར་ཞིནམ་ལས་ཏེ་དེ་ལུ་བརྟེན་ཞིནམ་ལས་ཕུལ་ནི་གི་མཆོད་པ་ཅིག་ཨ་ནཱ་ལུ་སྦྱར་བྱུང་གི་དྲི་ཟེར་སླབ་ཨིན། ཏེ་ཡང་ན་ང་བཅས་ཀྱིས་དེ་ལས་ད་བསང་ལྷ་དེ་ཚུ་གི་ད་སླ་བསྲེ་རྐྱབ་ཞིནམ་ལས་ད་དེ་མེ་ནང་བསྲེགས་ཞིནམ་ལས་བཏང་མི་གི་ད་དུ་པ་དེ་ལུ་ཨ་ནི་དེ་ལུ་སྦྱར་བྱུང་ཟེར་སླབ་ཨིན། གང་ལྟར་ཡང་བདུག་སྤོས་ཟེར་མི་དེ་དྲི་ཞིམ་པའི་གི་བསང་གི་མཆོད་པ་ཡར་ཕུལ་མི་གི་དེ་ལུ་ཏེ་ང་བཅས་ཀྱིས་བདུག་སྤོས་ཟེར་སླབ་ཨིན། ད་དེ་དམ་པ་ཡིས་ཟེར་དམ་པ་དམ་པ་ཟེར་སྦྱར་མི་གི་ད་ཚིག་དེ་གིས་དམ་པ་ཟེར་མི་གི་ཚིག་དེ་གིས་ད་ང་བཅས་ར་རང་ག་མ་དགོ་མི་དེ་གང་བྱུང་མང་བྱུང་སྦེ་མིང་བཏགསཔ་མེན་པར་ཞིནམ་ལས་དཀར་མེ་འབད་རུང་འདྲ་མཆོད་ཕུལ་རུང་འདྲ་ག་ཅི་འབད་རུང་རང་ག་མ་དགོ་མི་དེ་ཡར་ཕུལ་བཏང་ནི་མེན་པར་དེ་ཚུ་གི་ནང་ལས་ག་ལེགས་མི་ག་དྲག་མི་དེ་བསལ་ཞིནམ་ལས་ཡར་དཀོན་མཆོག་གསུམ་གྱི་ཡར་ཡུལ་དམ་པ་དེ་ཚུ་ལུ་མཆོད་པ་དམ་པ་དེ་ཡར་ཕུལ་བཏང་ནི་ཨིན་པས། ད་བདུག་སྤོས་དམ་པ་ཡིས་ཟེར་དམ་པ་ཡིས་ཟེར་ད་དེ་ནང་ལུ་བྱེ་བྲག་རྐྱབ་སྟེ་འདུག། ད་དེ་ཚུ་གིས་ཟེར་དགེ་བ་དེ་མཆོད་པའི་རྫས་དེ་རྣམས་ཀྱིས་ཟེར་མེ་ཏོག་དང་མེ་ཏོག་གི་ཕྲེང་བ་དང་དེ་ལས་རོལ་མོ་དང་དེ་ལས་སྐུ་གཟུགས་ལུ་བྱུག་ནི་གི་བྱུག་པ་དང་དབུ་ལུ་ཕར་སྤུབ་ནི་གི་གདུགས་དང་དེ་ལས་སྤྱན་ལུ་ཕུལ་ནི་གི་དཀར་མེ་དང་དེ་བཟུམ་སྦེ་ད་ཤངས་ལུ་ཕུལ་ནི་གི་ད་བདུག་སྤོས་དེ་ཚུ་དེ་ཚུ་ཆ་ཁྱབ་ཀྱིས་ཟེར། ད་ག་ལུ་ཕུལ་ནི་སྨོ་ཟེར་བ་ཅིན་དགེ་བ་དེ་དག་ལ་ནི་མཆོད་པར་བགྱི་ཟེར་ང་ལས་ཕྱོགས་བཅུ་དུས་གསུམ་ན་བཞུགས་པའི་གི་རྒྱལ་བ་སྲས་དང་བཅས་པ་དེ་དག་ལ་ཟེར་དེ་ཚུ་ལུ་ཟེར་མཆོད་པར་བགྱི་ཟེར་མཆོད་པ་ཕུལ་ནི་ཨིན་ཟེར་མཆོད་པ་ཕུལ་དགོ་ཟེར། ང་བཅས་བསོད་ནམས་བསགས་པའི་གི་ཐབས་ལུ་ང་བཅས་ཀྱིས་སྨོན་ལམ་བཏབ་མི་དེ་རང་གི་རེ་བ་ག་ཨིན་པའི་སྒྲུབ་ནི་གི་དོན་ལུ་ད་ང་བཅས་ཀྱིས་མཆོད་པ་དེ་ཚུ་ཕུལ་དགོ་ཟེར། ད་ང་བཅས་ཆོ་ག་ཅིག་བཏང་མི་སྐབས་དེ་ནང་ལུ་ཡང་ཏེ་ཡར་ལས་ཕར་མཆོད་པ་དེ་ཚུ་མ་བཏུབ་བཏུབ་སྦེ་བཤམས། དེ་ལས་མ་གཞི་མར་ལས་ང་བཅས་ཀྱིས་ད་རོལམོ་སིལ་སྙན་དེ་ཚུ་དཀྲོག། དུང་རྒྱ་གླིང་དེ་ཚུ་ཕུ། དེ་ལས་རྔ་དེ་ཚུ་བརྡུང་སྦེ་འབད་ཞིནམ་ལས་ཏེ་ཆོ་ག་བཏང་མི་དེ་ར་ད་ཕྱི་ལས་མནོ་བསམ་བཏངམ་ད་ལུ་ང་བཅས་ཀྱིས་མར་ལས་ག་ར་ད་མཆོད་པ་དང་དེ་ཚུ་ཕུལ་ནི་གི་དོན་དག་ཨིན། དེ་ལས་དེ་གི་སྐབས་ཐོག་ཏུ་བསྟུན་ཞིནམ་ལས་ཡར་མར་སངས་རྒྱས་དང་བྱང་ཆུབ་སེམས་དཔའ་ཆོས་སྐྱོང་ཡེ་ཤེས་པའི་གི་སྤྱན་ལྡན་དེ་ཚུ་སྤྱན་དྲངས་པའི་སྐབས་དེ་ནང་ལུ་ཁོང་མར་ཞུ་བའི་སྐབས་དེ་ནང་ལུ་ཡང་ང་བཅས་ཀྱིས་ད་དུང་རྒྱ་གླིང་རོལ་མོ་དེ་ཚུ་གི་ཁ་ཐུག་ལས་སྦེ་དེ་ཚུ་གིས་འབད་ཞིནམ་ལས་དེ་ལས་སྣ་འདྲེན་ཏེ་དེ་ཚུ་གིས་སྦེ་སྤྱན་འདྲེན་པའི་མར་ཞུ་ས་ཞིནམ་ལས་དོ་རུང་ང་བཅས་ཀྱིས་དུང་རྒྱ་གླིང་དང་དེ་ཚུ་གི་ད་དབྱངས་ཀྱི་མཆོད་པ་དེ་ཚུ་ཕུལ་ཞིནམ་ལས་འབད་ཞིནམ་ལས་ད་དོ་རུང་ང་བཅས་ཀྱིས་བསོད་ནམས་བསགས་པའི་གི་ཐབས་དེ་སྦེ་སྟོནམ་ཨིན་ལགས། ལགས་སོ་ལགས། ད་ཨ་ནེམ་ཅིག་སྦེ་བཞག་གེ་ལགས། ད་གཞན་ད་དེ་གི་འོག་ལས་མར་ཏེ་བཏང་དགོ་པས་ཟེར་མནོ་ཡི། དེ་འབདཝ་ད་ཨ་ཙི་མང་སུ་ཅིག་ཡར་སོ་ནུག། ཨ་ནེམ་ཅིག་སྦེ་བཞག་གེ་ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ད་ཆོས་མཐུན་གྱི་གྲོགས་པོ་དང་གྲོགས་མོ་ག་ར་ལུ་ད་སྔ་དྲོ་བདེ་ལེགས་ཟེར་ཞུ་དོ་ལགས། ད་བཟང་པོ་སྤྱོད་པའི་སྨོན་ལམ་བཤད་པའི་སྐབས་དེ་ནང་ལུ་སྨོན་ལམ་ཐེབས་པའི་གི་རྒྱུ་སྨོན་ལམ་བཏབ་པའི་སྐབས་དེ་ནང་ལུ་སྨོན་ལམ་འགྲུབ་དགོ་པ་ཅིན་ང་བཅས་ཀྱིས་ཚོགས་བསག་དགོ་ཟེར། ད་ཚོགས་བསག་པའི་གི་ཐབས་རྣམ་པ་བདུན་ཡོད་ཟེར། དེ་བདུན་ཡོད་པའི་ནང་ལས་ད་དང་པོ་ཕྱག་འཚལ་བ་དེ་སྔོན་དུ་བཏང་ས་ཨིན། དེ་ལས་མཆོད་པ་འབུལ་བ་ཨིན། ད་མཆོད་པ་འབུལ་བའི་སྐབས་དེ་ནང་ལུ་ཡང་བླ་ན་ཡོད་པའི་མཆོད་པ་དང་བླ་ན་མེད་པའི་གི་མཆོད་པ་ཟེར་ཁྱད་པར་རྣམ་པ་གཉིས་ཕྱེ་སྟེ་ཡོད། ད་དེ་ལས་ད་ལྟོ་ང་བཅས་ཀྱིས་བླ་ན་ཡོད་པའི་མཆོད་པ་ཟེར་མི་དེ་ཞུ་བའི་སྐབས་ཨིན། ད་བླ་ན་ཡོད་ཟེར་བ་ཅིན་ད་ལྟོ་ང་བཅས་ར་གི་འཇིག་རྟེན་འདི་ནང་ལུ་ང་བཅས་ར་གི་སེམས་ཀྱིས་བདག་ཟིན་པའི་གི་ང་བཅས་ར་གི་མངོན་སུམ་དུ་ཡོད་པའི་གི་རྫས་དེ་ཚུ་གི་ཏེ་མཆོད་པ་ཕུལ་བའི་སྐབས་དེ་ནང་ལུ་བླ་ན་ཡོད་པའི་མཆོད་པ་ཟེར། དེ་ལས་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་ཐུགས་དང་ཏིང་ངེ་འཛིན་ཡིད་ཀྱིས་སྤྲུལ་ཏེ་སྦེ་ཕུལ་མི་གི་མཆོད་པ་དེ་ཚུ་ལུ་བླ་ན་མེད་པའི་གི་མཆོད་པ་ཟེར། ད་དེ་ལུ་བླ་ན་མེད་པའི་གི་མཆོད་པ་ཟེར་མི་དེ་ཡང་ད་དེ་ལས་ལྷག་པའི་གི་མཆོད་པ་གཞན་ཕུལ་ནི་མེད་ནི་དེ་གིས་ཏེ་བླ་ན་མེད་པའི་གི་མཆོད་པ་ཟེར། གོང་ན་མེད་པའི་གི་མཆོད་པ་ཟེར་ཨ་ནི་སྦེ་བཞག་ནི་ཨིན། ད་ཁ་ཙ་གི་འཕྲོ་མཐུད་དེ་ནང་ལུ་ན་བཟའ་དམ་པ་རྣམས་དང་དྲི་མཆོག་དང་། ཕྱེ་མའི་ཕུར་མ་རི་རབ་མཉམ་པ་དང་། བཀོད་པའི་ཁྱད་པར་འཕགས་པའི་མཆོག་ཀུན་གྱིས། རྒྱལ་བ་དེ་དག་ལ་ཡང་མཆོད་པར་བགྱི་ཟེར། མཆོད་པ་ཕུལ་ནི་གི་རྫས་ན་བཟའ་དམ་པ་རྣམས་དང་ཟེར། ན་བཟའ་དམ་པ་ཟེར་བ་ཅིན་ན་བཟའ་ཟེར་བ་ཅིན་ང་བཅས་ར་གི་བཞེས་ནི་གི་གོ་ལ་དེ་ཚུ་ལུ་ན་བཟའ་ཟེར། ཞལ་ཚིག་རྒྱག་པའི་སྐབས་དེ་ནང་ལུ་ན་བཟའ་ཟེར། ད་ན་བཟའ་དེ་ཚུ་ཡང་ད་སྲབ་པ་འཇམ་པ་མཉེན་པ་ཨ་ནི་གི་ན་བཟའ་གོ་ལ་མདོར་བསྡུ་བ་ཅིན་གོ་ལ་གནམ་མེད་ས་མེད་ལེགས་ཤོམ་དེ་ཚུ་ཨ་ནི་དེ་ཚུ་ལུ་ཡང་མཆོད་པ་ཕུལ་ནི་གི་རྫས་ཀྱི་གྲངས་སུ་བརྩིཝ་ཨིན་པས། ན་བཟའ་ཟེར། དང་པ་ཟེར་ང་ལས་ད་དེ་ང་བཅས་ཀྱི་གོ་ལ་ང་བཅས་ར་གྱོན་མ་བཏུབ་རལ་རལཝ་འདི་ཚུ་མེན་པར་ཞིནམ་ལས་ན་བཟའ་ལེགས་ཤོམ་འདི་ཚུ་ན་བཟའ་དམ་པ་ཟེར། གོ་ལ་ཐམས་ཅད་ཀྱི་ནང་ནས་གོ་ལ་ལེགས་ཤོམ་འདི་ལུ་ན་བཟའ་དམ་པ་རྣམས་དང་ཟེར། གོ་ལ་ལེགས་ཤོམ་འདི་ཚུ་དང་ཟེར་ང་བཅས་ར་ཕལ་སྐད་ཀྱི་ཐོག་ལས་འབད་བ་ཅིན། དེ་ལས་དྲི་མཆོག་དང་ཟེར། དྲི་མཆོག་ཟེར་དེའི་སྐབས་དེ་ནང་ལུ་ད་དྲི་བཟང་པོ་གི་ཆུ། དཔེར་ན་ང་བཅས་ར་གི་དྲི་བཟང་ག་བུར་འདི་ཚུ་དེ་ལས་ད་ཙན་དན་དང་ཏེ་ཨ་ག་རུ་དང་ད་དེ་ལས་སྤྱི་བཞུ་དང་ཏེ་དེ་ཚུ་གི་དྲི་གིས་འབད་ཞིནམ་ལས་ད་ཨ་ནི་ཚུ་ཕྱེ་དང་དེ་ཚུ་བཏབ་ཞིནམ་ལས་སྦེ་སྤོས་ཆུ་ཟེར་བཟོ་ནི་འདུག་པ། ཆུ་སྦེ་བཟོ་ནི་ཡོད་པ། ཨ་ནི་གི་དེ་ཚུ་ལུ་གོ་ནི་མས། ད་དྲི་མཆོག་དང་ཟེར་ང་བཅས་ར་གི་ཆུ་དང་དེ་ཚུ་ནང་ལུ་ང་བཅས་ཀྱིས་རྫས་དེ་ཚུ་བཏབ་ཞིནམ་ལས་དྲི་ཞིམ་ཏོང་ཏོ་སྦེ་བཟོ་ནི་འདུག་པ། ཨ་ནི་དེ་ཚུ་ལུ་དྲི་མཆོག་ཏུ་གྱུར་པ་དང་ཟེར། དྲི་ཐམས་ཅད་ཀྱི་ནང་ནས་དྲིའི་རྒྱལ་པོ་ད་སྨན་གྱི་དྲི་མཆོག་ཏུ་གྱུར་པ་དེ་ཚུ་དང་ཟེར། ད་དེ་ཚུ་ཡང་ང་བཅས་ཀྱིས་ཡང་མཆོད་པ་ཕུལ་ནི་གི་རྫས་ཨིན་པས། དེ་ལས་ཆེན་མོའི་ཕུབ་མ་ཟེར་བ་ཅིན་ཆེན་མོའི་ཕུབ་མ་ཟེར་བ་ཅིན་ད་དེ་ང་བཅས་ར་གི་འཇིག་རྟེན་འདི་ནང་གི་ཤིང་ཙན་དན་ཤུག་པ་ཨ་ག་རུ་ལ་སོགས་པའི་གི་དྲི་ཞིམ་པའི་གི་ཤིང་ག་དེམ་ཅིག་འདུག། དེ་ཚུ་ག་ར་ཕྱེ་འཐག་ཞིནམ་ལས་ཨ་ནི་གཅིག་ཁར་སྤུངས་ཏེ་བཞག་པའི་གི་དོན་དག་ལུ་གོ་ནི་ཨིན་པས། ད་ཆེན་མོའི་ཕུབ་མ་ཟེར་མི་འདི། ད་དེ་ཨ་ཙི་ཙི་མེན་པར་ཞིནམ་ལས་རི་རབ་དང་མཉམ་པ་དང་ཟེར། ཆེན་མོའི་ཕུབ་མ་དྲི་བཟང་པོའི་གི་སྤོས་འདི་ཚུ་ག་ར་གཅིག་ཁར་སྤུངས་ཏེ་ཡོད་མི་དེ་ཡང་ཆུང་ཀུ་ཅིག་ཨ་ཙི་ཙི་མེན་པར་ཞིནམ་ལས་དཔེར་ན་ང་བཅས་ར་རིའི་རྒྱལ་པོ་རི་རབ་བཟུམ་སྦེ། རིའི་རྒྱལ་པོ་རི་གི་ཚད་དང་མཉམ་པ་ཟེར། ད་དེ་ནང་ལས་ད་གནམ་མེད་ས་མེད་མཆོད་པ་བཀོད་པ་གནམ་མེད་ས་མེད་རྒྱ་ཆེ་དྲགས་སྦེ་ཕུལ་ཡོད་དོ་ནི་ཨིན་པས། ཆེན་མོའི་ཕུབ་མ་རི་རབ་མཉམ་པ་དང་ཟེར། བཀོད་པའི་ཁྱད་པར་འཕགས་པ་ཟེར་ང་ལས་ད་རུང་ཨ་ནེམ་ཅིག་འདི་ང་བཅས་ཀྱིས་ད་ཡར་ལས་མར་ད་སིལ་སྙན་འདི་ཚུ་དང་རོལ་མོ་འདི་ཚུ་དང་དེ་ལས་གདུགས་འདི་ཚུ་དང་བྱུག་པ་འདི་ཚུ་མར་མེ་དང་དེ་ལས་བདུག་སྤོས་དང་ད་དེ་བཟུམ་སྦེ་ན་བཟའ་དང་དྲི་མཆོག་དང་ཆེན་མོའི་ཕུབ་མ་འདི་ཚུ་ག་ར་ང་བཅས་ཀྱིས་མིང་གི་ཐོག་ལས་འབད་ཞིནམ་ལས་ང་བཅས་ཀྱིས་མིང་དངོས་སུ་བརྗོད། དེ་ལས་རྫས་དངོས་སུ་བཤམས་ཏེ་ཕུལ། ད་དེ་མེན་པར་ཞིནམ་ལས་ད་ལྟོ་དེ་ནང་ལུ་མིང་མ་སྨོས་པར་ད་ང་བཅས་ཀྱིས་ད་ལྟོ་དེ་ནང་མཆོད་པའི་ཡོ་བྱད་དེ་ཙམ་ཅིག་ཕུལ་ནི་ཨིན་ན་གཞན་དང་གཞན་ཕུལ་མ་བཏུབ་པས་ན་ཟེར་བ་ཅིན་དེ་སྦེ་མེན། ད་ལྟོ་ནང་ལུ་མིང་གིས་སྨོས་པ་ཨ་ནི་ཙམ་ཅིག་ཨིན། དེ་མ་ཚད་གཞན་དང་གཞན་ང་བཅས་ར་གིས་མཆོད་པ་ཕུལ་བཏུབ་པའི་རྫས་ག་དེམ་ཅིག་འདུག། དེ་ཚུ་ག་ར་བཀོད་པའི་ཁྱད་པར་འཕགས་པ་ཟེར་ང་ལས་དེ་མཆོད་པ་ཕུལ་སྐབས་དེ་ནང་ལུ་བཟོ་བཀོད་གནམ་མེད་ས་མེད་མ་འདྲཝ་བཟོ་བཀོད་གཞན་དང་གཞན་ལས་ཁྱད་དུ་འཕགས་པ་སྦེ་ཞིནམ་ལས་ད་ད་རེས་ནངས་པ་ང་བཅས་ར་གི་འཇིག་རྟེན་འདི་ནང་ལུ་ད་ཡར་དཀོན་མཆོག་ལུ་ཕུལ་སྐབས་དེ་ནང་ལུ་དེ་བཟོ་བཀོད་ག་དེ་སྦེ་ཡོད་ག་མ་ཤེས། རང་རང་སོ་སོ་གི་ཟ་ནི་གི་སྐབས་དེ་ནང་ལུ་དཔེར་ན་ང་བཅས་ར་གི་ད་བཟའ་བཏུང་གི་སྟོན་མོ་དེ་ཚུ་གི་སྐབས་དེ་ནང་ལུ་ཨིན་པ་ཅིན་འདི་གནམ་མེད་ས་མེད་བཀོད་པ་མ་འདྲཝ་སྦེ་བཟོ་སྟེ་བཞགཔ་མས། ཨ་ནི་བཟུམ་སྦེ་ཞིནམ་ལས་བཀོད་པ་གཞན་དང་གཞན་ལས་ཏེ་མཆོད་པའི་གི་བཟོ་བཀོད་གཞན་དང་གཞན་ལས་ཁྱད་དུ་འཕགས་པ་དེ་མཆོག་ཀུན་གྱི་ཟེར་ཁྱད་དུ་འཕགས་པ་མཆོག་ཏུ་གྱུར་པ་དེ་ཚུ་གི་ཟེར། ད་ག་ལུ་མཆོད་པ་ཕུལ་ནི་སྨོ་ཟེར་བ་ཅིན་རྒྱལ་བ་དེ་དག་ལ་ཡང་མཆོད་པར་བགྱི་ཟེར། གོང་དུ་བཤད་དོ་བཟུམ་སྦེ་ཞིནམ་ལས་ད་ཕྱོགས་བཅུ་དུས་གསུམ་ན་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་དེ་དག་ཐམས་ཅད་ལུ་ཡང་ཏེ་མཆོད་པར་བགྱི་ཟེར་མཆོད་པ་ཕུལ་ནི་ཨིན་ཟེར་མཆོད་པ་ཨ་ནི་སྦེ་ཕུལ་དགོ་ཟེར་དོན་དག་ཨིན་པས་ལགས། གཉིས་པ་བླ་ན་མེད་པའི་གི་མཆོད་པ་ཟེར། བླ་ན་མེད་ཟེར་མི་དེ་ད་ཅི་ཞུ་དོ་བཟུམ་སྦེ་གོང་ན་མེད་ཟེར་དོན་དག། དེ་ལས་ལྷག་པའི་གི་མཆོད་པ་མེད་ཟེར་དོན་དག་ཨིན་པས། ད་དེ་ཡང་མཆོད་པ་གང་རྣམས་བླ་མེད་རྒྱ་ཆེ་བ། དེ་དག་རྒྱལ་བ་ཐམས་ཅད་ལ་ཡང་མོས། བཟང་པོ་སྤྱོད་ལ་དད་པའི་སྟོབས་དག་གིས། རྒྱལ་བ་ཀུན་ལ་ཕྱག་འཚལ་མཆོད་པར་བགྱི་ཟེར། ད་དེ་ཡང་མཆོད་པ་གང་རྣམས་ཟེར་བའི་སྐབས་དེ་ནང་ལུ་བྱང་ཆུབ་སེམས་དཔའ་དེ་ཚུ་གིས་རྫུ་འཕྲུལ་དང་ཏིང་ངེ་འཛིན་གྱི་ད་མཐུ་ལུ་བརྟེན་ཞིནམ་ལས་སྤྲུལ་མི་གི་མཆོད་པ་གང་རྣམས་ཟེར་དོན་དག་མས། ད་མཆོད་པ་གང་ཟེར་ང་ལས་མཆོད་པ་གོང་དུ་བཤད་པའི་གི་མེ་ཏོག་དང་དེ་ལས་སྤོས་ཀྱི་ལོ་རྒྱུས་མེན། ད་ལྟོ་དེ་ནང་དེ་བྱང་ཆུབ་སེམས་དཔའ་དེ་ཚུ་གིས་ཏིང་ངེ་འཛིན་གྱིས་སྤྲུལ་པའི་གི་མཆོད་པ་གང་རྣམས་ཟེར་མཆོད་པ་དེ་ཚུ་ཟེར། ད་མཆོད་པ་དེ་བླ་ན་མེད་པའི་གི་མཆོད་པ་ཨིན་ཟེར། དེ་ལས་ལྷག་པའི་གི་མཆོད་པ་མེད་ནི་དེ་གིས་བྱང་ཆུབ་སེམས་དཔའ་དེ་ཚུ་གིས་ཡིད་ཀྱིས་སྤྲུལ་ཏེ་ཕུལ་མི་གི་ཏིང་ངེ་འཛིན་གྱི་སྟོབས་ཀྱིས་སྤྲུལ་ཏེ་ཕུལ་མི་གི་མཆོད་པ་དེ་ལུ་ཡང་མཆོད་པ་བླ་ན་མེད་པ་ཨིན་ཟེར། བླ་ན་མེད་པའི་གི་མཆོད་པ་དེ་ཡང་རྒྱ་ཆེ་བ་ཟེར། ད་བླ་ན་མེད་པའི་གི་མཆོད་པ་ཟེར་བའི་སྐབས་དེ་ནང་ལས་ད་མཆོད་པ་དེ་ནང་ལུ་བླ་ན་མེད་པའི་མཆོད་པ་དེ་ལས་བྱང་ཆུབ་སེམས་དཔའ་དེ་ཚུ་གིས་ཡིད་ཀྱིས་སྤྲུལ་ཏེ་ཕུལ་མི་གི་མཆོད་པ། དེ་བཟུམ་སྦེ་ཞིནམ་ལས་ང་བཅས་ར་གི་འཇིག་རྟེན་འདི་ནང་ལས་ཁྱད་དུ་འཕགས་པའི་གི་མཆོད་པ། དཔེར་ན་ས་འོག་གི་བུམ་པ་བཟང་པོ་བཟུམ། དཔག་བསམ་གྱི་ད་ཡར་ལྷ་ཡི་ཡུལ་ནང་ལུ་ཡོད་པའི་གི་དཔག་བསམ་གྱི་ཤིང་བཟུམ། དེ་བཟུམ་སྦེ་ཞིནམ་ལས་ང་བཅས་ར་གི་ཀླུ་ཡི་ཡུལ་ནང་ཡོད་པའི་གི་ཡིད་བཞིན་གྱི་ནོར་བུ་བཟུམ། བསམ་པ་ཙམ་གྱིས་རང་གི་འདོད་པ་ག་ཨིན་པའི་འགྲུབ་ཚུགས་མི་གི་ལོངས་སྤྱོད་དེ་ཚུ་ག་ར་ལུ་ད་དེ་ཚུ་ག་བླ་ན་མེད་པའི་གི་མཆོད་པའི་གི་གྲངས་སུ་ཚུད་པས། དཔེར་ན་བུམ་པ་བཟང་པོ་ཟེར་མི་དེ་ག་དེ་སྦེ་ཡོད་ཟེར་བ་ཅིན་ས་འོག་གཏེར་གྱི་བུམ་པ་ཟེར། ས་འོག་གཏེར་གྱི་བུམ་པ་ཟེར་མི་ནི་ང་བཅས་ར་གི་བསོད་ནམས་ཀྱི་སྟོབས་ཀྱིས་གྲུབ་སྟེ་སྦེ་རང་ལུ་ཐོབ་ཚུགསཔ་བཟུམ་ཅིག་འབད་བ་ཅིན་རང་ག་དགོ་མི་དེ་ད་རང་གིས་མནོ་བསམ་ག་བཏང་མི་དེ་ལགཔ་བུམ་པ་ནང་རྐྱབ་ཅི། དེ་ལས་བུམ་པ་དེ་ནང་ལས་རང་ག་དགོ་མི་དེ་ཐོབ་ཚུགས་ཟེར། དེ་བཟུམ་སྦེ་དཔག་བསམ་གྱི་ཤིང་ཟེར་བ་ཅིན་ཡར་སུམ་ཅུ་རྩ་གསུམ་ནང་ཡོད་པའི་ལུགས་ཀྱི་དཔག་བསམ་གྱི་ཤིང་ཟེར་མི་དེ་ཏེ་མི་དེ་ཚུ་གིས་མནོ་བསམ་ག་བཏང་དོ་བཟུམ་སྦེ་ཤིང་དེ་གུ་ལས་ཐོབ་ཚུགས་ཟེར། ཨ་ནི་འབད་ནི་དེ་གིས་དཔག་བསམ་གྱི་ཤིང་ཟེར། དེ་བཟུམ་སྦེ་ཡིད་བཞིན་གྱི་ནོར་བུ་ཟེར་བ་ཅིན་ཡིད་བཞིན་ཟེར་བ་ལས་ང་བཅས་ར་གི་སེམས་ཀྱིས་ག་མནོ་དོ་བཟུམ་སྦེ་ད་ལས་ནི་ནོར་བུ་རིན་པོ་ཆེ་དེ་ལས་བྱུང་ནི་དེ་གི་དོན་ལུ་ཡིད་བཞིན་གྱི་ནོར་བུ་ཟེར། ཨ་ནི་དེ་ཚུ་བླ་ན་མེད་པའི་གི་མཆོད་པའི་གི་རྫས་ཀྱི་གྲངས་སུ་ཚུད་པས། དེ་ལས་དེ་ར་མ་ཚད་ང་བཅས་ར་གི་ད་དམ་པའི་ཆོས་ཀྱི་སྒྲ་དབྱངས་ཐམས་ཅད་ཀྱི་སྒོ་ནས་འབད་ཞིནམ་ལས་ད་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་ད་ཞིང་ཁམས་ལྟེམ་ དེ་སྦེ་བཀང་སྟེ་ཕུལ་མི་འདི་ལུ་ཏེ་རྒྱ་ཆེ་བ་ཟེར། རྒྱ་ཆེ་བ་ཟེར་མི་འདི་ར་ང་བཅས་ཀྱིས་མཆོད་པ་ཕུལ་ཡི་གེ་བྲིས་ཏེ་འབད་རུང་འདྲ་དངུལ་གསུམ་བཤམས་ཏེ་འབད་རུང་འདྲ་ཨ་ཙི་ཙི་མེན་པར་ཞིནམ་ལས་ད་ཕྱོགས་བཅུའི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་ཞིང་ཁམས་འདི་ཚུ་ག་ར་ད་ལྟེམ་ལྟེ་སྦེ་བཀང་སྟེ་ཕུལ་མི་འདི་ལུ་རྒྱ་ཆེ་བ་ཟེར། མཆོད་པ་གང་རྣམས་བླ་མེད་རྒྱ་ཆེ་བ་ཟེར། བླ་ན་མེད་པའི་གི་མཆོད་པ་དེ་ཡང་གནམ་མེད་ས་མེད་རྒྱ་ཆེ་དྲགས་སྦེ་ཕུལ་བའི་དོན་དག་ཨིན་པས། རྒྱ་ཆེ་བ་ཟེར། དེ་ལས་བླ་ན་མེད་པའི་མཆོད་པ་ཟེར་མི་དེ་ད་རུང་ང་བཅས་ར་གི་སངས་རྒྱས་བཅོམ་ལྡན་འདས་ཀྱིས་ད་བླ་ན་མེད་པའི་གི་མཆོད་པ་རྣམ་པ་གསུམ་ཟེར་མི་ཅིག་སངས་རྒྱས་ཀྱི་མདོ་ནང་ལུ་གསུངས་ཏེ་ཡོད་ཟེར། ད་བླ་ན་མེད་པའི་གི་མཆོད་པ་རྣམ་པ་གསུམ་པོ་དེ་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་རྫོགས་པའི་བྱང་ཆུབ་ཏུ་ང་བཅས་ཀྱིས་སེམས་བསྐྱེད་པ། ད་དང་ཅ་སེམས་བསྐྱེད་ཟེར་བའི་སྐབས་དེ་ནང་ལུ་དང་ཅ་ང་བཅས་སྔོན་འགྲོ་གི་སྐབས་ལུ་ཞུ་དོ་བཟུམ་སྦེ་ཞིནམ་ལས་བྱང་ཆུབ་མཆོག་ཏུ་སེམས་བསྐྱེད་པ། སེམས་ཅན་ཐམས་ཅད་ཀྱི་དོན་དུ་ལུ་རང་སངས་རྒྱས་ཀྱི་གོ་འཕང་ཐོབ་ནི་གི་བློ་བྱང་ཆུབ་མཆོག་ཏུ་སེམས་བསྐྱེད་པ་ཨ་ནི་གི་མཆོད་པ་གཅིག་ཨིན། དེ་ལས་དམ་པའི་ཆོས་ད་སངས་རྒྱས་ཀྱིས་འདི་ཚུ་གིས་གསུངས་ཏེ་ཡོད་པའི་གི་དམ་པའི་གི་ཆོས་འདི་ང་བཅས་ཀྱི་སེམས་ཁ་ལུ་འཛིན་ཏེ་ཡོད་མི་གི་འདི་ལུ་ཨ་ནི་གི་དེ་ལས་དེ་བླ་ན་མེད་པའི་གི་མཆོད་པའི་གི་རང་བཞིན་གཅིག་ཨིན། ཨ་ནི་གི་གཉིས་སྦེ་རྩི། དེ་ལས་སངས་རྒྱས་ཀྱི་ཆོས་འདི་ང་བཅས་ཀྱིས་རྣམ་ཅོ་གུ་ཐོས་ཙམ་ཅིག་མེན་པར་ཞིནམ་ལས་སངས་རྒྱས་ཀྱི་ཆོས་ནང་ལས་ག་གསུངས་དོ་བཟུམ་སྦེ་ར་ང་བཅས་ཀྱིས་ཉམས་ལེན་འབད་ཆོས་སྒྲུབ་མི་འདི་ཨ་ནི་གསུམ་པོ་འདི་ལུ་བླ་ན་མེད་པའི་གི་མཆོད་པ་ཟེར་སླབ་ཨིན་ཟེར། ལོག་སྟེ་ར་ཚར་གཅིག་ཞུ་བ་ཅིན་སེམས་ཅན་གྱི་དོན་དུ་ང་བཅས་ཀྱིས་བྱང་ཆུབ་མཆོག་ཏུ་སེམས་བསྐྱེད་པ་འདི་གིས་གཅིག། དེ་ལས་སངས་རྒྱས་ཀྱི་ཆོས་གསུངས་མི་འདི་རང་གི་སེམས་ཁ་ལུ་བཞག་མི་འདི་གིས་གཉིས། དེ་ལས་ཆོས་ག་གསུངས་དོ་བཟུམ་སྦེ་ཞིནམ་ལས་ང་བཅས་ཀྱིས་ད་ཆོས་ཉམས་ལེན་འབད་མི་འདི་གིས་ཨ་ནི་གི་གསུམ་འདི་ལུ་ཏེ་བླ་ན་མེད་པའི་གི་མཆོད་པ་ཟེར་ཨ་ནི་ང་བཅས་ཀྱིས་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ད་ལ་ལུ་ཅིག་གི་སེམས་ཁ་ལུ་མནོ་དོ་འོང་། ཡ་བླམ་ཆོསཔ་འདི་ཚུ་ཏེ་ཁོང་ར་རོགས་ལུ་ཆོས་ར་བཤད་དེ་འབད་ཞིནམ་ལས་ཁོང་ར་འདི་མཆོད་ཏེ་ཆུ་ཏིང་གང་ཡང་ཕུལ་ས་མི་མཐོང་པས། ད་ཁོང་ག་ཅི་གི་མཆོད་པ་ཕུལ་ཨིན་ན་ཟེར་མནོཝ་ད་ལུ་ད་སྤྱིར་བཏང་འདི་མེན་སྨོ། ཏེ་ལ་ལུ་ཅིག་འདི་རུང་ཨ་ནི་བླ་ན་མེད་པའི་གི་མཆོད་པ་བྱང་ཆུབ་མཆོག་ཏུ་སེམས་བསྐྱེད་སངས་རྒྱས་བཅོམ་ལྡན་འདས་ཀྱིས་གསུངས་མི་གི་ཆོས་འདི་བློ་ལ་འཛིན། དེ་ལས་ཆོས་ག་གསུངས་དོ་བཟུམ་སྦེ་ཞིནམ་ལས་ཆོས་ཉམས་ལེན་འབད་འབད་སྡོད་མི་འདི་ཏེ་མཆོད་པ་ཁྱད་དུ་འཕགས་པ་མཆོད་པ་བླ་ན་མེད་པ་ཨིན། ང་བཅས་ཀྱིས་ད་ལྟོ་ནཱ་ལུ་ཏིང་ནང་ལུ་ཆུ་བཀང་མེ་ཏོག་དང་སྤོས་འདི་ཚུ་བཏང་འབད་མི་འདི་ད་དེ་ཚུ་ང་བཅས་ར་གི་འཇིག་རྟེན་ནང་བླ་ན་ཡོད་པའི་གི་མཆོད་པ་གི་གྲངས་སུ་ད་མཆོད་པའི་གི་རིམ་པ་མར་དམའ་ཤོས་ཀྱི་གྲངས་སུ་ཚུད་པས་ལགས། དེ་དག་དགེ་བ་ཐམས་ཅད་ལ་ཡང་མི་ཟེར་ལས་དེ་དག་ཟེར་ང་ལས་ད་མཆོད་པ་བླ་ན་མེད་པ་རྒྱ་ཆེ་བའི་གི་མཆོད་པ་དེ་དག་ཟེར། ད་གོང་དུ་བཤད་པའི་གི་ཕྱོགས་བཅུ་དུས་གསུམ་ན་བཞུགས་པའི་གི་དགེ་བ་དེ་དག་ཐམས་ཅད་ལ་ཟེར། སངས་རྒྱས་དང་བྱང་ཆུབ་སེམས་དཔའ་དེ་དག་ཐམས་ཅད་ལ་ཡང་མོས་ཟེར་ང་ལས་ལྷག་པར་དུ་མོས་པའི་སྟོབས་ཀྱི་སྒོ་ནས་ཕུལ་ཏེ་ན་མས། ལྷག་པར་དུ་མོས་པ་ཟེར། ང་བཅས་ར་གི་དད་པ་སྐྱེ་ཞིནམ་ལས་མོས་པའི་གི་དད་པ་དང་ཟེར། བཟང་པོ་སྤྱོད་ལ་དད་པའི་སྟོབས་དག་གིས་ཟེར། བཟང་པོ་སྤྱོད་པ་ཟེར་བ་ཅིན་ད་འཕགས་པ་ཀུན་ཏུ་བཟང་པོའི་གི་ཞལ་ནས་གསུངས་པའི་གི་སྨོན་ལམ་གྱི་མདོ། ཡང་ན་འཕགས་པ་ཀུན་ཏུ་བཟང་པོ་ལ་སོགས་པ་བྱང་ཆུབ་སེམས་དཔའ་འདི་ཚུ་གི་ཏེ་བཟང་པོ་གི་སྤྱོད་པ་དེ་ལུ་ང་བཅས་ཀྱིས་ཡིད་ཆེས་པ་དང་དད་པའི་གི་སྟོབས་དག་གིས་ཟེར། ཡིད་ཆེས་པའི་གི་དད་པའི་སྟོབས་ཀྱིས་ཀུན་ནས་བསླངས་ཞིནམ་ལས་རྒྱལ་བ་ཀུན་ལ་ཕྱག་འཚལ་མཆོད་པར་བགྱི་ཟེར། ཕྱོགས་བཅུ་དུས་གསུམ་ན་བཞུགས་པའི་གི་རྒྱལ་བ་ཀུན་ལ་ཟེར། སངས་རྒྱས་འདི་ཚུ་ག་ར་ལུ་ཟེར། ཕྱག་འཚལ་མཆོད་པར་བགྱི་ཟེར། མཆོད་པ་ཕུལ་ཟེར་དོན་དག་ཨིན་མས་ལགས། ཕྱག་འཚལ་ཞིང་ཟེར་མཆོད་པ་འབུལ་ཞིང་ཟེར་དོན་དག་ང་བཅས་ཀྱིས་ཕུལ་དགོ་ཟེར། ཕྱག་འཚལ་དགོ་མཆོད་པ་ཕུལ་དགོ། ང་བཅས་ཀྱིས་བསོད་ནམས་བསགས་པའི་ཐབས་ལུ་བརྩོན་དགོ། ད་ཨ་ནེམ་ཅིག་གིས་ད་ཕྱག་འཚལ་བ་དང་མཆོད་པ་འབུལ་བ་དེ་ཞུ་ཚརཝ་ཨིན། ད་མཆོད་པ་དེ་གི་སྐབས་དེ་ནང་ལུ་ཡང་ང་བཅས་ར་གི་བླ་ན་ཡོད་པའི་མཆོད་པ་ཟེར། འཇིག་རྟེན་ནང་ང་བཅས་ར་གི་མངོན་སུམ་དུ་ཡོད་པའི་གི་ད་སྤོས་དང་མེ་ཏོག་ལ་སོགས་པའི་གི་མཆོད་པ་དེ་ཚུ། དེ་ལས་བླ་ན་མེད་པའི་གི་མཆོད་པ་ཟེར་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གིས་ཡི་གེ་བྲིས་ཏེ་སྦེ་ཕུལ་ཏེ་ཏིང་ངེ་འཛིན་གྱི་སྟོབས་ལུ་བརྟེན་ཞིནམ་ལས་ཕུལ་མི་གི་མཆོད་པ་བླ་ན་མེད་པའི་གི་མཆོད་པ་ཟེར། ཨ་ནི་དེ་ཚུ་མཆོད་པ་དེ་ཕུལ་ཚརཝ་ཨིན། ད་ང་བཅས་ར་བཟུམ་ཅིག་འབད་ས་ཅིག་རུང་བྱང་ཆུབ་མཆོག་ཏུ་སེམས་བསྐྱེད་ནི་སངས་རྒྱས་ཀྱི་ཆོས་ང་བཅས་ཀྱི་བློ་ལུ་འཛིན་ནི། དེ་ལས་ཆོས་ནང་ལས་གསུངས་མི་དེ་ག་ཨིན་པས་ང་བཅས་ཀྱིས་ཉམས་ལེན་འབད་ནི། ཨ་ནི་གསུམ་པོ་དེ་བླ་ན་མེད་པའི་གི་མཆོད་པའི་གྲངས་སུ་ཚུད་པས། ད་ཨ་ནི་གུ་ལས་ང་བཅས་ཀྱིས་མཆོད་པ་ཕུལ་ཚརཝ་ཨིན་ལགས། ད་ང་བཅས་ཀྱིས་ག་ཅི་ཤེས་དགོ་ཟེར་བ་ཅིན་མཆོད་པ་ཕུལ་བའི་སྐབས་དེ་ནང་ལུ་འབད་རུང་འདྲ། རོགས་ལུ་སྦྱིན་པ་བཏང་བའི་སྐབས་དེ་ལུ་འབད་རུང་འདྲ། རང་ག་མ་དགོ་མི་དེ་ཨའུ་ཏེ་ཤིང་འབྲས་དེ་ད་ལྟོ་གནམ་མེད་ས་མེད་ཚོར་ཡང་མ་ཚོར་བས། ད་ཡར་ཕྱི་ཕྲུ་གུ་ཕུལ་ཏེ་བཞག་ད། ཡར་དཀོན་མཆོག་ལུ་ཕུལ་ཏེ་བཞག་ད། ཏེ་ཡང་ན་ལྟ་མ་ཚོརཝ་ད་ང་བཅས་ར་ཟ་ད་གེ་ཟེར། ཡང་ན་ང་བཅས་ར་མི་དེ་ཚུ་གིས་ད་དེ་འདི་ཟ་ཆོག་ཆོག་ཡར་སོང་ནུག། དེ་ང་བཅས་ར་ཟ་ད་གེ་ཟེར། མ་ཚོར་མི་དེ་ཁོ་ཨ་ཙི་ཚོར་བཅུག་དགོ་པས། ད་ལྟོ་ཡར་ཕུལ་ཏེ་བཞག་ད་ཟེར། དེ་ལས་སྦྱིན་པ་ཅིག་བཏང་མི་སྐབས་དེ་ནང་ལུ་འབད་ས་ཅིག་རུང་ཨའུ་ད་དེ་འདི་ཨ་ཙི་ཙི་ཕངས་ཡང་ཕངས་མི་དེ་ལེགས་ཤོམ་ཅིག་འདུག། དེ་ང་ར་བཞག་དགོ་པས་ཟེར། ད་ཨ་ནི་འདི་ཡུལ་ཤར་ལུ་ང་ལུ་གནམ་མེད་ས་མེད་མཁོ་ཡང་མིན་འདུག། ད་ང་སྦྱིན་པ་བཏང་རུང་བཏུབ་པས་ཟེར། ཁོ་ལུ་བྱིན་ད་རུང་བཏུབ་པས་ཟེར། ད་ང་བཅས་ར་གི་མི་མང་ཤོས་ཀྱི་སེམས་ཀྱི་ནང་ལུ་ཨ་ནི་ཡོད་པས། ད་ཨ་ནི་འདི་ཚུ་མི་བཏུབ་ཟེར་ཞུ་དོ་ལགས། ད་མི་བཏུབ་ཟེརཝ་ད་ལུ་ང་ར་ཐད་རི་བ་རི་དེ་གུ་བཀལ་སྡོད་པའི་གི་ལོ་རྒྱུས་མེན། ང་ར་བཟུམ་ཅིག་འབད་ས་ཅིག་རུང་ད་ལྟོ་སོ་སོ་སྐྱེ་བོའི་བློ་འབད་ནི་དེ་གིས་ཏེ་ང་བཅས་ར་གནམ་མེད་ས་མེད་ལཱ་ཁག་ཡོད། ད་ཨ་ནི་ང་བཅས་ཀྱིས་རང་བཞིན་གྱིས་མ་གྲུབ་སྟེ་འབད་ས་ཅིག་རུང་ཏེ་ང་བཅས་ར་གིས་སྒྲིག་གེ་སྒྲིག་གེ་འབད་ཞིནམ་ལས་ང་བཅས་ར་གིས་ཨ་ནི་བཅོ་ཁ་རྐྱབ་དགོཔ་འདི་ད་གནམ་མེད་ས་མེད་གལ་ཆེ། རང་ལུ་ག་ཅི་ཅིག་ཕངས་མེད་ཀྱི་རྒྱུ་ནོར་ལོངས་སྤྱོད་དེ་ར་ཡར་དཀོན་མཆོག་ལུ་མཆོད་པ་ཕུལ་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་འབད་བ་ཅིན་ང་བཅས་ཀྱིས་ཚོགས་བསགས་ཚུགས་ལགས། ད་ང་བཅས་མི་ལ་ལུ་ཅིག་གི་སེམས་ནང་ལུ་ག་ཅི་མནོ་བསམ་བཏང་དོ་ཟེར་བ་ཅིན་ད་ང་ལྟ་བུ་ལྟ་བུ་ཕྱག་དང་མཆོད་པ་ག་དེ་སྦེ་ཕུལ་ཏེ་འབད་ས་ཅིག་རུང་ད་ང་དོ་རུང་སྡུག་བསྔལ་ལུ་ཟད་ཐབས་མིན་འདུག། ངེ་གི་སེམས་ལུ་སྡུག་བསྔལ་རྫོགས་པའི་ཟེརཝ་དེ་མིན་འདུག། ད་ང་ལུ་ཚོགས་བསགས་པའི་ཟེར་བ་མེདཔ་དེ་ཟེར་མནོ་བསམ་དེ་སྦེ་བཏང་ནུག། དེ་འབདཝ་ད་ལུ་མང་མང་ཆེ་ཆེ་ཅིག་ང་བཅས་ར་གི་སྐྱོན་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་སེམས་འདི་གིས་ བློས་བཏང་མ་ཚུགས་པའི་གི་སྐྱོན་འདི་ཡོད་པས་ལགས། ང་བཅས་ཀྱི་སེམས་འདི་གིས་བློས་བཏང་མ་ཚུགས་པའི་གི་སྐྱོན་འདི་གིས་ཨིན་ལགས། མཆོད་པ་ཕུལ་ཏེ་འབད་ས་ཅི་རུང་འདྲ་སྦྱིན་པ་བཏང་སྟེ་འབད་ས་ཅི་རུང་འདྲ་ཐད་རི་བ་རི་ང་བཅས་ཀྱིས་འཁོར་གསུམ་རྣམ་པར་དག་པའི་གི་སྒོ་ནས་འབད་ཞིནམ་ལས་དམིགས་པ་འདི་གིས་རྩིས་ཟིན་ཏེ་མཆོད་པ་འབད་རུང་འདྲ་སྦྱིན་པ་འབད་རུང་འདྲ་ང་བཅས་ཀྱིས་ཏེ་རྣམ་དག་སྦེ་འགྱོ་མ་བཏུབ་པའི་གི་དོན་དག། མཆོདཔ་འདི་ཕུལ་ཏེ་འབད་ས་ཅི་རུང་ཨ་ཙི་ཕངས་སུ་ཅིག། ཡང་དགེ་འདུན་པ་ལུ་དྲངས་ཏེ་འབད་ས་ཅི་རུང་ཝའི་མནོ་ཕངས་སུ་ཅིག་སྦེ་ཨ་ནི་བཟུམ་མའི་གི་བློ་ཡོད་ནི་འདི་གིས་ཏེ་ང་བཅས་ཀྱི་རྒྱུད་ལུ་ད་བསོད་ནམས་ཀྱི་ཚོགས་འདི་ཏེ་ལེགས་ཤོམ་སྦེ་རྫོགས་མ་ཚུགས་མི་སྐྱོན་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་ལགས། ཐར་པའི་ལམ་སྟོན་གྱི་ཚོགས་པ་འདི་ནང་ལྷན་བཞུགས་གནང་མི་ཆོས་གྲོགས་ག་ར་ལུ་ད་ཉི་མ་བདེ་ལེགས་ཟེར་ཞུ་དོ་ལགས། ང་བཅས་ཨ་རྟག་ར་ཞུ་དོ་བཟུམ་སྦེ་ཨིན། རང་གིས་སྨོན་ལམ་བཏབ་མི་གི་སྨོན་ལམ་འདི་ཐོན་ནི་གི་དོན་ལུ་ང་བཅས་ཀྱིས་དེ་གི་གྲོགས་འབད་ཞིནམ་ལས་དེ་གི་རྒྱུ་བཟུམ་ཅིག་དེ་གི་ཆ་རོགས་བཟུམ་འབད་ཞིནམ་ལས་བསོད་ནམས་བསག་དགོ་ཟེར། ད་བསོད་ནམས་བསག་པའི་སྐབས་འདི་ནང་ལུ་དང་པ་ཕྱག་འཚལ་དགོ་ཟེར། གཉིས་པ་མཆོད་པ་ཕུལ་དགོ་ཟེར། ད་གསུམ་པ་འདི་ནང་ལུ་སྡིག་པ་བཤགས་དགོ་ཟེར། ང་བཅས་ཀྱིས་ཚེ་རབས་འཁོར་བ་ཐོག་མ་མེད་པ་ལས་ང་བཅས་ཆ་ཁྱབ་འཁོར་བ་འདི་ནང་ལུ་འཁོར་ཏེ་ཡོད། འཁོར་བ་འདི་ནང་ལུ་འཁོར་བའི་སྐབས་འདི་ནང་ལུ་ང་བཅས་ཀྱི་སེམས་འདི་གི་ཐོག་ལུ་ད་སེམས་འདི་གིས་ཀུན་ནས་བསླངས་ཞིནམ་ལས་ང་བཅས་ཀྱིས་སྡིག་པ་མི་དགེ་བ་ལེ་ཤ་ཅིག་བསགས་ཏེ་ཡོད། ཨ་ནི་བསགས་ཏེ་ཡོད་ནི་འདི་གིས་སྡིག་པ་འདི་ཚུ་གིས་སྦེ་མར་བཀབ་བཞག་སྟེ་འབད་ཞིནམ་ལས་ད་ཨ་ནི་གིས་ང་བཅས་ཀྱིས་སྨོན་ལམ་བཏབ་མི་འདི་ཐོན་མ་ཚུགས་པས་ཟེར། རྒྱུ་མཚན་དེ་ལུ་བརྟེན་ཞིནམ་ལས་ང་བཅས་ཀྱིས་ཧེ་མ་ལས་བསགས་ཏེ་ཡོད་མི་གི་སྡིག་པ་འདི་ཚུ་དག་པའི་གི་ཆེད་དུ་ད་བཤགས་པ་ཕུལ་དགོ་ཟེར། ད་བཤགས་པ་ཕུལ་ཟེརཝ་ད་ལུ་དང་པོ་ང་བཅས་ཀྱིས་བཤགས་པར་བྱ་ཡི་གི་སྡིག་པ་ག་ཅི་བཤགས་ནི་ཨིན་ན། ག་གིས་བཤགས་ནི་ཨིན་ན། དེ་ལས་བཤགས་སའི་གི་ཡུལ་ག་ལུ་བཤགས་ནི་ཨིན་ན། ད་དེ་ཚུ་གི་སྐོར་ལས་ཧ་གོ་དགོ་པས། ད་ལྟོ་ནཱ་ལུ་བཟུམ་ཅིག་ཨིན་པ་ཅིན་འདི་ཡུལ་ག་ལུ་བཤགས་ནི་སྨོ་ཟེར་བ་ཅིན་ཕྱོགས་བཅུ་ན་བཞུགས་པའི་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གི་སྐུ་མདུན་ལུ་ང་བཅས་ཀྱིས་སྡིག་པ་འདི་ཚུ་ཏེ་འགྱོད་སེམས་དྲག་པོའི་གི་སྒོ་ལས་འབད་ཞིནམ་ལས་སྡིག་པ་འདི་ཚུ་བཤགས་པ་ཕུལ་ནི་ཨིན་པས། དེ་ལས་སྡིག་པ་འདི་ག་གིས་བཤགས་ནི་སྨོ་ཟེར་བ་ཅིན་ད་ལྟོ་ར་ང་བཅས་ར་མི་རང་རང་སོ་སོ་གིས་འབད་ཞིནམ་ལས་བཤགས་ནི་ཨིན། དེ་ལས་ག་ཅི་བཤགས་ནི་སྨོ་ཟེར་བ་ཅིན་ད་ནཱ་དཔེ་ཆ་ནང་ལུ་ཐོན་དོ་བཟུམ་སྦེ། འདོད་ཆགས་ཞེ་སྡང་གཏི་མུག་དབང་གིས་ནི། ལུས་དང་ངག་དང་དེ་བཞིན་ཡིད་ཀྱིས་ཀྱང་། སྡིག་པ་བདག་གིས་བགྱིས་པ་ཅི་མཆིས་པ། དེ་དག་ཐམས་ཅད་བདག་གིས་སོ་སོར་བཤགས། ཟེར་གསུངས་དོ་བཟུམ་སྦེ་ཞིནམ་ལས་ད་ང་བཅས་ཀྱིས་སྡིག་པ་མི་དགེ་བའི་ལཱ་འདི་བསགས་པའི་སྐབས་འདི་ནང་ལུ་རྒྱུ་ག་ཅི་གིས་ཀུན་ནས་བསླངས་སྨོ་ཟེར་བ་ཅིན་འདོད་ཆགས་ཀྱིས་བསྐུལ་ཞིནམ་ལས་སྡིག་པ་བསགས་ནི། ཞེ་སྡང་གིས་བསྐུལ་ཞིནམ་ལས་སྡིག་པ་བསགས་ནི། གཏི་མུག་གི་དབང་གིས་སྦེ་བསྐུལ་ཞིནམ་ལས་ང་བཅས་ཀྱིས་སྡིག་པ་བསགས་ནི། གཙོ་བོ་རྒྱུའི་གཙོ་བོ་འདི་འདོད་ཆགས་ཞེ་སྡང་གཏི་མུག་ཨ་ནི་གསུམ་འདི་ཨིན་པས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་སྤྱིར་བཏང་གི་དཔེ་ཆ་ལྟ་མི་དང་བླམ་ཆོསཔ་ཚུ་ལུ་ཞུ་མི་དགོ། ང་བཅས་ར་ནི་མི་ཕལ་ཆེར་གྱིས་ད་གོ་བ་འཇམ་མི་གི་དོན་ལུ་དང་པོ་འདོད་ཆགས་ཟེར་མི་འདི་གི་གོ་བ་མདོར་བསྡུས་ཅིག་ཞུ་བ་ཅིན། འདོད་འདོད་ཟེར་མི་འདི་ང་བཅས་ར་གི་ཡིད་ཀྱི་རེ་བ་ག་ཡོད་མི་འདི་ལུ་འདོད་པ་ཟེར་སླབ་ཨིན། ད་ཡིད་ཀྱི་འདོད་པ་འདི་ག་ཅི་གིས་འགྲུབ་སྨོ་ཟེར་བ་ཅིན་ང་བཅས་ར་གི་ད་ཟག་བཅས་ཀྱི་བདེ་བ་ཟག་བཅས་ཀྱི་བདེ་བ་འདི་འགྲུབ་པ་ཅིན་ཏེ་ཕྱི་ཁ་གི་ཡུལ་མཛེས་པ། ད་གཟུགས་མཛེས་པ་སྒྲ་སྙན་པ་དྲི་ཞིམ་པ་རོ་མངར་བ་རེག་བྱ་འཇམ་པ། དཔེར་ན་ང་བཅས་ཀྱི་མིག་ཏོ་གུ་ལུ་གཟུགས་འཇའ་ཆི་ཆི་མཐོངམ་ཙམ་ཅིག་གིས་ང་བཅས་ཀྱི་དེ་གུ་ལུ་སེམས་ཆགས་ཏེ་ཨ་ནི་འདི་ཚུ་འདོད་ཆགས། དེ་ལས་ང་བཅས་ཀྱི་ཁ་ལུ་བཞེས་སྒོ་ཞིམ་ཏོང་ཏོ་ཅིག་ཟཝ་ཅིག་ཏེ་དེ་རོ་ལུ་ཆགས་པའི་གི་དེ་འདོད་ཆགས། རྣམ་ཅོ་གུ་སྒྲ་སྙན་ཏོང་ཏོ་ཅིག་གོ་བ་ཅིན་དེ་སྒྲ་སྙན་པ་འདི་ལུ་ཆགས་པའི་གི་དེ་འདོད་ཆགས། དེ་བཟུམ་སྦེ་ཞིནམ་ལས་གཟུགས་ཁ་ལུ་རེག་བྱ་འཇམ་ཤིག་ཤིག་ཅིག་འོང་པ་ཅིན་ཏེ་རེག་པའི་གི་བདེ་བ་དེ་ང་བཅས་ར་གི་ཚོར་བ་ཟེར་སླབ་པའི་ཨ་ནེམ་ཅིག་མྱོང་ནི་ཡོད། ཨ་ནི་འདི་ཚུ་ག་ར་འདོད་ཆགས་ཟེར། ད་ལྟོ་ནཱ་ལུ་འདོད་འདོད་ཟེར་མི་འདི་མདོར་བསྡུ་བ་ཅིན་འདོད་པའི་གི་ཡུལ་ཆ་ཁྱབ་ལུ་འདོད་པ་ཟེར། ད་ཏེ་ང་བཅས་ཀྱི་སེམས་འདི་གིས་དེ་ལུ་ཆགས་ཏེ་འགྱོ་ནི་ལས་དེ་ལུ་འདོད་ཆགས་ཟེར། གོ་བ་འཇམ་ཙམ་ཅིག་གི་དབང་དུ་བཏང་སྟེ་ཞུ་བ་ཅིན་ཨ་ནི་ལུ་འདོད་ཆགས་ཟེར། འདོད་པའི་གི་ཡུལ་གཟུགས་མཛེས་པ་ལ་སོགས་པ་ཆགས་པའི་གི་རྒྱུ་མཚན་གྱིས་འདོད་ཆགས་ཟེར། དེ་ལས་དེ་གི་ཤུལ་མ་ལུ་ད་ང་བཅས་ཀྱིས་སྡིག་པ་མི་དགེ་བའི་ལཱ་འབད་བའི་སྐབས་དེ་ནང་ལུ་ང་བཅས་ཀྱིས་འདོད་ཆགས་ཀྱིས་ཀུན་ནས་བསླངས་འབད་ཞིནམ་ལས། ད་མང་ཆེ་ཅིག་ང་བཅས་ཀྱིས་འདོད་ཆགས་ཀྱིས་ཀུན་ནས་བསླངས། ད་དཔེར་ན་ཡུལ་མཛེས་པ་འདི་ཚུ་ལུ་སྒྲ་སྙན་པ་དྲི་ཞིམ་པ་འདི་ཚུ་ལུ་ང་བཅས་ཀྱི་སེམས་འདི་ཆགས། སེམས་འདི་ཆགས་པའི་ངང་ལས་དེ་ལས་ང་བཅས་ཀྱིས་དེ་དང་མཐུན་པའི་གི་ལཱ་རོགས་ལུ་མ་བཏུབ་པའི་གི་ལཱ་ལེ་ཤ་འབད་དགོ། ཨ་ནི་ཚུ་ག་ར་འདོད་ཆགས་ཀྱིས་ཀུན་ནས་བསླངས་ཏེ་བསགས་པའི་གི་ལས་ཨིན། དེ་ལས་ཞེ་སྡང་ཟེར་བའི་སྐབས་དེ་ནང་ལུ་འདི་ད་ཨ་ནི་འདི་ཞེ་སྡང་ཟེར་མི་འདི་ད་དེ་ཞེ་ཞེ་ཟེར་མི་འདི་ང་བཅས་ཀྱི་ནང་སེམས་འདི་གི་ཐོག་ལུ་སེམས་འདི་གི་ཞེ་ས་ལུ་ཞེ་ཟེར་སླབ་ཨིན། ད་སེམས་ཞེ་ཟེར། དཔེར་ན་ང་བཅས་ཀྱི་ཁ་ཞེ་མེད་ཟེར་སླབ་ཡང་ཁ་དང་མར་སེམས་ཀྱི་འདི་ལུ་གོ་ཡི། ཨ་ནི་འབདཝ་ད་ད་ལྟོ་ནཱ་ཞེ་ཟེར་མི་འདི་ང་བཅས་ཀྱི་སེམས་འདི་ལུ་གོ། སྡང་ཟེར་ང་ལས་སེམས་མ་དགའ་བའི་རྣམ་འགྱུར་འདི་གིས་དེ་གི་རྣམ་པ་དེ་ཕྱི་ཁར་ཤར་འབད་ཞིནམ་ལས་ཏེ་རོགས་ལུ་ང་བཅས་ཀྱི་ཏེ་ནང་ན་ལུ་སེམས་མ་དགའ་བའི་རྣམ་འགྱུར་ཕྱི་ཁ་ལུ་གདོང་ལས་འགོ་བཙུགས་ཏེ་འདྲོག་སི་སི་སྦེ་སྟོན། ཏེ་མ་དགའ་བའི་རྣམ་འགྱུར་འདི་ཚུ་སྟོན་ཏེ་རོགས་ལུ་མ་བཏུབ་འབད་མི་འདི་ལུ་ཨ་ནི་ལུ་ཞེ་སྡང་ཟེར། ད་དེ་ལས་གཏི་མུག་ཟེར་མི་ད་གཏི་མུག་ཟེར་མི་འདི་གཏི་མུག་ཟེར་མི་འདི་ཁོ་མ་རིག་པ་ཟེར་སླབ་རུང་བཏུབ། གཏི་མུག་ཟེར་མི་འདི་གི་མིང་གི་རྣམ་གྲངས་ལུ་མ་རིག་པ་ཟེར་བཞག་རུང་བཏུབ། ད་དེ་ནང་ལུ་གཏི་མུག་ཟེར་མི་ནང་མ་རིག་ཟེར་དོ་ལུ་ང་བཅས་ཀྱིས་མ་ཤེས་པའི་གི་ཆ་འདི་ལུ། ང་བཅས་ཀྱིས་ག་ཅི་འབད་རུང་ང་བཅས་ཀྱིས་ཧ་གོ་མ་ཚུགས་པར། འབད་བཏུབ་འདི་ག་ཅི་ཨིན་ན་འབད་མ་བཏུབ་ག་ཅི་ཨིན་ན་དགེ་བ་ག་ཅི་ཨིན་ན་སྡིག་པ་ག་ཅི་ཨིན་ན་ང་བཅས་ཀྱིས་ཧ་མ་གོ་བར་སྡོད་མི་འདི་ལུ་ད་དེ་ལུ་གཏི་མུག་ཟེར། དབང་གིས་ནི་ཟེར་ང་ལས་ང་བཅས་ཀྱིས་ལཱ་ངན་པ་ག་ཅི་འབད་ས་ཅི་རུང་ཨ་ནཱ་འདོད་ཆགས་ཀྱིས་གཅིག་ཞེ་སྡང་གིས་གཉིས་གཏི་མུག་གིས་གསུམ། ཨ་ནི་གསུམ་གྱི་དབང་གིས་འབད་ཞིནམ་ལས་འབད་དེ་འོང་མི་ཨིན་ཟེར། ད་དེ་དཔེར་ན་ ང་བཅས་ཀྱིས་ལས་བསགས་པའི་སྐབས་དེ་ནང་ལུ་འདོད་ཆགས་ཞེ་སྡང་གཏི་མུག་གསུམ་གྱི་ལས་བསགས་པའི་སྐབས་དེ་ལུ་ད་དེ་གིས་བསགས་ཐངས་ག་དེ་སྦེ་བསགསཔ་སྨོ་ཟེར་བ་ཅིན་དཔེར་ན་ང་བཅས་ཀྱིས་སྲོག་གཅོད་པ་བཟུམ་ཅིག་ལུ་ཆ་བཞག་པ་ཅིན་དང་པོ་འདོད་ཆགས་ཀྱི་སྒོ་ནས་སྲོག་གཅོད་པ་ཡོད། དཔེར་ན་ང་བཅས་ཀྱིས་སེམས་ཅན་ད་གླང་འབད་རུང་འདྲ་གཡག་འབད་རུང་འདྲ་ཕགཔ་འབད་རུང་འདྲ་ར་ལུག་ག་ཅི་འབད་ས་ཅི་རུང་ང་བཅས་ཀྱིས་ཁོང་གི་ཤ་དེ་ཟ་ནི་གི་དེ་ལུ་ཆགས་པ་སྐྱེས་ཞིནམ་ལས་ད་སེམས་ཅན་དེ་གི་སྲོག་གཅོད་པ་ཅིན་ད་དེ་ཚུ་འདོད་ཆགས་ཀྱི་སྒོ་ནས་སྲོག་གཅོད་པ་ཟེར། ད་དེ་མེན་པར་ཞིནམ་ལས་སེམས་ཅན་དེ་ཚུ་གིས་ད་ཁོང་གིས་ང་ལུ་གནོད་པ་བཀལཝ་ཨིན་པས་ཟེར། ད་ཁོང་དེ་བསད་ར་དྲག་པས་ཟེར། ཕྲང་ཕྲང་ས་ར་ང་བཅས་ཀྱིས་མ་སེམས་ཀྱི་གཏིང་ལས་ར་ཙིགཔ་ཟ་ཞིནམ་ལས་ཞེ་སྡང་གི་ཀུན་སློང་གི་སྒོ་ནས་འབད་ཞིནམ་ལས་ཏེ་སེམས་ཅན་དེ་བསད་ད་པ་ཅིན་དཔེར་ན་ར་འབད་རུང་གླང་འབད་རུང་ག་ཅི་འབད་རུང་ཅིག་བསད་ད་པ་ཅིན་ཨ་ནི་ཞེ་སྡང་གི་ཀུན་ནས་བསླངས་ཏེ་དེ་ལས་སྲོག་གཅོད་པ་ཟེར་ཨ་ནི་མི་དགེ་བ་ཨིན། ཡང་ན་གཏི་མུག་གི་དབང་གིས་སྲོག་གཅོད་པ། དཔེར་ན་སེམས་ཅན་དེ་བསད་པ་ཅིན་ད་གླང་ཅིག་བསད་པ་ཅིན་ད་གླང་དེ་བསད་པ་ལུ་དགེ་བ། གླང་དེ་བསད་པ་ཅིན་སྡིག་པ་ཕོགཔ་ག་ག་དེ་སྦེ་ན་དེ་གི་སྐོར་ལས་རྣམ་དཔྱོད་ག་ནི་ཧ་མ་གོ་བར་ཞིནམ་ལས་ཏེ་དེ་སྦེ་ར་ང་བཅས་ཀྱིས་ཞིནམ་ལས་ཧ་མ་གོ་བར་དགེ་སྡིག་བླང་དོར་གྱི་གནས་དེ་ཚུ་ཧ་མ་གོ་བར་ཏེ་སེམས་ཅན་གྱི་སྲོག་གཅོད་པ་ཅིན་ད་ནི་གཏི་མུག་གི་སྒོ་ནས་སྲོག་གཅོད་པ་ཨིན། ད་ནི་འབདཝ་ད་འདོད་ཆགས་ཞེ་སྡང་གཏི་མུག་གསུམ་གྱིས་ཨ་ནི་གིས་བསྐུལ་ཞིནམ་ལས་བསགས་པའི་གི་ཟེར་གོ་ནི་མས། འདོད་ཆགས་ཞེ་སྡང་གཏི་མུག་དབང་གིས་ནི་ཟེར། ད་དེ་ལས་ང་བཅས་ཀྱིས་མི་དགེ་བ་དེ་ཚུ་བསགས་པའི་སྐབས་དེ་ནང་ལུ་ཡང་ལཱ་མི་དགེ་བ་དེ་ལུ་འདྲ་མི་འདྲ་དབྱེ་བ་གྱངས་ཁ་མ་ཆོདཔ་སྦེ་ཡོད། ཡོད་དེ་འབད་ས་ཅི་རུང་དེ་ཚུ་ག་ར་ཚུར་བསྡུཝ་ད་ལུ་དེ་ལས་ཆེ་ལོང་བསྡུས་ནས་ནི། དགེ་དང་མི་དགེ་བཅུར་གསུངས་སོ་ཟེར་གསུངས་དོ་བཟུམ་སྦེ་ད་དགེ་བ་འབད་རུང་བསམ་གྱིས་མི་ཁྱབ་པ་ཡོད། སྡིག་པ་འབད་རུང་བསམ་གྱིས་མི་ཁྱབ་པ་ཡོད། དེ་ཚུ་ག་ར་ཚུར་བསྡུ་བའི་སྐབས་དེ་ནང་ལུ་དགེ་བ་བཅུ་དང་མི་དགེ་བ་བཅུ་ཟེར། ད་ནི་འབདཝ་ད་ལུ་ད་ལྟོ་ང་བཅས་ཀྱིས་འདོད་ཆགས་ཞེ་སྡང་གཏི་མུག་ཨ་ནི་གསུམ་གྱིས་ཀུན་ནས་བསླངས་ཞིནམ་ལས་དེ་ལས་ལུས་ཀྱི་སྒོ་ནས་ལུས་དང་ངག་དང་དེ་བཞིན་ཡིད་ཀྱིས་ཀྱང་ཟེརཝ་ད་ཏེ་ལུས་ཀྱི་སྒོ་ནས་སྲོག་གཅོད་པ་ལ་སོགས་པ། ཏེ་སྲོག་གཅོད་པ་མ་བྱིན་པ་ལེན་པ་མི་ཚངས་པར་སྤྱོད་པ། དེ་བཟུམ་སྦེ་ངག་གི་སྒོ་ནས་ང་བཅས་ཀྱིས་རྫུན་ཕྲ་མ་ཚིག་རྩུབ་ཟེར་ང་བཅས་ཀྱིས་ཤོབ་རྐྱབ་ནི་རོགས་ལུ་མ་བཏུབ་པའི་གི་ཚིག་ངན་པ་ཚུ་སླབ་ནི། རོགས་ཕར་དང་ཚུར་གྱི་མི་དེ་ཚུ་མཐུན་ཏོག་ཏོ་སྦེ་སྡོད་མི་དེ་ཚུ་ཏེ་དཀྲོག་ཁ་རྐྱབ་ནི། ཨ་ནི་བཟུམ་ཚུ་ལུ་ངག་གི་སྒོ་ནས་བསགས་པའི་གི་ལས། དེ་ལས་དེ་བཞིན་ཡིད་ཀྱིས་ཀྱང་ཟེར་ག་ལས་ལུས་དང་ངག་གི་སྒོ་ནས་སྡིག་པ་མི་དགེ་བ་གི་ལས་བསགས་པ་དེ་བཟུམ་སྦེ་དཔེ་དེ་བཟུམ་སྦེ་ཡིད་ཀྱིས་ཀྱང་ཟེར་ཡིད་ཀྱི་སྒོ་ནས། ད་ཡིད་ཀྱི་སྒོ་ནས་ང་བཅས་ཀྱིས་བརྣབ་སེམས་གནོད་སེམས་ལོག་ལྟ་ཟེར། ཡིད་ཀྱི་སྒོ་ནས་ཏེ་མི་དགེ་བ་བསགས་ཐངས་དེ་ལུ་དབྱེ་བ་ཁྱད་པར་རྣམ་པ་གསུམ་དབྱེ་བ་རྣམ་པ་གསུམ། ཨ་ནི་ཆ་ཁྱབ་ལུ་གོ་ནི་ཨིན་པས། ད་ཨ་ནི་འབདཝ་ད་ལུ་ད་སྲོག་གཅོད་པ་ལ་སོགས་པ་ལུས་ཀྱི་མི་དགེ་བ། རྫུན་ཕྲ་མ་ལ་སོགས་པ་ངག་གི་མི་དགེ་བ། བརྣབ་སེམས་གནོད་སེམས་ལོག་ལྟ་ཡིད་ཀྱི་མི་དགེ་བ། ཨ་ནི་བསྡོམས་ད་དབྱེ་བ་རྣམ་པ་བཅུ་ཡོད། དབྱེ་བ་རྣམ་པ་བཅུ་པོ་སྡིག་པ་བདག་གིས་བགྱིས་པ་ཅི་མཆིས་པ་ཟེར་ཏེ་ཚུ་ག་ར་སྡིག་པ་མི་དགེ་བའི་ལས་ཟེར་སླབ་ཨིན། སྡིག་པ་མི་དགེ་བ་ཟེར། ད་སྡིག་པ་ཟེར་མི་གི་དོན་དག་འདི་ཁོ་ངོ་བོའི་ཆ་ནས་སྡིག་པ་ཟེར། ང་བཅས་ཀྱིས་རོགས་ལུ་མ་བཏུབ་འབད་བ་ཅིན་དེ་གི་རྣམ་སྨིན་འདྲོག་སི་སི་ཅིག་ང་བཅས་ལུ་འོང་ནི་དེ་གིས་ཏེ་སྡིག་པ་ཟེར་སླབ་ཨིན་ཟེར། སྡིག་པ་ཟེར། ད་དེ་སྡིག་པ་དེ་ག་གིས་བསགས་ཅི་ཟེར་བ་ཅིན་བདག་གིས་བགྱིས་པ་ཟེར། སྡིག་པ་ང་གིས་ཚེ་རབས་འཁོར་བ་ཐོག་མ་མེད་པ་ནས་འགོ་བཙུགས་ཏེ་ད་རེས་ཚུན་ཚོད་ཀྱི་བར་ན་ལུ་ང་གིས་བསགས་མི་དེ་ཟེར། སྡིག་པ་བདག་གིས་བགྱིས་པ་ཟེར། ཅི་མཆིས་པ་ཟེར་ག་ལས་ང་གིས་བསགས་པའི་སྡིག་པ་མི་དགེ་བའི་ལཱ་ག་དེམ་ཅིག་ཡོདཔ་དེ་ཚུ་ག་ར་ལུ་གོ་ནི་མས། ད་ཅི་མཆིས་པ་ཟེར། དེ་དག་ཐམས་ཅད་བདག་གིས་སོ་སོར་བཤགས་ཟེར་ག་ལས། ད་ཚེ་རབས་འཁོར་བ་ཐོག་མ་མེད་པ་ལས་འགོ་བཙུགས་ཞིནམ་ལས་འདོད་ཆགས་ཞེ་སྡང་གཏི་མུག་གིས་ཀུན་ནས་བསླངས་པའི་གི་ལས་མི་དགེ་བ་ག་དེམ་ཅིག་བསགས་ཏེ་ཡོད་ས་ཅི་རུང་དེ་ཚུ་ག་ར་བདག་གིས་སོ་སོར་བཤགས་ཟེར་ག་ལས་ཕྱོགས་བཅུ་ན་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གི་སྐུ་མདུན་ལུ་ང་གིས་འགྱོད་སེམས་དྲག་པོའི་གི་ཐོག་ལས་འབད་ཞིནམ་ལས་ཏེ་དེ་ཚུ་ག་ར་སོ་སོ་སྦེ་དབྱེ་བ་རྣམ་པ་ཕྱེ་ཞིནམ་ལས་བཤགས་པ་ཕུལ་ནི་ཟེར། ད་ཕྱོགས་བཅུ་ན་བཞུགས་པའི་གི་སངས་རྒྱས་དེ་ཚུ་གིས་ང་ལུ་ཐུགས་རྗེ་གཟིགས་གནང་། ཏེ་ངེ་གི་ང་གིས་འཛོལ་མི་དེ་ལུ་བཤགས་པ་བཞེས་གནང་ཟེར། ཏེ་འགྱོད་སེམས་དྲག་པོའི་གི་སྒོ་ལས་མར་ལས་ཡར་ཞུ་ཡི་ཚིག་ཨིན་པས་ལགས། ད་དེ་ནང་ལུ་ང་བཅས་ཀྱིས་ཤེས་དགོཔ་ག་ཅི་ཡོད་ཟེར་བ་ཅིན་ང་བཅས་ཀྱིས་དགེ་བ་བཅུ་མི་དགེ་བ་བཅུ་ཟེར། དེ་ལས་མི་དགེ་བ་ཟེར་མི་འདི་ལུ་ད་དབྱེ་བ་ད་མི་དགེ་བ་ཟེར་མི་འདི་ལུ་དབྱེ་བ་བཞག་པ་ཅིན་ད་སྲོག་གཅོད་པ་ལ་སོགས་པ་ལུས་ཀྱི་སྒོ་ནས་གསུམ། རྫུན་ཕྲ་མ་ལ་སོགས་པ་ངག་གི་སྒོ་ནས་བཞི། བརྣབ་སེམས་གནོད་སེམས་ལོག་ལྟ་འབད་ད་ཡིད་ཀྱི་གསུམ། ཨ་ནི་ཅིག་བཀལཝ་ད་ལུ་ཏེ་མི་དགེ་བ་བཅུ་ཟེར་ཟེར་ཨིན། ད་ཨ་ནི་བཅུ་པོ་འདི་ལུ་མི་དགེ་བ་ཟེར་ག་ཅི་སྦེ་སླབ་དགོཔ་སྨོ་ཟེར་བ་ཅིན་མི་དགེ་དགེ་ཟེར་མི་འདི་ར་ཁོ་ལེགས་པའི་གི་དོན་དག་ཅིག་བཟང་པོ་གི་དོན་དག་ཅིག་ཁོ་ལེགས་ཤོམ་ཡོད་པའི་དོན་དག་ཅིག་ལུ་དགེ་བ་ཟེར་སླབ་ཨིན། དགེ་མཚན་ཟེར་དགེ་བ་ཟེར་སླབ་ཨིན། དེ་འབདཝ་ད་ལུ་ད་ལྟོ་ནཱ་ལུ་མ་གི་གུ་མི་ཟེར་མི་ཡི་གུ་འདི་ཁོ་གི་ལྟག་ལས་སྦྱར་ཞིནམ་ལས་མི་དགེ་བ་ཟེར་ཡོད་པའི་སྒང་ལས་མི་ལེགས་པ་ཟེར་དོན་དག་ཨིན་པས། ད་ག་ཅི་མི་ལེགས་པ་ཟེར་བ་ཅིན་དཔེར་ན་ང་བཅས་ཀྱིས་འདོད་ཆགས་ཀྱིས་ཀུན་ནས་བསླངས་ཏེ་སེམས་ཅན་ཅིག་སྲོག་བཅད་པ་ཅིན་ཁོ་ང་བཅས་ཀྱིས་ལས་བསགས་པའི་སྐབས་དེ་ནང་ལུ་མི་དགེ་བ་ཨིན། མི་ལེགས་པ་ཨིན། རོགས་ཀྱི་མིག་ཏོ་གུ་འཇའ་ཤིག་ཤིག་མེན། སེམས་ཅན་གྱི་སྲོག་བཅད་ནི་འདི། དེ་གི་རྣམ་སྨིན་འདི་མི་ལེགས་པ་ཨིན། རྣམ་སྨིན་འབྲས་བུ་སྡུག་བསྔལ་མྱོང་སི་སི། ག་ཅི་ལོ་འབྲས་བུ་སྡུག་བསྔལ་འདྲོག་སི་སི་ཅིག་མྱོང་དགོ་ནི་འདི་གིས་དེ་གི་འབྲས་བུ་འདི་ཏེ་མི་ལེགས་པ་ཨིན། ཨ་ནི་གི་ཆ་ནས་འབད་ཞིནམ་ལས་མི་དགེ་བ་ཟེར། ཡང་ན་མི་དགེ་བ་ཟེར་མི་འདི་མི་ཟེར་མི་འདི་གིས་ཁོ་དགག་སྒྲ་འབད་ནི་འདི་གིས་མི་རུང་ཟེར་དོན་དག་མེན། ད་མི་རུང་ཟེར་མི་དགེ་བ་ཟེར་མི་འདི་མི་རུང་ཟེར་དོན་དག་ཅིག་ལུ་གོ། ག་ཅི་མི་རུང་ཟེར་བ་ཅིན་ རོགས་ལུ་གནོད་པའི་གི་ལཱ་ངན་པ་སྲོག་གཅོད་པ་མ་བྱིན་པ་ལེན་པ་རྫུན་ཕྲ་མ་ཚིག་རྩུབ་སླབ་པ་སོགས་པ་འདི་ཚུ་ང་བཅས་ཀྱིས་འབད་མི་བཏུབ་ཟེར་འབད་མི་རུང་ཟེར་ང་བཅས་ཀྱིས་བྱ་མི་རུང་ཟེར་དོན་དག་མེད་མི་ཟེར་མི་འདི་ཕར་བཀག་པའི་གི་དོན་དག་ཅིག་ལུ་མི་དགེ་བ་ཟེར། ཏེ་དབྱེ་བ་འབད་བ་ཅིན་ད་ཅི་ཞུ་དོ་བཟུམ་དབྱེ་བ་རྣམ་པ་10་ཡོད་ཟེར། ད་ཨ་ནེམ་ཅིག་གིས་ང་བཅས་ཀྱིས་ད་བཤགས་པ་ཕུལ་བཤགས་པའི་གི་ཡན་ལག། ད་བཤགས་པའི་གི་ཡན་ལག་འདི་ད་ཅི་ཞུ་དོ་བཟུམ་ཨིན། བཤགས་པ་ཕུལ་དགོ་མི་གི་རྒྱུ་མཚན་དེ་ར་ང་བཅས་ར་གིས་སྨོན་ལམ་ག་ཅི་བཏབ་སྟེ་འབད་ས་ཅི་རུང་སྨོན་ལམ་ཐོན་མ་ཚུགས་མི་འདི་ང་བཅས་ཀྱིས་ཚེ་ཧེ་མ་ལས་འགོ་བཙུགས་ཏེ་ད་རེས་ཚུན་ཚོད་ཀྱི་བར་ན་ལུ་སྡིག་པ་མི་དགེ་བའི་ལས་བསགས་ཏེ་ཡོད་ནི་འདི་གིས་ཨིན་ཟེར། དེ་གིས་སྦེ་མར་སྒྲིབ་བཞག་ཞིནམ་ལས་ཏེ་ང་བཅས་ཀྱིས་སྨོན་ལམ་བཏབ་ས་ཅིག་འདི་ཐོན་མི་ཚུགས་ཟེར། ད་ང་བཅས་ཀྱིས་སྨོན་ལམ་འདི་ཐོན་ནི་གི་དོན་ལུ་དང་པོ་སྨོན་ལམ་མ་བཏབ་པའི་གི་ཧེ་མ་ལུ་སྨོན་ལམ་བཏབ་ཞིནམ་ལས་ཐོན་པའི་གི་དོན་དག་ལུ་ང་བཅས་ཀྱིས་དང་པོ་བཤགས་པ་ཕུལ་དགོ་པས་ཟེར། འགྱོད་སེམས་དྲག་པོའི་གི་སྒོ་ནས་འབད་ཞིནམ་ལས་སྡིག་པ་བཤགས་དགོ་པས་ཟེར། ཨ་ནི་སྡིག་པ་བཤགས་པའི་ཡན་ལག་དང་པོ་བསྟན་པའི་རྒྱུ་མཚན་འདི་ཨ་ནི་ཨིན་པས་ལགས། ལགས་སོ་བཀའ་དྲིན་ཆེ་ལགས། ལགས་སོ་ལགས། ད་ཐར་པའི་ལམ་སྟོན་གྱི་ཁྲིད་དེབ་འདིའི་ཐོག་ནས་ཆོས་བཤད་གསན་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ་ལགས། ད་ཨ་རྟག་ཞུ་དོ་བཟུམ་སྦེ་ར་སྨོན་ལམ་བཏབ་ཞིནམ་ལས་སྨོན་ལམ་འདི་ཐོན་དགོ་པ་ཅིན་སྨོན་ལམ་ཐོན་པའི་གི་ཐབས་ཚོགས་བསག་དགོ་ཟེར། ཚོགས་བསག་པའི་སྐབས་དེ་ནང་ལས་ཚོགས་བསག་ཟེར་མི་འདི་ལུ་འདྲ་མི་འདྲ་ལེ་ཤ་ཡོད། དབྱེ་བ་རྣམ་པ་ལེ་ཤ་ཡོད། ཡོད་པའི་ནང་ལས་དེ་ཚུ་ག་ར་ཚུར་བསྡུ་ཞིནམ་ལས་ད་ཚོགས་བསག་པའི་གི་སྔོན་འགྲོ་ཡན་ལག་བདུན་པ་ཟེར་མི་འདི་ནང་ལུ་བསྡུས་ཏེ་བཞག་ཡོད། སྔོན་འགྲོ་ཡན་ལག་བདུན་པ་གི་ནང་ལས་ད་ཕྱག་འཚལ་བ་དང་གཅིག། མཆོད་པ་འབུལ་བ་གི་གཉིས། སྡིག་པ་བཤགས་པ་གི་གསུམ། ད་ཨ་ནི་སྔོན་དུ་བཏང་ས་ཨིན། ད་ད་རེས་ཀྱི་འདི་ནང་ལུ་བཞི་པ་རྗེས་སུ་ཡི་རང་ཡན་ལག་ཟེར་མི་འདི་ཨིན་པས། ད་རྗེས་སུ་ཡི་རང་ཟེར་བ་ཅིན་ད་རོགས་ཀྱིས་གཞན་གྱི་དགེ་བ་འབད་བའི་སྐབས་འདི་ནང་ལུ་རང་གིས་དེ་ལུ་སེམས་ཀྱི་དགའ་བ་སྐྱེ་མི་གི་དོན་དག་ལུ་རྗེས་སུ་ཡི་རང་བ་ཟེར། རྗེས་སུ་ཟེར་མི་འདི་རོགས་ཕ་རོལ་པོ་འདི་གིས་དགེ་བ་ཅིག་སྒྲུབ་སའི་གི་ཤུལ་མ་ལུ་ཟེར། རྗེས་སུ་ཟེར་མི་འདི་གིས་དགེ་བ་སྒྲུབ་སའི་གི་ཤུལ་མ་ལུ་གོ་ནི། ཡི་རང་ཟེར་མི་འདི་རོགས་ཀྱིས་དགེ་བ་འབདཝ་ད་ལུ་རང་ང་རྒྱལ་ཕྲག་དོག་སྐྱེས་ཏེ་འབད་ཞིནམ་ལས་མེན་པར་ཞིནམ་ལས་དེ་ལས་རོགས་ཀྱིས་འབད་མི་གི་དགེ་བ་འདི་ལུ་ང་བཅས་ར་གི་སེམས་ཀྱི་དགའ་བ་སྒོམ་ནི་ཨིན་པས། སེམས་ཀྱི་དགའ་བ་སྒོམ་མི་གི་དོན་དག་ལུ་རྗེས་སུ་ཡི་རང་བ་ཟེར། ད་རྗེས་སུ་ཡི་རང་འདི་ག་གིས་སྐྱེ་དགོཔ་སྨོ་ཟེར་བ་ཅིན་ང་བཅས་ར་ཆ་ཁྱབ་ཀྱིས་སྐྱེ་དགོ་པས། ག་ལུ་སྐྱེ་ནི་སྨོ་ཟེར་བ་ཅིན་སངས་རྒྱས་དང་བྱང་ཆུབ་སེམས་དཔའ་ཉན་ཐོས་དང་རང་རྒྱལ་དགྲ་བཅོམ་པ་འདི་ཚུ་གིས་ཁོང་གིས་དུས་གསུམ་དུ་བསགས་པའི་གི་དགེ་བ་ག་ཅི་ཡོད་དེ་འབད་ས་ཅི་རུང་ཐ་ན་ང་བཅས་ར་མི་གཞན་དང་གཞན་ག་གིས་དགེ་བ་སྒྲུབ་སྟེ་འབད་ས་ཅི་རུང་ཨ་ནི་ལུ་ང་བཅས་ཀྱིས་བསམ་པ་བཟང་པོའི་གི་ཐོག་ལས་འབད་ཞིནམ་ལས་ང་བཅས་ཀྱིས་དེ་ལས་དགའ་བ་སྒོམ་དགོ་ཟེར། ཨ་ནི་སྦེ་དགའ་བ་སྒོམ་པ་ཅིན་དེ་ལས་ཁོང་ལུ་ང་བཅས་དགེ་བ་སྒྲུབ་མི་དེ་དང་ང་བཅས་རྗེས་སུ་ཡི་རང་སྐྱེ་མི་དེ་གཉིས་ལུ་ཕན་ཡོན་ཁྱད་པར་མེད་པར་ཞིནམ་ལས་ཕན་ཡོན་འདྲ་འདྲ་ཐོབ་ཚུགས་ཟེར། དེ་ཡང་ཆོས་ཅན། རྒྱལ་བ་ཀུན་དང་སངས་རྒྱས་སྲས། རང་རྒྱལ་རྣམས་དང་སློབ་དང་མི་སློབ་དང་། འགྲོ་བ་ཀུན་གྱི་བསོད་ནམས་གང་ལ་ཡང་། དེ་དག་ཀུན་གྱི་རྗེས་སུ་བདག་ཡི་རང་ཟེར། ཆོས་ཅན། རྒྱལ་བ་ཀུན་དང་སངས་རྒྱས་སྲས་ཟེརཝ་ད་ལུ་ད་དགེ་བ་ག་གིས་སྒྲུབ་མི་འདི་ལུ་ང་བཅས་ཀྱིས་དགའ་བ་སྒོམ་ནི་སྨོ་ཟེར་བ་ཅིན་ཕྱོགས་བཅུ་ན་བཞུགས་པའི་གི་རྒྱལ་བ་ཀུན་དང་ཟེར་སངས་རྒྱས་ཆ་ཁྱབ་དང་ཟེར། དེ་བཟུམ་སྦེ་སངས་རྒྱས་སྲས་ཟེར་བ་ཅིན་སངས་རྒྱས་ཀྱི་སྲས་བྱང་ཆུབ་སེམས་དཔའ་དེ་ཚུ་དང་ཟེར། དེ་ལས་རང་རྒྱལ་རྣམས་དང་ཟེར་མི་འདི་ད་རང་རྒྱལ་ཟེར་མི་འདི་ལུ་ད་དགེ་སློང་འདི་ཚུ་ཕྱག་དཔེ་གཟིགས་མི་འདི་ཚུ་གིས་མཁྱེན་དོ་འོང་། ཉན་ཐོས་ལོ་རང་རྒྱལ་ལོ་དགྲ་བཅོམ་པ་ལོ་བྱང་ཆུབ་སེམས་དཔའ་ལོ་སངས་རྒྱས་ལོ་ཟེར་ཁོང་རའི་གི་ལམ་གྱི་གོ་རིམ་དང་འཁྲིལ་ཞིནམ་ལས་ཡོད་པས། ད་སྤྱིར་བཏང་གི་རང་རྒྱལ་ཟེར་བའི་དོན་དག་དེ་རང་གི་སེམས་འདི་བཏུལ་ནི་གི་ཆེད་དུ་ཉོན་མོངས་པའི་གི་ད་དགྲ་བོ་ད་སྡིག་པ་མི་དགེ་བའི་ཕྱོགས་དེ་ཚུ་ལས་རྒྱལ་བའི་དོན་དག་ལུ་ཁོ་ལུ་རང་རྒྱལ་ཟེར། ད་ཨ་ནི་རང་རྒྱལ་ཆ་ཁྱབ་ཀྱིས་སྒྲུབ་མི་གི་དགེ་བ་དང་ཟེར། ད་སློབ་དང་མི་སློབ་དང་ཟེར་བའི་སྐབས་དེ་ནང་ལུ་ད་སློབ་པ་ད་དེ་ནང་ལུ་གང་ཟག་ཟུང་བཞི་ཡ་བརྒྱད་ཟེར་རྩི་ནི་ཡོད། ཨ་ནི་རྩིཝ་ད་ལུ་སློབ་དང་ཟེར་མི་འདི་ད་དེའི་སྐབས་དེ་ནང་ལུ་ད་ཐར་པ་རྒྱུན་དུ་ཞུགས་པ་རྒྱུན་ཞུགས་འབྲས་གནས། ཕྱིར་འོང་ཞུགས་པ་ཕྱིར་འོང་འབྲས་གནས། ཕྱིར་མི་འོང་ཞུགས་པ་ཕྱིར་མི་འོང་འབྲས་གནས། དགྲ་བཅོམ་ཞུགས་པ་ཟེར་ཨ་ནི་གང་ཟག་བདུན་འདི་ཡོད། ཨ་ནི་བདུན་པོ་འདི་ལུ་སློབ་པ་དང་ཟེར་རྩི། དེ་ལས་མི་སློབ་པ་ཟེར་མི་འདི་འཕགས་པ་དགྲ་བཅོམ་པ་འདི་ཚུ་ལུ་རྩི། ད་དེ་ནང་ལས་དགྲ་བཅོམ་ཟེར་ང་ལས་ཉོན་མོངས་པའི་དགྲ་བོ་འདི་ཚུ་བཅོམ་པའི་གི་དོན་དག་གི་དགྲ་བཅོམ་པ་ཟེར། ད་གང་ལྟར་ཡང་དེ་ཚུ་ག་ར་ཡང་ལམ་གོང་མ་ལུ་ལྷོད་མི་ཆ་ཁྱབ་ཨིན། རང་རྒྱལ་འབད་རུང་འདྲ། དེ་ལས་སློབ་པ་རྒྱུན་དུ་ཞུགས་པ་ལ་སོགས་པ་འབད་རུང་འདྲ། མི་སློབ་པ་དགྲ་བཅོམ་པ་འབད་རུང་འདྲ། ད་དེ་ཚུ་ང་བཅས་སྤྱིར་བཏང་མེན་པར་ཞིནམ་ལས་དེ་ཚུ་ཡང་ལམ་གོང་མ་ལུ་ལྷོད་པའི་དོན་དག་ཨིན། ཨ་ནི་ཁོང་ཆ་ཁྱབ་ཀྱིས་ད་སྒྲུབ་པའི་གི་དགེ་བ་དེ་ཚུ་ལས་ང་བཅས་ཀྱིས་དེ་ལས་སེམས་ཀྱི་ཐོག་ལས་དགའ་བ་སྒོམ་ནི་ཨིན་པས། འགྲོ་བ་ཀུན་གྱི་བསོད་ནམས་གང་ལ་ཡང་ཟེར། ད་སངས་རྒྱས་དང་བྱང་ཆུབ་སེམས་དཔའ་ཉན་ཐོས་རང་རྒྱལ་སློབ་པ་དང་མི་སློབ་པ་གི་དགྲ་བཅོམ་པ་དེ་ཚུ་གིས་དགེ་བ་སྒྲུབ་མི་དེ་ལུ་ང་བཅས་ཀྱིས་རྗེས་སུ་ཡི་རང་བསྐྱེད་དགོཔ་མ་ཚད། འགྲོ་བ་ཀུན་གྱི་བསོད་ནམས་གང་ལ་ཡང་ཟེར་ལས་ང་བཅས་ར་གི་འགྲོ་བ་རིགས་དྲུག་དེ་གི་ནང་ནས་འགྲོ་བ་མི་ད་དེ་ཚུ་གི་བསོད་ནམས་བསགས་པའི་གི་བསོད་ནམས་ག་དེམ་ཅིག་བསགས་ཏེ་ཡོད་དེ་ཚུ་ག་ར་ལུ་ཟེར་དོན་དག་མས། འགྲོ་བ་ཀུན་གྱི་བསོད་ནམས་གང་ལ་ཡང་ཟེར། ང་བཅས་ར་འགྲོ་བ་སེམས་ཅན་དེ་ཚུ་གིས་བསགས་པའི་གི་བསོད་ནམས་ཀྱི་དགེ་བ་གང་ལ་ཡང་ཟེར། དགེ་བ་ག་ཅི་ལུ་འབད་ས་ཅི་རུང་ཟེར། དེ་དག་ཀུན་གྱི་རྗེས་སུ་བདག་ཡི་རང་ཟེར། ཁོང་གིས་སྒྲུབ་མི་གི་དགེ་བ་དེ་གི་ཤུལ་མ་ལུ་ང་བཅས་ཀྱི་སེམས་ཀྱི་ཐོག་ལས་འབད་ཞིནམ་ལས་དགའ་བ་སྒོམ་དགོ་ཟེར། ཏེ་དགའ་བ་སྒོམ་པ་ཅིན་ང་བཅས་ལུ་ཕན་ཡོན་སྦོམ་ཡོད་ཟེར། ད་ཕན་ཡོན་སྦོམ་ཡོད་པའི་གི་རྒྱུ་མཚན་ཡང་ ང་བཅས་ར་གི་བདེ་བ་ཅན་གྱི་སྨོན་ལམ་ནང་ལུ་གཞན་གྱི་དགེ་བ་བྱས་པ་ཐོས་པའི་ཚེ། དེ་ལ་ཕྲག་དོག་མི་དགེའི་སེམས་སྤངས་ནས། སྙིང་ནས་དགའ་ཡི་རྗེས་སུ་ཡི་རང་ན། དེ་ཡི་བསོད་ནམས་མཉམ་དུ་ཐོབ་པར་གསུངས་ཟེར། རོགས་གཞན་གྱིས་དགེ་བ་སྒྲུབ་པའི་སྐབས་དེ་ནང་ལུ་ང་བཅས་ཀྱིས་དེ་ལུ་མ་དགའ་བའི་ད་ཕྲག་དོག་ཁེངས་སེམས་ལ་སོགས་པ་དེ་ཚུ་སྤང་བཞག་གནང་བས་ཟེར། ད་སེམས་ཀྱི་ཐོག་ལས་ར་རྗེས་སུ་ཡི་རང་བསྐྱེདཔ་བཟུམ་ཅིག་འབད་བ་ཅིན་དགའ་བ་སྒོམ་བཟུམ་ཅིག་འབད་བ་ཅིན་ཏེ་དེའི་བསོད་ནམས་དེ་ད་ང་བཅས་ལུ་འདྲ་འདྲ་སྦེ་བགོ་བཤའ་རྐྱབ་སྟེ་ཐོབ་ཟེར། ཨ་ནི་འབདཝ་ད་ལུ་དགེ་བ་རང་གིས་འབད་ཚུགས་པ་ཅིན་ལེགས་ཤོམ་ཨིན་པས། རང་གིས་འབད་མ་ཚུགས་ཏེ་འབད་ས་ཅི་རུང་རོགས་གཞན་གྱིས་འབད་མི་ལུ་ང་བཅས་ཀྱིས་དགའ་བ་སྒོམ་པ་ཅིན་ཏེ་ང་བཅས་བསོད་ནམས་བསགས་ཟེར་བསོད་ནམས་ཐོབ་ཟེར་དོན་དག་ཨིན་པས་ལགས། བསོད་ནམས་བསགས་པའི་གི་ཐབས་བདུན་ཡོད་པའི་ནང་ལས་ལྔ་པ་དེ་ཏེ་ཆོས་འཁོར་བསྐོར་བར་བསྐུལ་ཡན་ལག་ཟེར། ཆོས་ཀྱི་འཁོར་ལོ་བསྐོར་བར་བསྐུལ་བ་ཟེར། སངས་རྒྱས་དེ་ཚུ་བྱང་ཆུབ་སེམས་དཔའ་དེ་ཚུ་སངས་རྒྱས་ས་ཅིག་ནང་ལུ་དེ་ལས་ཆོས་མ་གསུངས་པར་བཞུགས་པའི་སྐབས་དེ་ནང་ལུ་དེ་ར་མ་ཚད་ང་བཅས་ར་ད་ལྟོ་ནང་ལུ་ད་ང་བཅས་ར་གི་འགྲོ་བ་མིའི་ཚུལ་བཟུང་སྟེ་སྦེ་བྱོན་མི་གི་བླ་མ་དགེ་བའི་བཤེས་གཉེན་དེ་ཚུ་ཆོས་མ་གསུངས་པར་བཞུགས་པའི་སྐབས་དེ་ནང་ལུ་ཏེ་ང་བཅས་ཀྱིས་ཁོང་ལུ་ཆོས་གསུང་གནང་ཟེར། སེམས་ཅན་དེ་ཚུ་གི་དོན་ལུ་ཆོས་གསུང་གནང་ཟེར་ང་བཅས་ཀྱིས་མར་ལས་ད་བསྐུལ་མ་ཕུལ་དགོ་ཟེར། སྔོན་མ་སངས་རྒྱས་བཅོམ་ལྡན་འདས་ཀྱིས་སངས་རྒྱས་ས་ཅིག་ནང་ལུ་ད་ཞག་བདུན་ཕྲག་བདུན་དེ་འབད་མི་ཅིག་ཆོས་མ་གསུངས་པར་བཞུགས་ཅི་ཨིན་ཟེར། ཨ་ནི་གི་སྐབས་དེ་ནང་ལུ་ད་ལྷ་ཡི་དབང་པོ་བརྒྱ་བྱིན་དང་ཚངས་པ་ད་དེ་བཟུམ་སྦེ་ལྷ་དང་མི་དེ་ཚུ་གིས་གསོལ་བ་བཏབ་པའི་ངོ་ནང་ལུ་སངས་རྒྱས་བཅོམ་ལྡན་འདས་ཀྱིས་ཆོས་གསུངས་ཏེ་གནང་ཡི་ཟེར། ཨ་ནི་བཟུམ་སྦེ་ང་བཅས་ཀྱིས་ད་ལྟོ་ནང་ལུ་ད་སངས་རྒྱས་དེ་ཚུ་ལུ་ང་བཅས་ཀྱིས་ཆོས་གསུང་གནང་ཟེར་ཞུ་ནི་གི་སྐལ་བ་དང་ང་བཅས་ཀྱིས་མ་ལྡན། མ་ལྡན་ཏེ་འབད་ས་ཅི་རུང་ད་ལྟོ་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་ལུ་བཞུགས་པའི་གི་བླ་མ་དགེ་བའི་བཤེས་གཉེན་དེ་ཚུ་ལུ་ཆོས་གསུང་གནང་ཟེར་ང་བཅས་ཀྱིས་བསྐུལ་མ་ཕུལ་དགོ་ཟེར། ད་བླམ་འདི་ཁོང་མཁས་པ་དང་གྲུབ་པ་ག་དེམ་ཅིག་ཡོད་དེ་འབད་ས་ཅི་རུང་ཁོང་རའི་གདུལ་བྱ་གི་སློབ་མ་མེད་པ་ཅིན་ང་བཅས་ཀྱིས་ཁོང་ལུ་ཆོས་གསུང་གནང་ཟེར་མ་ཞུ་བ་ཅིན་ཏེ་ཁོང་གིས་ང་བཅས་ལུ་ཆོས་མ་གསུང་། ཆོས་མ་གསུངམ་བཟུམ་ཅིག་འབད་བ་ཅིན་དེ་ལས་ང་བཅས་ར་གི་འཇིག་རྟེན་གྱི་མུན་པ་དེ་ཕར་བསལ་ཏེ་བཏང་མི་ཚུགས་ཟེར། རྒྱུ་མཚན་དེ་ལུ་བརྟེན་ཞིནམ་ལས་ང་བཅས་ཀྱིས་ཆོས་གསུང་གནང་ཟེར་ང་བཅས་ཀྱིས་ཁོང་ལུ་བསྐུལ་མ་ཕུལ་དགོ་ཟེར། ད་དེ་ཡང་ག་དེ་སྦེ་ཐོན་ཡི་ཟེར་བ་ཅིན། གང་རྣམས་ཕྱོགས་བཅུའི་འཇིག་རྟེན་སྒྲོན་མ་དག། བྱང་ཆུབ་རིམ་པར་སངས་རྒྱས་མ་ཆགས་བརྙེས། མགོན་པོ་དེ་དག་བདག་གིས་ཐམས་ཅད་ལ། འཁོར་ལོ་བླ་ན་མེད་པ་བསྐོར་བར་བསྐུལ་ཟེར། གང་རྣམས་ཟེར་བའི་སྐབས་དེ་ནང་ལུ་གང་ཟེར་མི་དེ་ས་གོ་ག་ཏེ་འབད་རུང་ཟེར། ས་གོ་གང་དུ་ཟེར། གནས་གང་དུ་ཟེར། ག་ཏེ་འབད་རུང་ཟེར། རྣམས་ཟེར་མི་དེ་སངས་རྒྱས་དེ་ཚུ་ཟེར་དོན་དག་མས། གང་རྣམས་ཟེར་མི་དེ་ཕྱོགས་བཅུ་ན་བཞུགས་པའི་གི་སངས་རྒྱས་དེ་ཚུ་ཟེར། གང་རྣམས་ཟེར། ཕྱོགས་བཅུའི་འཇིག་རྟེན་སྒྲོན་མ་དག་ཟེར་ག་ལས། ད་གནས་ག་ཏེ་ལུ་བཞུགས་པའི་གི་སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་གིས་ཕྱོགས་བཅུའི་འཇིག་རྟེན་སྒྲོན་མ་ཟེར་ག་ལས། ད་ཕྱོགས་བཅུ་ཟེར་མི་དེ་ཁ་ཙ་ཁ་ཉིནམ་ཞུ་དོ་བཟུམ་ཨིན། ཤར་ལྷོ་ནུབ་བྱང་། ཤར་ལྷོ་ལྷོ་ནུབ་ནུབ་བྱང་བྱང་ཤར་ཟེར། ཏེ་དེའི་སྟེང་ན་ལུ་སྟེང་དང་འོག་བརྩི་བའི་སྐབས་དེ་ནང་ལུ་ཕྱོགས་བཅུ་ཟེར་བརྩི། ཨ་ནི་ཕྱོགས་བཅུའི་འཇིག་རྟེན་གྱི་ཁམས་འདི་ནང་ལུ་ཡོད་པའི་གི་ད་སེམས་ཅན་དེ་ཚུ་ག་ར་མུན་པ་གནག་དུང་དུང་ནང་ལུ་འཁྱམས་ཏེ་ལུས་དོ་བཟུམ་སྦེ་ཨིན་ཟེར། དེ་ལས་ང་བཅས་ར་གི་གནག་དུང་ནང་ལུ་མེ་སྤར་བའི་སྐབས་དེ་ནང་ལུ་ང་བཅས་སྐྱ་དུང་དུང་སྦེ་ཧིང་སངས་ས་སྦེ་མཐོང་དོ་བཟུམ་སྦེ་ཞིནམ་ལས་ང་བཅས་ཀྱི་སེམས་འདི་གི་ཐོག་ལས་ད་ལྟོ་ནང་ལུ་དགེ་བ་དང་མི་དགེ་བའི་རྣམ་གཞག་ག་ཅི་ཡང་མ་ཤེས་པར་གནག་དུང་དུང་སྦེ་སྡོད་མི་དེ་ཚུ་ད་སངས་རྒྱས་དེ་ཚུ་གིས་མེ་ད་དམ་པའི་ཆོས་ཀྱི་མེ་བཟུམ་དེ་སྤར་བའི་སྒང་ལས། ཆོས་ཀྱི་ཡེ་ཤེས་ཀྱི་སྣང་བ་ཡི་མེ་དེ་སྤར་ཏེ་འོངམ་ལས་ང་བཅས་ཀྱི་མུན་པ་དེ་བསལ་ཏེ་བཏངམ་མས། ཨ་ནི་འབད་ནི་དེ་གིས་འཇིག་རྟེན་སྒྲོན་མ་དག་ཟེར། སངས་རྒྱས་དེ་ཚུ་ལུ་འཇིག་རྟེན་གྱི་སྒྲོན་མེ་ཟེར་མཚན་དེ་སྦེ་ཞུ་ཡི་ཟེར། འཇིག་རྟེན་གྱི་སྒྲོན་མེ་ཟེར་ཞུ་དགོ་མི་དེ་ར་ང་བཅས་སེམས་ཅན་དེ་ཚུ་གི་མུན་པ་བློ་ཡི་མུན་པ་བསལ་བཏང་ནི་དེ་གིས་ཏེ་འཇིག་རྟེན་གྱི་སྒྲོན་མེ་ཟེར་ཞུ་ཡི་ཟེར། ད་ག་ལུ་གུ་རུ་ཏོག་ཏོ་ནང་སངས་རྒྱས་ཆ་ཁྱབ་ཟེར་དོན་དག་ཨིན་མས། ད་ཕྱོགས་བཅུའི་འཇིག་རྟེན་སྒྲོན་མ་དག་ཟེར་མི་དེ་སངས་རྒྱས་ཆ་ཁྱབ་ཟེར། བྱང་ཆུབ་རིམ་པར་སངས་རྒྱས་མ་ཆགས་བརྙེས་ཟེར་ག་ལས། བྱང་ཆུབ་རིམ་པ་ཟེར་ག་ལས། སངས་རྒྱས་དེ་ཚུ་མར་ལས་དང་པོ་མར་ལས་སྦེ་ལམ་རིམ་པ་བཞིན་དུ་སྦྱངས་ཏེ་འོང་པའི་སྐབས་དེ་ནང་ལུ་བྱང་ཆུབ་ཀྱི་རིམ་པ་ཟེར་ག་ལས་མར་ལས་ང་བཅས་ཀྱི་ལམ་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་པའི་ལམ་ལོ་ཟེར་ལམ་ལྔ་ཡོད། ལམ་ལྔ་ཡོད་པའི་ནང་ལས་དང་པོ་ཚོགས་ལམ་དེ་ལས་ཚོགས་ལམ་ཆེ་འབྲིང་ཆུང་གསུམ་ལོ། དེ་ལས་སྦྱོར་ལམ་དེ་ལས་དྲོད་རྩེ་མོ་བཟོད་པ་ཆོས་མཆོག་ལོ་ཟེར་མར་ལས་ལམ་དེ་ཚུ་རིམ་པ་བཞིན་དུ་འོང་པའི་གི་དོན་དག་ལུ་བྱང་ཆུབ་རིམ་པ་ཟེར། བྱང་ཆུབ་ཀྱི་ལམ་གྱི་རིམ་པ་ཟེར། མར་ལས་ས་ལམ་གྱི་རིམ་པ་དེ་ཚུ་ལུ་གོ་ནི་ཨིན་པས། སངས་རྒྱས་མ་ཆགས་བརྙེས་ཟེར་ག་ལས་ད་མར་ལས་བྱང་ཆུབ་ཀྱི་ལམ་དེ་ཚུ་རིམ་པ་བཞིན་དུ་ཡར་སྒྲུབ་སྟེ་འོང་མི་སྒང་ལས་ཏེ་ནམ་ཅིག་གི་ཚེ་སངས་རྒྱས་ཀྱི་གོ་འཕང་མ་ཆགས་པ་མ་ཐོགས་པ་མེད་པ་ད་སངས་རྒྱས་ཀྱི་གོ་འཕང་དེ་ཐོབ་ཟེར་དོན་དག་མས། ད་སངས་རྒྱས་མ་ཆགས་བརྙེས་ཟེར། ད་སངས་རྒྱས་ཀྱི་གོ་འཕང་ཐོབ་ས་ཅིག་ནང་ལུ་མགོན་པོ་དེ་དག་བདག་གིས་ཐམས་ཅད་ལ་ཟེར། སངས་རྒྱས་ཀྱི་གོ་འཕང་ཆགས་པ་མ་ཆགས་མ་ཐོགས་པའི་གི་སངས་རྒྱས་ཀྱི་གོ་འཕང་ཐོབ་ཟིན་པའི་གི་མགོན་པོ་དེ་དག་ལ་ཟེར། མགོན་པོ་སངས་རྒྱས་བཅོམ་ལྡན་འདས་དེ་དག་ལ་ཟེར། སངས་རྒྱས་དེ་ཚུ་ལུ་ཟེར། མགོན་པོ་དེ་དག་ཟེར། བདག་གིས་ཐམས་ཅད་ལ་ཟེར་ག་ལས་ད་དེ་གི་སྐབས་དེ་ནང་ལས་ཕྱོགས་བཅུའི་འཇིག་རྟེན་གྱི་ཁམས་དེ་ནང་ལུ་སངས་རྒྱས་ཏེ་བཞུགས་མི་གི་སངས་རྒྱས་ག་དེམ་ཅིག་འོང་། དེ་ཚུ་རེ་རེ་གི་དྲུང་ནང་ལུ་ང་བཅས་ཀྱིས་ལུས་རེ་རེ་སྤྲུལ་ཆི་གནང་བས་ཟེར། བདག་གིས་དེ་དག་ཐམས་ཅད་ལ་ཟེར་ག་ལས་སངས་རྒྱས་ག་དེམ་ཅིག་འདུག་དེ་དག་སྟོན་པའི་གི་ང་བཅས་ར་གི་ལུས་སྤྲུལ་ཆི་གནང་བས། སངས་རྒྱས་དེ་ཚུ་ག་ར་ལུ་ཟེར། བདག་གིས་དེ་དག་ཐམས་ཅད་ལ་ཟེར། བདག་གིས་ཐམས་ཅད་ལ་ཟེར། འཁོར་ལོ་བླ་ན་མེད་པ་བསྐོར་བར་བསྐུལ་ཟེར་ག་ལས་དམ་པའི་ཆོས་ཀྱི་འཁོར་ལོ་བསྐོར་བར་བསྐུལ་གནང་ཟེར། དམ་པའི་ཆོས་གསུང་གནང་ཟེར། ཏེ་ང་བཅས་ཀྱིས་མར་ལས་བསྐུལ་མ་ཕུལ་དགོ་ཟེར། ད་དེ་གི་དོན་དག་དེ་མདོར་བསྡུ་བ་ཅིན་ཕྱོགས་བཅུའི་འཇིག་རྟེན་གྱི་ཁམས་ན་བཞུགས་པའི་གི་སངས་རྒྱས་དེ་ཆོས་མ་གསུངས་པར་བཞུགས་པའི་གི་སངས་རྒྱས་དེ་བཟུམ་མའི་ ད་དེ་གི་དོན་དག་འདི་མདོར་བསྡུ་བ་ཅིན་ཕྱོགས་བཅུའི་འཇིག་རྟེན་གྱི་ཁམས་ན་བཞུགས་པའི་གི་སངས་རྒྱས་དེ་ཆོས་ཀྱི་འཁོར་ཆོས་མ་གསུངས་པར་བཞུགས་པའི་གི་སངས་རྒྱས། དེ་བཟུམ་སྦེ་ང་བཅས་ར་གི་འཇིག་རྟེན་གྱི་ཁམས་འདི་ནང་ད་ལྟོ་ང་བཅས་ར་གི་མཇལ་ཡུལ་དུ་གྱུར་པའི་གི་བླ་མ་དགེ་བའི་བཤེས་གཉེན་འདི་ཚུ་གིས་ཆོས་མ་གསུངས་པར་བཞུགས་པའི་སྐབས་འདི་ནང་ལུ་ཏེ་ང་བཅས་ཀྱི་སེམས་ཅན་འདི་ཚུ་གི་དོན་ལུ་ཆོས་གསུང་གནང་ཟེར་མི་གི་བསྐུལ་མ་འདི་ང་བཅས་ཀྱིས་ཕུལ་དགོ་ཟེར། ཁོང་ལུ་ཆོས་གསུང་གནང་ཟེར་ང་བཅས་ཀྱིས་བསྐུལ་མ་ཕུལ་བ་ཅིན་ཁོང་གིས་ཆོས་གསུང་ཟེར། ཁོང་གིས་ཆོས་གསུང་པ་ཅིན་ཏེ་འགྲོ་བ་རིགས་དྲུག་གི་སེམས་ཅན་འདི་ཚུ་ལུ་ཕན་ཐོགས་ཟེར། ཕན་ཐོགས་པ་ཅིན་ཕན་ཐོགས་པའི་གི་རྒྱུ་ངོ་མ་འདི་རང་གི་བསྐུལ་མ་འདི་ལུ་བརྟེན་ཏེ་འབད་ཞིནམ་ལས་དེ་ལས་ང་བཅས་ལུ་བསོད་ནམས་བསགས་ཟེར། ཏེ་ང་བཅས་བསོད་ནམས་བསགས་པ་ཅིན་དོ་རུང་ང་བཅས་ར་གིས་སྨོན་ལམ་ག་བཏབ་མི་འདི་ཐེབས་ཚུགས་ཟེར། རྒྱུ་མཚན་དེ་ལུ་བརྟེན་ཞིནམ་ལས་ཆོས་ཀྱི་འཁོར་ལོ་བསྐོར་བར་བསྐུལ་དགོ་ཟེར་ཅིག་ཨ་ནི་གསུངམ་ཨིན་པས། ལགས་སོ་ལགས། ད་བསོད་ནམས་བསགས་པའི་གི་ཐབས་དབྱེ་བ་རྣམ་པ་བདུན་ཡོད་པའི་ནང་ལས་ད་དབྱེ་བ་རྣམ་པ་ལྔ་ཡན་ཆད་ད་ཨ་ནེམ་ཅིག་སྦེ་ཞུ་ཚར་ཡི། ལགས་སོ། བཀའ་དྲིན་ཆེ་ལགས།